བཀྲ་ཤིས་བདེ་ལེགས། སྐུ་གཟུགས་བཟང་པོ་ལགས། ད་ག་ར་ལུ་བྱོན་པ་ལེགས་སོ་དང་དེ་ལས་བཀྲ་ཤིས་བདེ་ལེགས་ཟེར་ཞུ་དོ། ཏེ་ད་རིས་ཡང་ཏེ་ང་རའི་གི་ཁ་ཐུག་ལས་ཏེ་ང་བཅས་ནཱ་བྱང་ཐང་གི་འདི་ནང་ལུ་ད་སྤྱན་འབུལ་དང་ཏེ་སྙན་འབུལ་ད་ང་བཅས་ག་ར་ད་དྲི་བ་ཟེར་རུང་ད་ང་བཅས་ཀྱི་ད་དོགས་སེལ་ཟེར་རུང་ད་ཡང་ཅིན་ད་ང་བཅས་ཀྱི་ད་ཐུགས་འཆར་ཟེར་རུང་ད་ཨ་ནི་བཀོད་ནི་གི་དོན་ལུ་ད་བཀོད་དེ་གི་སྦེ་ད་ང་བཅས་ཀྱི་ད་གྲོགས་ཉམས་མྱོང་ཅན་གྱི་གོ་བསྡུར་སེམས་ལ་ཕན་ཟེར་སླབ་དོ་བཟུམ་སྦེ་ལགས། ཏེ་འདི་ནང་ལུ་ཏེ་ང་བཅས་ད་གཅིག་གིས་གཅིག་ལུ་ད་མཁྱེན་མི་འདི་ཚུ་ལུ་དྲན་གསོ་དང་ཏེ་མ་མཁྱེན་མི་འདི་ཚུ་ད་རང་དང་རང་འདྲ་བའི་གི་ད་སྐྱེ་བོ་ད་ཆོས་གྲོགས་ཆེ་འབྲིང་ཆུང་གསུམ་ད་ག་ར་གི་སྐུ་མདུན་ལུ་ལགས། ཏེ་གཅིག་ཁར་ལུ་སྦེ་མཉམ་འཛོམས་ཀྱི་ཐོག་ཁར་ལུ་ཏེ་དེ་སྦེ་ད་གསུང་གྲོས་འདི་ཚུ་ཕུལ་ནི་གི་དོན་ལུ་ཏེ་དེ་སྦེ་བཅར་དོ་ཟེར་ཞུ་ནི། ད་ད་རུང་ཏེ་ང་བཅས་ཀྱི་ད་ཁ་ཙ་བཟུམ་སྦེ་ལགས། ཏེ་འདི་ནང་ལུ་ད་ང་བཅས་ཆོས་གྲོགས་ཚུ་གི་ཁ་ཐུག་ལས་ད་དྲི་བ་བཟུམ་ཅིག་ཏེ་བཀོད་ནི་ཡོད་པ་ཅིན་ཏེ་བཀོད་དེ་གི་སྦེ་དེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། Can you off this one? ད་ང་བཅས་ཆོས་གྲོགས་ཚུ་གི་ཁ་ཐུག་ལས་ད་དྲི་བ་བཟུམ་ཅིག་ཏེ་ཡང་ཅིན་དོགས་སེལ་བཟུམ་ཅིག་ཡོད་པ་ཅིན་ད་འདི་ནང་ལུ་བཀོད་དེ་གི་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ང་རའི་གི་ཁ་ཐུག་ལས་ད་ཤེསཔ་མཐོངམ་ད་ག་ནི་ཡང་མེད་དེ་ར་འབད་རུང་ད་འདི་ནང་ལུ་ད་ང་རའི་གི་ད་སེམས་ཁ་ལུ་ཡོད་པའི་གི་ད་འཆར་སྣང་འདི་ཚུ་ད་ལན་གསལ་འདི་ཚུ་ད་དེ་སྦེ་ཕུལ་གེ་ཟེར་ཞུ་ནི། ད་ང་བཅས་ཀྱི་ད་བྱང་ཐང་འདི་ནང་ལུ་ད་ང་བཅས་ཀྱི་ཆོས་གྲོགས་ད་ལེ་ཤ་ཅིག་ར་བྱོན་གནང་ནུག། ད་བྱོན་པ་ལེགས་སོ་ཟེར་ཞུ་ནི། སྐུ་གཟུགས་བཟང་པོ། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། སྐུ་གཟུགས་བཟང་པོ། ཚེ་དབང་ལྷ་མོ། བཀྲ་ཤིས་བདེ་ལེགས་ལགས། བཀའ་དྲིན་ཆེ། བཀྲ་ཤིས་བདེ་ལེགས། སྒྲོལ་དཀར་ལྷ་མོ། བཀྲ་ཤིས་བདེ་ལེགས། སྐུ་གཟུགས་བཟང་པོ། ཡེ་ཤེས་དཔལ་མོ། བཀྲ་ཤིས་བདེ་ལེགས། སྐུ་གཟུགས་བཟང་པོ་ལགས། ཀུན་བུ་སྒྲོལ་མ། བཀྲ་ཤིས་བདེ་ལེགས། སྐུ་གཟུགས་བཟང་པོ། ལགས་སོ། ད་ང་བཅས་ཆོས་གྲོགས་ཀུན་བཟང་ཨེསི་རིག་འཛིན་མཆོག་གི་ཁ་ཐུག་ལས་ལགས། Please brief us on seven line prayer. ད་ཚིག་བདུན་གསོལ་འདེབས་ཀྱི་སྐོར་ལས་ཨིན་པས་ཟེར་ཞུ་ནི། ད་ང་བཅས་ད་ཚིག་བདུན་གསོལ་འདེབས་ཟེར་མི་འདི་ད་བསམ་གྱིས་མི་ཁྱབ་པའི་གི་ད་ཨོ་རྒྱན་གུ་རུ་རིན་པོ་ཆེ་གི་ད་གཏེར་མ་གི་ད་ཆོས་སྐོར་ད་བསམ་གྱིས་མི་ཁྱབ་པ་ད་སྦེ་བཞག་སྟེ་ཡོད་པའི་གི་ད་སྙིང་པོ་བཟུམ་ཅིག་ད་བཅུད་བཟུམ་ཅིག་ཨིན་པས་ཟེར་ཞུ་ནི། ད་ཚིག་བདུན་གསོལ་འདེབས་ཀྱི་སྐོར་ལས་ལགས། ད་མདོར་བསྡུས་ཅིག་ཏེ་ནཱ་ལས་མར་ཞུ་བ་ཅིན། ད་སྤྱིར་བཏང་ལུ་ཚིག་བདུན་གསོལ་འདེབས་ཟེར་མི་འདི་ལགས་ཏེ་ང་བཅས་མི་གིས་ཏེ་དེ་སྦེ་ཏེ་བརྩམས་ཏེ་གི་སྦེ་ཏེ་དེ་སྦེ་བཞག་བཞགཔ་གི་ད་ཡི་གུ་ཅིག་ཏེ་རྩ་ལས་ར་མེན་པས་ཟེར་ཞུ་ནི། གསོལ་འདེབས་ཅིག་ཏེ་མེན་པས་ཟེར་ཞུ་ནི། ད་ཚིག་བདུན་གསོལ་འདེབས་ཟེར་མི་འདི་ལགས་ད་རྣམ་གཞག་ཚུ་གི་ནང་ལས་ཕར་འོས་དེ་མ་ཉིད་ནས་ད་ཚིག་བདུན་གསོལ་འདེབས་ཀྱི་ད་གསོལ་འདེབས་འདི་ཡེ་ནས་ད་དུས་ཚོད་ཨ་ནེམ་ཅིག་ཁར་ལུ་ཨིན་ཟེར་བ་ད་མེད་པའི་གི་ད་སྔ་རོལ་ལུ་ད་ཡེ་ཤེས་པའི་གི་རང་སྒྲ་ཨིན་པས་ཟེར་ཞུ་ནི་ལགས། རང་རིག་ཡེ་ཤེས་ཀྱི་ད་རང་སྒྲ་ཅིག་ཨིན་པས་ཟེར་ཞུ་ནི། ད་ཨིན་ཏེ་ར་འབད་རུང་ལགས་ད་ཚིག་བདུན་གསོལ་འདེབས་ཀྱི་ད་ང་བཅས་ཀྱི་འཇིག་རྟེན་འཛམ་བུ་གླིང་ད་དམིགས་བསལ་ལུ་ད་ང་བཅས་ཀྱི་ད་འཛམ་བུ་གླིང་ནང་ལུ་ད་དུས་ནམ་ལས་ཏེ་དེ་སྦེ་ད་བྱུང་ནུག་གོ་ཟེར་ཞུ་བ་ཅིན་ལགས། ད་ཚིག་བདུན་གསོལ་འདེབས་འདི་འགོ་ཐོག་དང་པ་ལགས་ད་ཨོ་རྒྱན་གུ་རུ་རིན་པོ་ཆེ་ད་མཚོ་དྷ་ན་ཀོ་ཤ་ལུ་ཏེ་འཁྲུངས་ནི་འབད་བའི་གི་སྐབས་ལུ་ད་མཚོ་འདི་ནང་ལུ་ལགས་ད་མཁའ་འགྲོ་དང་མཁའ་འགྲོ་མ་དེ་ལས་ལྷ་དང་ལྷ་མོ་ད་དཔའ་བོ་དང་དཔའ་མོ་འདི་ཚུ་གིས་ད་ཚིག་བདུན་གསོལ་འདེབས་ཀྱི་ད་སྒྲ་གསལ་ཏོག་ཏོ་སྦེ་དབྱངས་དང་བཅས་པ་སྦེ་དེ་སྦེ་མཁའ་འགྲོ་མ་ཚུ་གིས་ད་ཨོ་རྒྱན་གུ་རུ་རིན་པོ་ཆེ་ད་མཚོ་དྷ་ན་ཀོ་ཤ་ལུ་ད་འཁྲུངས་ནི་གི་ད་རྟགས་དང་མཚན་མ་ལུ་ད་འདི་ད་སྤྱན་འདྲེན་གྱི་ཚུལ་ལུ་སྦེ་ད་ཚིག་བདུན་གསོལ་འདེབས་དེ་སྦེ་ད་གསོལ་བ་ད་འདེབས་འབད་བའི་གི་ད་ལོ་རྒྱུས་འདི་ཚུ་ཏེ་དེ་སྦེ་ཡོད་ཟེར་ཞུ་ནི། དེ་འབདཝ་ད་ལུ་ད་ང་བཅས་འཛམ་བུ་གླིང་འདི་ནང་ལུ་ལགས་ད་ཚིག་བདུན་གསོལ་འདེབས་ང་བཅས་མི་གིས་སྦེ་ཏེ་འགོ་ཐོག་དང་པ་ཏེ་དྷ་ན་ཀོ་ཤ་ལུ་བྱུང་བྱུངམ་མེན་པས་ཟེར་ཞུ་ནི། ད་ཚིག་བདུན་གསོལ་འདེབས་འདི་ད་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གི་ད་སྒྱུ་འཕྲུལ་གྱི་བཀོད་པ་ད་ལྷ་དང་ལྷ་མོ་ད་དཔའ་བོ་དང་དཔའ་མོ་འདི་ཚུ་གིས་སྦེ་ཏེ་དེ་སྦེ་མཚོ་དྷ་ན་ཀོ་ཤ་ལུ་ཏེ་གུ་རུ་རིན་པོ་ཆེ་ད་འཁྲུངས་ནི་ད་འབད་བའི་གི་སྐབས་ལུ་ཏེ་སྤྱན་འདྲེན་གྱི་ཚུལ་ལུ་སྦེ་དེ་སྦེ་ཏེ་བྱུང་བྱུངམ་གི་ལོ་རྒྱུས་འདི་ཚུ་ཡོད་ཡོད་ཟེར་ཞུ་ནི། ད་ང་བཅས་ཀྱི་ད་ཚིག་བདུན་གསོལ་འདེབས་འདི་ལགས་ད་འགོ་ཐོག་དང་པ་ད་ང་བཅས་མི་གིས་ཏེ་སྦྱང་ནི་གི་ཏེ་ནམ་ལས་འགོ་བཙུགས་ཅི་གོ་ཟེར་ཞུ་བ་ཅིན་ལགས། ད་ཧེ་མ་ད་ནཱ་ལེནྡྲ་ཟེར་བའི་གི་ད་ང་བཅས་ག་ར་གིས་མཁྱེན་ཟེར་ཞུ་ནི། ད་ནཱ་ལེནྡྲ་ལུ་ད་བསམ་གྱིས་མི་ཁྱབ་པ་ནང་པ་སངས་རྒྱས་པའི་གི་ད་ཆོས་ཀྱི་བསྟན་པ་འདི་ད་བཤད་སྒྲུབ་ཀྱི་བསྟན་པ་ཟེར་རུང་ལུང་དང་རྟོགས་པའི་གི་ད་བསྟན་པ་ཟེར་རུང་ལགས། འདི་ནང་དོན་ཉིད་ལས་ཡང་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་མདོ་ཡི་ཆོས་འཁོར་འདི་བསམ་གྱིས་མི་ཁྱབ་པ་ཏེ་དར་ཞིང་རྒྱས་ཏེ་གི་སྦེ་ད་ཡོད་པའི་གི་དུས་ཚོད་ཅིག་ཁར་ལུ་ལགས། ད་ནམ་ཅིག་འབདཝ་ད་ལུ་ད་མུ་སྟེགས་པའི་གི་ད་བསྟན་པ་འདི་ཚུ་གིས་ད་ནང་པ་སངས་རྒྱས་པའི་གི་ད་ཆོས་ཉམས་སུ་ལེན་མི་ཟེར་རུང་ད་ནཱ་ལེནྡྲ་གི་ད་པཎྜི་ཏ་ཚུ་དང་གཅིག་ཁར་ལུ་ལགས་དེ་སྦེ་ད་རྩོད་བསྡུར་འབད་བའི་གི་སྐབས་ལུ་ད་ཕྱི་ཤེས་པ་གི་ཐོག་ཁར་ལུ་ད་ཁོང་ད་རྩོད་པ་ད་རྐྱབ་པའི་གི་སྐབས་ལུ་ད་ཕྱི་པའི་གི་ད་པཎྜི་ཏ་ཟེར་རུང་ད་ཕྱི་པའི་གི་ད་སྐྱབས་གནས་ཟེར་རུང་ད་ཕྱི་པའི་གི་ད་བླ་མ་ཟེར་རུང་ལགས་ད་ཁོང་ཚུ་ལུ་འབད་མ་ཚུགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་དེ་ལས་ད་ཁོང་ད་ང་བཅས་ནང་པའི་གི་པཎྜི་ཏ་དང་ཕྱི་པའི་གི་པཎྜི་ཏ་འདི་ཚུ་ལགས་ད་འགྲན་བསྡུར་བཟུམ་ཅིག་སྦེ་ད་ནངས་པ་ད་ང་བཅས་ད་རུང་རྩོད་བསྡུར་རྐྱབ་ནི་ད་རྩོད་བསྡུར་རྩོད་པ་རྐྱབ་ནི་རྩོད་པ་རྐྱབ་པའི་གི་སྐབས་ལུ་ད་ག་དེམ་ཅིག་སྦེ་ད་ང་བཅས་མུ་སྟེགས་པ་རྒྱལ་སོང་པ་ཅིན་ད་ནང་པ་སངས་རྒྱས་པའི་གི་ད་ཆོས་སྐོར་ཉམས་སུ་ལེན་མི་གི་ད་པཎྜི་ཏ་དང་དེ་ལས་དེ་ནང་ལུ་ཡོད་པའི་གི་ད་འཕགས་པའི་དགེ་འདུན་ག་ར་ཏེ་ཕྱི་རོལ་མུ་སྟེགས་པའི་གི་ད་འོག་ལུ་ཏེ་དེ་སྦེ་ད་རྗེས་སུ་འཇུག་དགོ་པས། ད་ཁོང་གི་འོག་ལུ་ཏེ་དེ་སྦེ་ད་ཁོང་གི་ད་ཆོས་ལུ་ཏེ་ཉམས་སུ་ལེན་དགོ་པས། ཏེ་ག་དེམ་ཅིག་སྦེ་ཏེ་ནང་པའི་གི་ད་པཎྜི་ཏ་འདི་ཚུ་ད་རྩོད་པའི་གི་སྐབས་ལུ་ཁོང་ཚུ་རྒྱལ་སོང་པ་ཅིན་ད་ཕྱི་རོལ་མུ་སྟེགས་པའི་གི་ད་བསྟན་པ་ཟེར་རུང་ད་ཕྱི་རོལ་མུ་སྟེགས་པའི་གི་པཎྜི་ཏ་ཟེར་རུང་ལགས་ད་ཁོང་ཚུ་ད་ང་བཅས་ནང་པའི་གི་ཁ་ཐུག་ལུ་ཏེ་དེ་སྦེ་ད་ཁ་ཕྱོགས་ནི་ཨིན་པའི་གི་ད་དེ་སྦེ་དམ་བཅའ་བཞག་སྟེ་གི་སྦེ་ཏེ་དེ་སྦེ་བཞག་ནུག་ཟེར་ཞུ་ནི། ད་ཨ་ནི་འབད་བའི་གི་སྐབས་ལུ་ལགས་ད་ཕྱི་རོལ་མུ་སྟེགས་པའི་གི་ད་ཁོང་རྩོད་པ་རྐྱབ་པའི་གི་སྐབས་ལུ་ད་ཤེས་པ་གི་ཐད་ཁར་ལྷོདཔ་ད་ལུ་ཏེ་བསམ་གྱིས་མི་ཁྱབ་པ་གི་ད་ཁོང་ད་ལཱ་ཁག་མ་ཚུགསཔ་ཏེ་ཡོདཔ་ལས་བརྟེན་ཏེ་གི་སྦེ་ད་ང་བཅས་ནང་པའི་གི་ད་པཎྜི་ཏ་འདི་ཚུ་ལགས་ད་བསམ་གྱིས་མི་ཁྱབ་པ་ཐུགས་གདུང་སྟེ་གི་སྦེ་ཡ་ད་ནངས་པ་ད་དྲོ་པ་ད་ང་བཅས་ཀྱིས་ད་མུ་སྟེགས་པ་ཚུ་དང་གཅིག་ཁར་ལུ་རྩོད་པ་ཡོད། ད་རྩོད་པ་རྐྱབ་པའི་གི་སྐབས་ལུ་ཁོང་ཚུ་ལུ་ད་ཤེས་པའི་གི་ཐོག་ཁར་ལུ་ད་བཤད་པ་འཆད་པ་རྩོད་པ་རྩོམ་པའི་གི་སྐབས་ལུ་ད་ཁོང་ལུ་ད་འབད་མི་ཚུགས་ནི་ཨིནམ་ད་ཐག་ཆོད་ཨིན་པས་ཟེར་བའི་གི་ག་ར་ཐུགས་གདུང་སྟེ་གི་སྦེ་ལགས་ད་ང་བཅས་ནང་པ་སངས་རྒྱས་པའི་གི་ཆོས་འདི་ད་ནུབ་ནི་གི་ད་ནུབ་བཟུམ་གྱི་ད་དུས་ཚོད་རན་ཆི་ནུག་ཟེར་བའི་གི་ད་གནམ་མེད་ས་མེད་སེམས་ཁ་ལུ་ད་སྐྱོ་སྣང་ ད་བསམ་གྱིས་མི་ཁྱབ་པ་བྱུང་ནུག་ཟེར་ཞུ་ནི། ད་ཨ་ནེམ་ཅིག་སྦེ་ལགས། ད་ནུབ་མོ་དེའི་ནུབ་མོ་ལུ་ད་པཎྜི་ཏ་འདི་ཚུ་ག་ར་ཏེ་གཟིམ་ད་ནུག་ཟེར་ཞུ་ནི། ད་ཨ་ནི་གཟིམ་པའི་གི་སྐབས་ལུ་ལགས། ད་དྲོ་པ་ཁམས་ཅིག་ཁར་ལུ་ད་པཎྜི་ཏ་འདི་ཚུ་གིས་ལགས་ཏེ་དེ་སྦེ་ད་གཉིད་ལམ་ནང་ལུ་ད་ཁྱོད་ཚུ་མུ་སྟེགས་པའི་གི་སྟོན་པ་དང་གཅིག་ཁར་ལུ་རྩོད་པ་རྐྱབ་པའི་གི་སྐབས་ལུ་ཐུགས་གདུང་དགོཔ་ག་ནི་ཡང་མེད། ད་ཁྱོད་ཚུ་རྩོད་པ་ལས་རྒྱལ་དགོ་པ་ཅིན་ད་དུད་འགྲོ་མུན་པ་ཅན་ཟེར་བའི་གི་ད་ཨ་ནི་གི་ཕྱོགས་ལུ་ད་སློབ་དཔོན་པདྨ་ཐོད་ཕྲེང་རྩལ་ཟེར་ད་དེ་སྦེ་ད་བསམ་གྱིས་མི་ཁྱབ་པ་ད་གྲུབ་ཐོབ་ཆེན་པོ་ཅིག་ད་བཞུགས་ཏེ་ཡོད། ད་ཨ་ནི་འདི་ད་གདན་འདྲེན་ཞུ་དགོ་ཟེར་ད་མཁའ་འགྲོ་མ་ཅིག་གིས་ཏེ་དེ་སྦེ་ད་ལུང་དུ་བསྟན་ནུག་ཟེར་ཞུ་ནི། ད་ཨ་ནི་ལུང་དུ་ད་བསྟན་པའི་གི་ཤུལ་ལུ་ལགས་ད་པཎྜི་ཏ་ད་ཅིག་ད་ཡར་ད་སྔ་དྲོ་བཞེངས་ཏེ་གི་སྦེ་དེ་ལས་པཎྜི་ཏ་གཞན་ལུ་ཝའི་ཏེ་ད་རིས་ངེ་གི་གཉིད་ལམ་ནང་ལུ་ཏེ་མཁའ་འགྲོ་མ་ད་ཅིག་ཨིན་ཟེར་ད་བྱོན་ཏེ་གི་སྦེ་ད་དུད་འགྲོ་མུན་པ་ཅན་ཟེར་བའི་གི་ད་དུར་ཁྲོད་ཅིག་གི་ནང་ལུ་ད་གུ་རུ་རིན་པོ་ཆེ་ད་རཀྵ་པདྨ་ཐོད་ཕྲེང་རྩལ་ཟེར་མི་བཞུགས་ཏེ་ཡོད་ལོ། ད་ཨ་ནི་གདན་འདྲེན་ཞུ་བ་ཅིན་ད་ང་བཅས་ཀྱིས་ད་མུ་སྟེགས་པ་ལས་དེ་སྦེ་ད་རྩོད་པ་འཆད་པ་རྩོམ་པ་ལ་སོགས་པ་ལས་ད་ཕྱོགས་ལས་རྣམ་པར་རྒྱལ་ཚུགས་པའི་གི་ད་ལུང་དུ་དེ་སྦེ་ད་བསྟན་ཟེར་ད་པཎྜི་ཏ་གཞན་ལུ་དེ་སྦེ་ད་གཉིད་ལམ་འདི་ད་ཁོང་ལུ་ད་བཤད་པའི་གི་སྐབས་ལུ་ད་ཁོང་གིས་ཡང་ཝའི་ཁྱོད་ཀྱིས་དེ་སྦེ་མཐོང་ཡི་ག། ད་ང་གིས་ཡང་ད་ཨ་ནི་བཟུམ་ཅིག་མཐོང་ཡི་ཟེར་སྨོ་ཤིག་ལགས། ད་གཅིག་གིས་གཅིག་ལུ་ལོ་རྒྱུས་སླབ་པའི་སྐབས་ལུ་ད་ནཱ་ལེནྡྲ་ལུ་ད་པཎྜི་ཏ་ག་ར་གིས་ད་གཉིད་ལམ་གཅིག་མཚུངས་སྦེ་ད་ཅོག་འཐདཔ་སྦེ་ད་དེ་སྦེ་ད་གཟིགས་གཟིགསཔ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་དེ་ལས་ད་པཎྜི་ཏ་འདི་ཚུ་ད་ང་བཅས་ནང་པའི་གི་ད་པཎྜི་ཏ་འདི་ཚུ་ལགས་ད་གཅིག་ཁར་ལུ་ད་ཞལ་འཛོམས་ཏེ་གི་སྦེ་ད་ང་བཅས་ཀྱི་ད་མཁའ་འགྲོ་མ་གིས་ལུང་དུ་བསྟན་མི་འདི་ལུང་བསྟན་གནང་མི་འདི་ཐད་རི་བ་རི་བདེན་པ་འོང་ནི་མས། ག་ཅི་སྦེ་ཟེར་ཨིན་པ་ཅིན་ལགས་ད་ང་བཅས་ག་ར་གིས་ད་གཅིག་མཚུངས་སྦེ་གཉིད་ལམ་འདི་ཏེ་དེ་སྦེ་ད་མཐོང་ནུག། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་ག་ཅི་སྨོ་ལགས། ད་གུ་རུ་རིན་པོ་ཆེ་འདི་གདན་འདྲེན་ཞུ་དགོ་པས་ཟེར་ཏེ་དེ་སྦེ་ཁོང་ཏེ་གསུང་གྲོས་གནང་ནུག་ཟེར་ཞུ་ནི། ད་ཨ་ནི་གི་ཧེ་མ་ལུ་ལགས་ད་རུང་གཉིད་ལམ་ནང་ལུ་དེ་ལས་པཎྜི་ཏ་འདི་གིས་ལགས་ད་གཉིད་ལམ་ནང་ལུ་ཝའི་ད་དུར་ཁྲོད་མུན་པ་ཅན་ཟེར་མི་འདི་བསམ་གྱིས་མི་ཁྱབ་པ་ད་ལམ་ཐག་རིང་པོ་ཅིག་ཨིན་པས། ང་བཅས་ཀྱིས་ཏེ་རྣ་བ་གིས་ཡང་ཐོས་མ་མྱོང་། ད་ཨ་ནི་འབདཝ་ད་ལུ་ད་གུ་རུ་རིན་པོ་ཆེ་འདི་ང་བཅས་ཀྱིས་གདན་འདྲེན་ག་དེ་སྦེ་ཞུ་ཚུགས་ག། ད་གྲུབ་པའི་གི་དབང་ཕྱུག་རཀྵ་ཐོད་ཕྲེང་རྩལ་ཟེར་མི་འདི་ང་བཅས་ཀྱིས་གདན་འདྲེན་ག་དེ་སྦེ་ཞུ་ཚུགས་ག་སྨོ་ཟེར་བའི་གི་ལགས་ཏེ་དེ་སྦེ་མཁའ་འགྲོ་ལུ་ཏེ་གཉིད་ལམ་ནང་ལུ་ཏེ་ཞུ་བའི་སྐབས་ལུ་ད་ཁྱོད་ཚུ་ཚ་གྱང་འབད་མི་དགོ། ད་རཀྵ་ཐོད་ཕྲེང་རྩལ་ཟེར་མི་འདི་བསམ་གྱིས་མི་ཁྱབ་པ་མཐུ་དང་ནུས་པ་རྫུ་འཕྲུལ་དང་ལྡན་པ་ཅིག་ཨིན། ཁྱོད་ཚུ་གིས་འབད་དགོཔ་ག་ནི་ཡང་མེད། ད་ནཱ་ལེནྡྲ་གི་ད་གཙུག་ལག་ཁང་གི་ཐོག་ཁ་ལུ་ལགས་ད་མཆོད་པ་བསམ་གྱིས་མི་ཁྱབ་པ་ཁྱོད་ཚུ་གིས་བསྒྲིགས་ཏེ་གི་སྦེ་ད་གུ་རུ་རིན་པོ་ཆེ་གིས་ད་འདི་ལུ་ཕེབས་ནི་གི་དོན་ལུ་ད་ཁྲི་འདི་ཚུ་ཏེ་དེ་སྦེ་ཏེ་ལེགས་ཤོམ་སྦེ་ད་བཟོ་སྟེ་གི་སྦེ་ད་བཞག། ཏེ་བཞག་ཚར་བའི་གི་ཤུལ་ལུ་ཏེ་ཁྱོད་པཎྜི་ཏ་འདི་ཚུ་ག་ར་ཏེ་ལགཔ་ཐལ་མོ་སྦྱར་ཏེ་གི་སྦེ་མགྲིན་གཅིག་ཏུ་དབྱངས་གཅིག་ཏུ་སྨོན་ལམ་གཅིག་ཏུ་ཏེ་དེ་སྦེ་ཏེ་སྡེབ་སྟེ་གི་སྦེ་ལགས། ཧཱུྃ་ཨོ་རྒྱན་ཡུལ་གྱི་ནུབ་བྱང་མཚམས། པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་བརྙེས། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཁྱེད་ཀྱི་རྗེས་སུ་བདག་སྒྲུབ་ཀྱིས། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ་ཟེར་བའི་གི་ད་ཨ་ནི་ད་ཚིག་བདུན་མ་འདི་ཏེ་ཁྱོད་ཚུ་གིས་ཏེ་དེ་སྦེ་སྙིང་ཐག་པ་ལས་ད་གུ་རུ་ད་རཀྵ་ཐོད་ཕྲེང་རྩལ་ལུ་དེ་སྦེ་གསོལ་བ་བཏབ་ད་པ་ཅིན་ད་གུ་རུ་རིན་པོ་ཆེ་ད་ཁྱོད་ཚུ་ཕར་ལུ་གདན་འདྲེན་ཞུ་བ་ད་ཕར་ལུ་འགྱོ་མ་དགོ་པར་གུ་རུ་རིན་པོ་ཆེ་ཁོ་ར་ད་ནཱ་ལེནྡྲ་གི་ད་གཙུག་ལག་ཁང་གི་ད་དེའི་ཐོག་ཁ་ལུ་ཏེ་དེ་སྦེ་ཕེབས་འོང་ཟེར་ཏེ་དེ་སྦེ་ལུང་དུ་བསྟན་ནུག་ཟེར་ཞུ་ནི། ད་ཨ་ནི་སྦེ་ད་མཁའ་འགྲོ་མ་གིས་ལུང་དུ་བསྟན་དོ་བཟུམ་སྦེ་ད་ཁོང་ཚུ་གིས་ད་དྲོ་པ་ད་ནཱ་ལེནྡྲ་གི་ད་གཙུག་ལག་ཁང་གི་ད་ཐོག་ཁ་ལུ་ལགས་དེ་སྦེ་ད་ཁྲི་འདི་ཚུ་བརྩིགས་ཏེ་གི་སྦེ་ད་ཚིག་བདུན་གསོལ་འདེབས་ཏེ་བགྱང་ནི་འགོ་བཙུགས་ནུག་ཟེར་ཞུ་ནི། ད་ཨ་ནི་ཚིག་བདུན་གསོལ་འདེབས་ཏེ་མགྲིན་གཅིག་ཏུ་དབྱངས་གཅིག་ཏུ་དེ་ལས་སྨོན་ལམ་གཅིག་ཏུ་སྡེབ་སྟེ་གི་སྦེ་དེ་སྦེ་ད་ཚིག་བདུན་གསོལ་འདེབས་བགྱང་པའི་གི་སྐབས་ལུ་གུ་རུ་རིན་པོ་ཆེ་འདི་ལུ་ཕེབས་ནུག་ཟེར་ཞུ་ནི། ད་གུ་རུ་རིན་པོ་ཆེ་འདི་ལུ་ད་ཕེབས་ཏེ་གི་སྦེ་ད་མུ་སྟེགས་པའི་གི་སྟོན་པ་འདི་ཚུ་ད་འདི་ལུ་ད་ཚར་བཅད་པའི་གི་ད་ལོ་རྒྱུས་འདི་ཚུ་ཡོད་ཟེར་ཞུ་ནི། ད་ཨ་ནི་ང་བཅས་མི་གི་ཤ་དང་ཁྲག་གིས་གྲུབ་པའི་གི་ད་ཕུང་པོ་ང་བཅས་མི་གི་མགུ་ཐོག་དང་པ་ཏེ་ཚིག་བདུན་གསོལ་འདེབས་རེ་ཏེ་ང་བཅས་འཇིག་རྟེན་གྱི་འཛམ་གླིང་འདི་ནང་ལུ་ཏེ་ནམ་ལས་ཏེ་བགྱང་ནི་འགོ་བཙུགས་ཅི་གོ་ཟེར་ཞུ་བ་ཅིན་ལགས། ད་ནཱ་ལེནྡྲ་གི་ད་པཎྜི་ཏ་འདི་ཚུ་གིས་དེ་སྦེ་བགྱང་ནུག་ཟེར་ཞུ་ནི། དེ་ལས་གུ་རུ་རིན་པོ་ཆེ་གིས་ད་བོད་ཁ་བ་ཅན་གྱི་ལྗོངས་ལུ་ལགས་ད་རུང་ད་ཚིག་བདུན་གསོལ་འདེབས་ཀྱི་ཆོས་ཀྱི་འཁོར་ལོ་ཏེ་བསམ་གྱིས་མི་ཁྱབ་པ་ཏེ་ཡར་ལུ་བསྐོར། གནང་ནུག་ཟེར་ཞུ་ནི། ད་ཨ་ནི་སྐོར་གནང་བའི་གི་སྐབས་ལུ་ད་གུ་རུ་རིན་པོ་ཆེ་གི་ཞལ་སློབ་རྗེ་འབངས་25ལ་སོགས་པ་གིས་ད་ཚིག་བདུན་གསོལ་འདེབས་ཀྱི་ད་སྒྲུབ་པ་ཉམས་ལེན་འདི་ཚུ་གནངམ་ལས་བརྟེན་ཏེ་གི་སྦེ་ད་བསམ་གྱིས་མི་ཁྱབ་པ་གི་ད་གྲུབ་རྟགས་སྟོན་པའི་གི་ད་ལོ་རྒྱུས་འདི་ཚུ་ཡང་ཡོད་ཟེར་ཞུ་ནི། ད་དེ་མ་ཚད་ད་ང་བཅས་ཏེ་ལོ་ད་ལེ་ཤ་ཅིག་གི་རྒྱབ་ལས་ལགས་ད་རུང་ད་ཚིག་བདུན་གསོལ་འདེབས་འདི་ད་གུ་རུ་རིན་པོ་ཆེ་གིས་ད་གཏེར་ལུ་སྦས་བཞག་མི་འདི་ད་གཏེར་ལས་ཏེ་དེ་སྦེ་ད་གཏེར་ཆོས་སྦེ་བཏོན་ཏེ་གི་སྦེ་ཏེ་ད་རིས་ནངས་པ་ད་བསམ་གྱིས་མི་ཁྱབ་པ་ད་ཡོངས་སུ་གྲགས་ཏེ་གི་ཡོད་ཟེར་ཞུ་ནི། ད་གུ་རུ་རིན་པོ་ཆེ་ཟེར་མི་འདི་ཏེ་མ་མཁྱེནམ་རྩ་ལས་ར་མེད། ད་སངས་རྒྱས་ཐམས་ཅད་ཀྱི་སྨོ་ཤིག་ལགས། སྐུ་གསུང་ཐུགས་ཡོན་ཏན་ཕྲིན་ལས་ཀྱི་དགོངས་པ་གཅིག་ཏུ་བསྡུས་པའི་གི་ད་རང་གཟུགས་ཅིག་ཨིན་པས་ཟེར་ཞུ་ནི། འདས་པའི་སངས་རྒྱས། མ་འོངས་པ་འབྱོན་རྒྱུ་ཡིན་པའི་གི་སངས་རྒྱས་དང་ད་ལྟར་ཞལ་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱི་ད་སྐུ་གསུང་ཐུགས་ཡོན་ཏན་ཕྲིན་ལས་ཀྱི་དགོངས་པ་གཅིག་ཏུ་བསྡུས་པའི་གི་ད་མེ་ཏོག་གང་ལ་ཕོག་པའི་གི་ད་ང་བཅས་ཀྱི་ལྷ་སྐལ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་གུ་རུ་རིན་པོ་ཆེ་གིས་ད་ཆོས་ཀྱི་རིམ་པ་གཏེར་ཁ་གི་རིམ་པ་བསམ་གྱིས་མི་ཁྱབ་པ་སྨོ་ཤིག་ལགས། ད་གསུངས་ཏེ་ཡོད་ཟེར་ཞུ་ནི། ད་དེ་མ་ཚད་ད་མ་འོངས་པའི་གི་དོན་ལུ་ཡང་ཏེ་གཏེར་ཁ་གི་ཆོས་འདི་ཚུ་སྦས་ཏེ་ཡོད་ཟེར་ཞུ་ནི། ད་གཏེར་མ་གི་ཆོས་སྐོར་ག་བཟུམ་ཡོད་དེ་ར་འབད་རུང་ལགས། ད་ཕྱི་སྒྲུབ་ནང་སྒྲུབ་གསང་སྒྲུབ་ལ་སོགས་པ་ཡང་གསང་བླ་ན་མེད་པའི་གི་སྒྲུབ་པ་ཉམས་ལེན་ག་བཟུམ་གནང་ནི་ཡོད་དེ་ར་འབད་རུང་ད་ཚིག་བདུན་གསོལ་འདེབས་ཀྱི་དེ་ནང་ལུ་ཏེ་མ་ཚངམ་ད་མེད་པའི་གི་སྐོར་ལས་གསུངས་ཏེ་ཡོད་ཟེར་ཞུ་ནི། ད་ཚིག་བདུན་གསོལ་འདེབས་ཀྱི་ཉམས་ལེན་ཏེ་དེ་སྦེ་འབད་ད་པ་ཅིན་ད་ཚིག་བདུན་གསོལ་འདེབས་ལུ་ད་ང་བཅས་ཀྱིས་ད་ཡི་དམ་སྦེ་བསྟེན་ཏེ་གི་སྦེ་དེའི་སྒྲུབ་པ་དང་ཉམས་ལེན་གནང་ད་པ་ཅིན་ད་འཇའ་ལུས་འཕོ་བ་ཆེན་པོ་ལ་སོགས་པ་འཇའ་ལུས་ལ་སོགས་པ་འོད་ལུས་ལ་སོགས་པ་ད་དེ་ལས་རྔ་ཡབ་ཟངས་མདོག་དཔལ་རི་ལུ་སྐྱེ་ནི་ཨིན་པའི་གི་ཐེ་ཚོམ་མེད་པའི་གི་སྐོར་ལས་བསམ་གྱིས་མི་ཁྱབ་པ་ཅིག་ད་གསུངས་ཏེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་ད་ང་བཅས་ཀྱིས་ཚིག་བདུན་གསོལ་འདེབས་འདི་དུས་དང་རྣམ་པ་ཀུན་ཏུ་ད་ང་བཅས་ཀྱིས་ད་ཡི་དམ་སྦེ་ཏེ་དེ་སྦེ་ད་རང་གི་ད་དུས་རྒྱུན་གྱི་ད་ཉམས་ལེན་སྦེ་ལགས། ཐོས་བསམ་སྒོམ་གསུམ་གནང་སྟེ་གི་སྦེ་དེ་སྦེ་ཏེ་གནང་ཚུགས་པ་ཅིན་བསམ་གྱིས་མི་ཁྱབ་པ་ཏེ་དེ་སྦེ་བྱིན་རླབས་ཡོད་པའི་གི་སྐོར་ལས་གསུངས་ཏེ་ཡོད་ཟེར་ཞུ་ནི། ད་ཚིག་བདུན་གསོལ་འདེབས་ཀྱི་གོ་བ་ལེན་ཐངས་ཀྱི་རིམ་པ་ཡང་ལགས་དཔེ་འབད་བ་ཅིན་ཚིག་ཁྲིད་ཟེར་ད་ཚིག་གི་ཐོག་ཁ་ལུ་གོ་བ་ལེན་ཐངས། དེ་ལས་ད་བསྐྱེད་རིམ་གྱི་ཐོག་ཁ་ལུ་རྫོགས་རིམ་གྱི་ཐོག་ཁ་ལུ་དེ་ལས་ང་བཅས་ད་ཚིག་བདུན་གསོལ་འདེབས་ཀྱི་རྫོགས་པ་ཆེན་པོའི་གི་ཐོག་ཁ་ལུ་ད་ཚིག་བདུན་གསོལ་འདེབས་ད་ཁྲེགས་ཆོད་དང་ཐོད་རྒལ་གྱི་ཐོག་ཁ་ལུ་སྦེ་ད་ཨ་ནི་བཟུམ་སྦེ་ད་ང་བཅས་ཀྱིས་ད་ཚིག་བདུན་གསོལ་འདེབས་སྦྱང་བའི་གི་སྐབས་དེ་ཁོ་ན་ཉིད་ཀྱི་ངང་ལུ་ཏེ་དེ་སྦེ་སྦྱང་སྲོལ་ང་བཅས་ཀྱིས་ཧ་གོ་ཐངས་ཚིག་བདུན་གསོལ་འདེབས་ཀྱི་གོ་བ་ལེན་ཐངས་ལགས། ད་ཚིག་བདུན་གསོལ་འདེབས་ཀྱི་ད་སྤྱིར་བཏང་ལུ་གོ་བ་ད་ཕྱི་ལྟར་དུ་ལེན་ཐངས། དེ་ལས་ནང་ལྟར་དུ་ལེན་ཐངས། གསང་བ་ལྟར་དུ་ལེན་ཐངས་ཟེར་དེ་སྦེ་བསམ་གྱིས་མི་ཁྱབ་པ་ད་འདི་གི་སྐོར་ལས་ད་དཔེ་འབད་བ་ཅིན་ད་སྔ་འགྱུར་རྙིང་མའི་གི་ད་ཤིང་རྟ་ཆེན་པོ་ད་ཀུན་མཁྱེན་མི་ཕམ་རིན་པོ་ཆེ་ལ་སོགས་པ་གིས་བསམ་གྱིས་མི་ཁྱབ་པ་རྣམ་བཤད་པདྨ་དཀར་པོ་ལ་སོགས་པ་འདི་ནང་ལས་ཕར་ད་གསུངས་ཏེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རང་གི་རྒྱུད་ལུ་ད་རང་གི་མི་ཚེ་ནང་ལུ་ད་ཚིག་བདུན་གསོལ་འདེབས་འདི་དུས་དང་རྣམ་པ་ཀུན་ཏུ་ལགས་ད་རྒྱ་ཆེན་པོ་སྦེ་ད་སྒྲུབ་པ་དང་ཉམས་ལེན་གནང་མ་ཚུགས་ཏེ་ར་འབད་རུང་རྒྱུན་མི་ཆད་པ་ཅིག་སྦེ་ད་དཔེ་འབད་བ་ཅིན་ད་ཉིནམ་གཅིག་གི་ནང་ལུ་ཚིག་བདུན་གསོལ་འདེབས་ཡང་ཅིན་གསུམ་ཡང་ཅིན་བདུན་ད་འབད་ཚུགས་པ་ཅིན་བརྒྱ་སྟོང་སྦེ་ད་དུས་དང་རྣམ་པ་ཀུན་ཏུ་རང་གི་མི་ཚེ་འདི་ནང་ལུ་ད་བར་མ་ཆོད་པ་སྦེ་དེ་སྦེ་སྦྱང་ད་པ་ཅིན་རྔ་ཡབ་ཟངས་མདོག་དཔལ་རི་གི་ད་ཞིང་ཁམས་ལུ་ད་གོ་འཕང་ཐོབ་ནི་ཨིནམ་ད་གུ་རུ་རིན་པོ་ཆེ་ཁོ་ར་གིས་ར་ཞལ་གྱིས་བཞེས་ཏེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་ད་ཚིག་བདུན་གསོལ་འདེབས་འདི་བསམ་གྱིས་མི་ཁྱབ་པ་གི་ད་རྩ་ཆེན་པོ་ད་ཨིན་པའི་གི་ད་སྐོར་ལས་ད་བླ་མ་དགེ་བའི་བཤེས་གཉེན་ཚུ་གིས་ད་དེ་ལས་གཏེར་ཁ་གི་ནང་ལས་ཕར་ད་གསུངས་ཏེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ནཱ་ལུ་ད་ཚིག་བདུན་གསོལ་འདེབས་ཀྱི་སྐོར་ལས་ད་དྲི་བ་ཅིག་གནང་བཞག་ནུག། ད་ཨ་ནི་འབདཝ་ད་བསྡུས་བསྡུས་ཅིག་ད་ནཱ་ལས་མར་ཞུ་ཡི་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། ད་དྲི་བ་ད་རུང་ལགས་ད་ང་བཅས་ཀྱི་ཆོས་གྲོགས་སློབ་དཔོན་རྡོ་རྗེ་དབང་ཕྱུག་གི་ཁ་ཐུག་ལས་ད་རིས་ནད་ཡམས་ཀྱི་གནས་སྟངས་དེ་དེ་སྦེ་འབྱུང་མི་དེ་ལགས་ཆོས་ཀྱི་ནང་ལས་འབད་བ་ཅིན་ག་དེ་སྦེ་ར་ཡོདཔ་ཨིན་ན་དེ་གི་སྐོར་ལས་འབྲེལ་བ་ཡོད་མེད་ད་ཆོས་དང་འབྲེལ་བ་ཡོད་མེད་དེ་གི་སྐོར་ལས་ཨིན་པས་ཟེར་ཞུ་ནི། ད་ང་བཅས་ཀྱི་ད་འཇིག་རྟེན་གྱི་ཁམས་འདི་ནང་ལུ་ལགས་ན་ཚ་དང་སྡུག་བསྔལ་སྨོ་ཤིག་ལགས། དཔེ་འབད་བ་ཅིན་ཕྱིའི་བར་ཆད་ས་ཆུ་མེ་རླུང་གི་འཇིགས་པ་དང་དེ་ལས་ནང་གི་བར་ཆད་ད་ང་བཅས་ཀྱི་ད་འབྱུང་བ་བཞི་གི་ཕུང་པོ་ལུ་ད་ནད་རིགས་400 རྩ་4། བགེགས་རིགས་སྟོང་ཕྲག་80་ལ་སོགས་པ། དེ་ལས་ནད་ཡམས་ལ་སོགས་པ། དམག་འཁྲུག་ལངས་ནི་ལ་སོགས་པ། མུ་གེ་ཐོན་ནི་ལ་སོགས་པ་ལ། ད་ཨ་ནི་འདི་ཚུ་ག་ར་ད་ང་བཅས་ཀྱིས་ད་ཆོས་ཀྱི་ཁ་ཐུག་ལས་འབད་བ་ཅིན་ད་ལས་རྒྱུ་འབྲས་ཀྱི་ཆོས་འཁོར་དང་ད་འཁྲིལ་ཏེ་འབད་བ་ཅིན་ད་ང་བཅས་ཀྱིས་ཡང་ཅིན་ཚེ་ཧེ་མ་ཟེར་རུང་ཡང་ཅིན་ཚེ་ད་རིས་ཟེར་རུང་ལགས། ད་ང་བཅས་ཚུ་གིས་ད་མ་རིག་པ་ལས་བརྟེན་ཏེ་གིས་སྦེ་ཉོན་མོངས་པ་མ་ཤི་ལ་ཕེ། ཉོན་མོངས་པ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ལས་ངན་པ་བསགས། ལས་ངན་པ་བསགསཔ་ལས་བརྟེན་ཏེ་གིས་སྦེ་ད་ནི་འབྲས་བུ་ད་ཨ་ནི་ད་སྡུག་བསྔལ་མྱོངམ་ཨིན་པས་ཟེར་ཞུ་ནི། ད་ནད་ཡམས་ཟེར་བའི་གི་སྐབས་ལུ་ད་ཨ་ནི་ནད་ཡམས་འདི་ཡང་ད་ང་བཅས་ཀྱིས་ད་ནད་རིགས་404་མོ་ཤིག་ལགས། ད་ཨ་ནི་གི་ནང་ལས་གཅིག་ཨིན་པས་ཟེར་ཞུ་ནི། ད་ནད་རིམས་ད་ནད་ཡམས་འདི་ལུ་ཡང་ད་ནད་རིགས་འདི་ལུ་ཡང་ད་བསམ་གྱིས་མི་ཁྱབ་པ་ཅིག་ད་ཡོདཔ་ཨིན་པས་ཟེར་ཞུ་ནི། ད་དཔེ་འབད་བ་ཅིན་ད་ནད་རིགས་404་འདི་ད་བཅུད་བསྡུ་བ་ཅིན་ལགས། ད་ང་བཅས་ཀྱིས་ད་རླུང་མཁྲིས་བད་ཀན་ལ་སོགས་པ། ད་ལ་ལུ་ཏེ་རླུང་གི་ནད་གཞི། ལ་ལུ་མཁྲིས་པའི་གི་ནད་གཞི། ལ་ལུ་བད་ཀན་གྱི་ནད་གཞི། ང་བཅས་ཀྱི་འཇིག་རྟེན་གྱི་ཁམས་འདི་ནང་ལུ་ང་བཅས་མིའི་གཟུགས་འདི་ནང་ལུ་ལགས། ནད་གཞི་ག་བཟུམ་མ་འདྲཝ་ཡོད་དེ་ར་འབད་རུང་ད་ཨ་ནི་ནད་གཞི་འདི་ཚུ་ད་ང་བཅས་ཀྱི་ཡང་ཅིན་རླུང་ལ་རླུང་དང་འབྲེལ་བ་ཡོད་པའི་གི་ནད་གཞི། ཡང་ཅིན་མཁྲིས་དང་མཁྲིས་པ་དང་འབྲེལ་བ་ཡོད་པའི་གི་ནད་གཞི། ཡང་ཅིན་བད་ཀན་དང་ད་འབྲེལ་བ་ཡོད་པའི་གི་ནད་གཞི། ད་རླུང་མཁྲིས་བད་ཀན་གསུམ་ལས་ད་འདི་དང་འབྲེལ་བ་ཡོད་པའི་གི་ད་ནད་གཞི་ཨིན་ཟེར་ཞུ་ནི། ད་རུང་ད་རླུང་མཁྲིས་བད་ཀན་འདི་ཡང་ད་ང་བཅས་ཀྱིས་ད་བཅུད་བསྡུ་བ་ཅིན་ད་ང་བཅས་ཀྱིས་ད་ཚ་ནད་དང་གྲང་ནད་ཟེར་མོ་ཤིག་ལགས། ད་ཨ་ནི་གཉིས་ལུ་ད་བཅུད་བསྡུ་བའི་ཟེར་ཞུ་ནི། ད་ནད་ཡམས་ཀྱི་སྐོར་ལས་ད་ང་བཅས་ཀྱི་ནད་ཡམས་ལ་སོགས་པའི་གི་ནད་གཞི་འདི་ད་འབྱུང་བའི་གི་འབྱུང་ཁུངས་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ཞུ་བ་ཅིན་ད་ང་བཅས་ཀྱི་མི་ཚེ་འདི་ནང་ལུ་ད་ང་བཅས་ཀྱིས་ད་ལཱ་འབད་ཐངས་འདི་ལགས། ལས་བསགས་ཐངས་འདི་ང་བཅས་ཀྱི་སྒྲིབ་པ་དང་ལྡན་པའི་གི་སྡིག་པ་ལཱ་འབདཝ་ལས་བརྟེན་ཏེ་གིས་སྦེ་དེའི་རྣམ་པར་སྨིན་པ་འདི་ད་ང་བཅས་ཀྱིས་ད་ལྟོ་ཏེ་དེ་སྦེ་མིག་མཐོང་ལག་བཟུང་སྦེ་དེ་སྦེ་ད་མྱོངམ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ཀྱི་ནད་གཞི་འདི་ལས་གྲོལ་དགོ་པ་ཅིན་ད་ཐབས་ཤེས་ད་གཞན་ད་གཞན་ད་ལེ་ཤ་ཡོདཔ་ཨིན་པས། ད་ཨིན་དེ་ར་འབད་རུང་ཐབས་ཤེས་གཙོ་བོ་འདི་རང་རྒྱུད་ཀྱི་ནང་ལུ་ད་ལས་དང་ཉོན་མོངས་པ་ཟད་ཐབས་ལུ་ད་བརྩོན་དགོ་ནི་འདི་གནམ་མེད་ས་མེད་ད་ཁག་ཆེཝ་སྦེ་བརྩིཝ་ཨིན་པས་ཟེར་ཞུ་ནི། ཨིན་རུང་ད་ང་བཅས་ཀྱིས་དམིགས་བསལ་མྱུར་བ་ཉིད་དུ་ནད་ལས་གྲོལ་དགོ་པ་ཅིན་ད་ང་བཅས་ཀྱིས་ད་གསོ་བའི་གི་བསླབ་བྱ་མོ་ཤིག་ལགས། ད་ཨ་ནི་འདི་ཚུ་ད་གསོ་བའི་གི་བསླབ་བྱ་ཟེར་བའི་སྐབས་ལུ་ད་ང་བཅས་ཀྱིས་འབད་ཆོགཔ་དང་མ་ཆོགཔ། ད་ང་བཅས་ཀྱིས་ད་ནད་གཞི་མི་ཐོབ་པའི་གི་དོན་ལུ་ད་བཀག་ཚུགས་པའི་གི་དོན་ལུ་ཐབས་ལམ་ད་ག་ཅི་ཡོདཔ་ཨིན་ན་ད་ཨ་ནི་འདི་ཚུ་ང་བཅས་ཀྱིས་ཏེ་ལམ་སྟོན་ཏེ་བཟང་པོ་གནང་མི་འདི་ཚུ་ཏེ་ང་བཅས་ཀྱིས་ཉམས་སུ་ལེན་ནི་འདི་ཨིན་པས་ཟེར་ཞུ་ནི། ད་ཨ་ནི་ཡང་ཏེ་ང་བཅས་ཆོས་ཀྱི་ཁ་ཐུག་ལས་འབད་བ་ཅིན་ཐབས་དང་ཤེས་རབ་ཀྱི་ཏེ་ཆོས་འཁོར་གྱི་ཏེ་ཁོངས་སུ་གཏོགས་པས་ཟེར་ཞུ་ནི། ཐབས་དང་ཤེས་རབ་ལས་བརྟེན་ཏེ་གིས་སྦེ་དཔེ་འབད་བ་ཅིན་ནད་འདི་ལས་གྲོལ་དགོ་པ་ཅིན་ང་བཅས་ཀྱིས་སྨན་བསྟེན་དགོ་པས། སྨན་བསྟེན་དགོ་པ་ཅིན་ད་ང་བཅས་ཀྱིས་ཏེ་སྨན་གྱི་ད་རིམ་པ་འདི་ཚུ་མོ་ཤིག་ལགས། ད་ཨ་ནི་འདི་ཚུ་ང་བཅས་ཀྱིས་རིམ་པ་བཞིན་དུ་མཁྱེན་དགོ་པས། སྨན་གྱི་ཁྲིམས་འདི་ང་བཅས་ཀྱིས་ཏེ་ལེགས་ཤོམ་སྦེ་ཏེ་ང་བཅས་ཀྱིས་ད་འདི་ལུ་གནས་དགོ་པས་ཟེར་ཞུ་ནི། ད་ཨ་ནི་གནས་འབད་བ་ཅིན་ལགས་ཚུལ་དང་ལྡནམ་སྦེ་ད་ང་བཅས་ཀྱིས་འབད་ཆོགཔ་ད་ང་བཅས་ཀྱིས་འབད། འབད་མ་ཆོགཔ་འདི་ད་ང་བཅས་ཀྱིས་མ་འབད། ད་ཨ་ནི་འབད་བ་ཅིན་ད་ང་བཅས་ཏེ་ནད་གཞི་འདི་ལས་ད་ང་བཅས་དང་པ་ནད་གཞི་མི་ཐོབ་ནི་དང་ག་དེམ་ཅིག་སྦེ་ནད་གཞི་ཡོད་མི་འདི་ཚུ་ཡང་ད་ནད་གཞི་འདི་ལས་ད་མྱུར་བ་ཉིད་དུ་ཐར་ཐབས་ལུ་ཏེ་དེ་སྦེ་ཏེ་ཕན་རླབས་འོང་ནི་མས་ཟེར་ཞུ་ནི། ད་བཅུད་བསྡུ་བ་ཅིན་ནད་ཡམས་ལ་སོགས་པ་ད་ཨ་ནི་བཟུམ་གྱི་ནད་འདི་ད་འབྱུང་ས་གི་གཞི་ངོ་མ་འདི་ད་ང་བཅས་ཀྱིས་ད་ལས་ངན་པ་སྡིག་པ་བསགསཔ་ལས་བརྟེན་ཏེ་གིས་སྦེ་ད་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། ད་ད་རུང་ད་ང་བཅས་ཆོས་གྲོགས་ཡེ་ཤེས་དཔལ་མོ་གི་ཁ་ཐུག་ལས་ལགས། Second, Rinpoche, can brief us on important of prostration. ད་ཕྱག་འཚལ་ནི་གི་སྐོར་ལས་ཨིན་པས་ཟེར་ཞུ་ནི། ད་ང་བཅས་ཀྱིས་ཕྱག་འཚལ་ཟེར་བའི་གི་སྐབས་ལུ་ད་རུང་མོ་ཤིག་ལགས། ད་ང་བཅས་ཀྱིས་མཁྱེན་དགོཔ་ད་ལེ་ཤ་ཅིག་ར་ཡོད་ཟེར་ཞུ་ནི། ད་དཔེ་འབད་བ་ཅིན་ད་ང་བཅས་ཀྱིས་ཕྱག་འཚལ་ནི་གི་སྐོར་ལས་ལགས། ད་རིམ་པ་བཞིན་དུ་སྦེ་ད་ང་ར་གི་ཁ་ཐུག་ལས་མདོར་བསྡུས་སྦེ་མ་ཞུ་བའི་གི་ཧེ་མ་ལུ་ད་ཕྱག་འཚལ་ཟེར་བའི་གི་སྐོར་ལས་ད་དང་པ་ར་ཚིག་གི་དོན་དག་ཅིག་ཞུ་དགོ་པས་ཟེར་ཞུ་ནི། ད་ཕྱག་ཟེར་བའི་གི་སྐབས་ལུ་ལགས། ད་ཕྱག་ནི་འདི་ཨིན་པས་ཟེར་ཞུ་ནི། ད་དཔེ་འབད་བ་ཅིན་ང་བཅས་ཀྱི་ཁྱིམ་ནང་ལུ་ར་ཁ་རོ་ཁོ་བཙོག་པ་ཡོད་པ་ཅིན་ང་བཅས་ཀྱིས་ཕྱག་དོ་མོ་ཤིག་ལགས། ཨ་ནི་བཟུམ་སྦེ་ད་ཕྱག་ཟེར་བའི་གི་སྐབས་ལུ་རང་གི་རྒྱུད་ལུ་ཡོད་པའི་གི་རང་གི་སེམས་འདི་ནང་ལུ་ཡོད་པའི་གི་ལས་དང་ཉོན་མོངས་པ་འདི་ཚུ་ལགས། བག་ཆགས་སྒྲིབ་པ་དང་བཅས་པ་ཆགས་ནི་འདི་ཨིན་པས་ཟེར་ཞུ་ནི། ང་བཅས་ཀྱི་ད་སྡིག་པ་དང་སྒྲིབ་པ་འདི་ཚུ་ཉོན་མོངས་པ་འདི་ཚུ་ད་མ་རིག་པ་འདི་ཚུ་ད་ང་བཅས་ཀྱི་ཆགས་ནི་འདི་ཨིན་པས་ཟེར་ཞུ་ནི། ད་འཚལ་ཟེར་བའི་གི་སྐབས་ལུ་ད་དཔེ་འབད་བ་ཅིན་ང་བཅས་ཀྱི་ཁྱིམ་འདི་ང་བཅས་ཀྱི་ད་བཙོག་པ་ར་ཀ་རོ་ཀོ་འདི་ཚུ་ཆགས་པའི་གི་སྐབས་ལུ་ལགས། ཆགས་བཏང་པའི་གི་སྐབས་ལུ་ཁྱིམ་ནང་ལུ་ཏེ་ག་ཅི་ཐོབ་སྨོ་ཟེར་ཞུ་བ་ཅིན་ག་ཅི་དང་ལྡནམ་སྨོ་ཟེར་ཞུ་བ་ཅིན་གཙང་སྦྲ་དང་ལྡན་པས་ཟེར་ཞུ་ནི། ད་ཨ་ནི་བཟུམ་སྦེ་ང་བཅས་ཀྱི་སེམས་ནང་ལས་ལས་དང་ཉོན་མོངས་པ་ད་ཨ་ནི་གི་ནང་ལས་ལས་ངན་པ་སྡིག་པའི་གི་ལས་འདི་ཚུ་འབད་ནི་འདི་ང་བཅས་ཀྱིས་ད་སྤང་སྟེ་གི་སྦེ་རང་གི་སེམས་ནང་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པ་ཆགས་བཏངམ་ལས་བརྟེན་ཏེ་གི་སྦེ་ད་འཚལ་ཟེར་བའི་གི་སྐབས་ལུ་ལགས། འཚལ་ཟེར་མི་འདི་ཐོབ་ནི་ཅིག་ལུ་སླབ་ཨིན་པས་ཟེར་ཞུ་ནི། རང་གི་རང་དབང་རྙེད་ནི་ཅིག་ལུ་སླབ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཉོན་མོངས་པ་འདི་ཆགས་བཏང་པའི་གི་སྐབས་ལུ་ཏེ་རང་གི་རྒྱུད་ལུ་ག་ཅི་ཐོབ་སྨོ། ལེགས་པའི་གི་ཡོན་ཏན་འདི་ཐོབ་ཨིན་ཟེར་ཞུ་ནི། སངས་རྒྱས་ཀྱི་ཡོན་ཏན་འདི་ཐོབ་ཨིན་ཟེར་ཞུ་ནི། རང་གི་ད་གཞི་བདེ་བར་གཤེགས་པའི་གི་སྙིང་པོ་འདི་རང་གིས་ངོ་འཕྲོད་དེ་གི་སྦེ་སེམས་ཀྱི་གནས་ལུགས་འདི་ངོ་འཕྲོད་དེ་གི་སྦེ་ཆོས་ཉིད་ཀྱི་དོན་འདི་ང་བཅས་ཀྱིས་མཐོང་སྟེ་གི་སྦེ་ཏེ་ང་བཅས་ཚུ་སངས་རྒྱས་ནི་ཨིན་པས་ཟེར་ཞུ་ནི། རིག་པ་ཡེ་ཤེས་ཀྱི་དགོངས་པ་འདི་ཏེ་ང་བཅས་ཀྱིས་ཐོབ་ཨིན་པས་ཟེར་ཞུ་ནི། ད་སངས་རྒྱས་ཀྱི་གོ་འཕང་ཐོབ་དགོ་པ་ཅིན་རིག་པ་ཡེ་ཤེས་ངོ་འཕྲོད་དགོ་པ་ཅིན་རང་གི་སེམས་ཀྱི་གནས་ལུགས་འདི་རྟོགས་དགོ་པ་ཅིན་ཉོན་མོངས་པ་འདི་ང་བཅས་ཀྱི་སེམས་ནང་ལས་བཏོན་བཏང་དགོ་ཟེར་ཞུ་ནི། ཉོན་མོངས་པ་འདི་ང་བཅས་ཀྱི་སེམས་ནང་ལུ་བཞག་དེ་འབདཝ་ད་སངས་རྒྱས་ནི་གི་རེ་བ་ཅིག་སྨོན་ལམ་ཅིག་ཡོད་པ་ཅིན་ང་བཅས་སངས་རྒྱས་ར་མི་ཚུགས་ཟེར་ཞུ་ནི། ད་དཔེ་འབད་བ་ཅིན་ནམ་མཁའི་ཁམས་འདི་ནང་ལུ་ད་ཉིམ་འོད་གསལ་དགོ་པ་ཅིན་ལགས། ཏེ་གནག་དུང་འདི་ད་འདི་འགྲོ་དགོ་ཟེར་ཞུ་ནི། ད་གནག་དུང་ཡོད་པ་ཅིན་ད་ང་བཅས་ཀྱི་ག་ཅི་སྨོ་ལགས། ད་ཉིམ་འདི་འོད་གསལ་མི་ཚུགས་ཟེར་ཞུ་ནི། འོད་གསལ་བ་ཡོད་པ་ཅིན་གནག་དུང་འདི་འགྲོ་དགོ། གནག་དུང་ཡོད་པ་ཅིན་འོད་གསལ་མི་ཚུགས་ཟེར་ཞུ་ནི། འོད་ཡོད་པ་ཅིན་གནག་དུང་འདི་འདི་ལུ་ད་ཆགས་མི་ཚུགས་ཟེར་ཞུ་ནི། གནག་དུང་འབྱུང་མི་སྲིད་ཟེར་ཞུ་ནི། ཨ་ནི་བཟུམ་སྦེ་ལགས། སངས་རྒྱས་དགོ་པ་ཅིན་རང་གི་རྒྱུད་ལུ་ལས་དང་ཉོན་མོངས་པ་འདི་ཚུ་བཏོན་བཏང་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཆགས་ཟེར་བའི་སྐབས་ལུ་ལས་དང་ཉོན་མོངས་པ་འདི་ཆགས་བཏང་ནི་འདི་ཨིན་པས་ཟེར་ཞུ་ནི། ད་ལས་དང་ཉོན་མོངས་པ་འདི་ཚུ་ཆགས་བཏང་པའི་གི་སྐབས་ལུ་འཚལ་ཟེར་མི་འདི་འཆང་བ་ཐོབ་པ་ཅིག་ལུ་གོཝ་ཨིན་པས་ཟེར་ཞུ་ནི། རང་གིས་ཐོབ་ནི་ཅིག་ལུ་འཚལ་ཟེར་མི་འདི་ད་ག་ཅི་ཐོབ་ཅི། སངས་རྒྱས་ཀྱི་གོ་འཕང་ཐོབ་ཅི། སེམས་ཀྱི་གནས་ལུགས་ངོ་འཕྲོད་ཅི། ལེགས་པའི་གི་ཡོན་ཏན་ཐོབ་ཅི། ཚོགས་བསགས་སྒྲིབ་པ་སྦྱང་ཡི་སྨོ་ཤིག་ལགས། ཨ་ནི་འདི་འཚལ་ཟེར། ད་ཕྱག་འཚལ་ཟེར་བའི་སྐབས་ལུ་ལས་དང་ཉོན་མོངས་པ་སྤང་ཐབས་ཅིག་དང་ཏེ་ལེགས་པའི་གི་ཡོན་ཏན་ཚུར་བླང་ཐབས་ཀྱི་དོན་ལུ་ཐོབ་ཐབས་ཀྱི་ད་དོན་ལུ་ད་ང་བཅས་ཀྱི་ཉམས་ལེན་ཅིག་ལུ་ཕྱག་འཚལ་ཟེར་ཏེ་དེ་སྦེ་ད་སླབ་ཨིན་པས་ཟེར་ཞུ་ནི། ད་ཕྱག་འཚལ་ནི་གི་ཐད་ཁར་ལུ་ལགས། ལྷོད་པའི་གི་སྐབས་ལུ་ཕྱག་ལུ་རིགས་ལེ་ཤ་ཡོད་ཟེར་ཞུ་ནི། ཕྱག་འཚལ་ཐངས་ལུ་རིགས་ལེ་ཤ་ཡོད་ཟེར་ཞུ་ནི། ད་དཔེ་འབད་བ་ཅིན་ཕྱག་འདི་ལུ་ཡང་རབ་འབྲིང་ཐ་མ་ཟེར་ཏེ་དེ་སྦེ་ད་ཡོད་ཟེར་ཞུ་ནི། ད་དཔེ་འབད་བ་ཅིན་ད་ཕྱག་འདི་ལུ་རབ་ལྟ་བ་རྟོགས་པའི་གི་ཕྱག་ཟེར། འབྲིང་སྒོམ་པ་སྒོམ་པའི་གི་ཕྱག་ཟེར། ཐ་མ་མོས་གུས་གསུམ་ལྡན་གྱི་ཕྱག་ཟེར་ཏེ་དེ་སྦེ་གསུམ་སྦེ་བརྩི་ནི་ཡོད་ཟེར་ཞུ་ནི། ད་རབ་ལྟ་བ་རྟོགས་པའི་གི་ཕྱག་ཟེར་མི་འདི་ད་དཔེ་འབད་བ་ཅིན་སེམས་ཀྱི་གནས་ལུགས་ཀྱི་ལྟ་བ་རྟོགས་ནི་འདི་ཨིན་པས་ཟེར་ཞུ་ནི། ད་རྫོགས་པ་ཆེན་པོའི་གི་ལྟ་བ། ཕྱག་རྒྱ་ཆེན་པོའི་ལྟ་བ། དབུ་མ་ཆེན་པོའི་ལྟ་བ་ལ་སོགས་པ་ད་ང་བཅས་ཀྱི་ད་ཆོས་ཉིད་ཀྱི་དོན་གྱི་ལྟ་བ་འདི་ཚུ་རྟོགས་ནི་འདི་ཨིན་པས་ཟེར་ཞུ་ནི། ད་ཨ་ནི་ལྟ་བ་རྟོགས་པའི་གི་སྐབས་ལུ་ལྟ་བ་རྟོགས་ཏེ་གི་སྦེ་ད་ཨ་ནི་ལྟ་བ་གི་ནང་ལུ་སེམས་མ་ཡེངས་པ་སྦེ་ད་སྒོམ་གནང་ནི་འདི་ཨིན་པས་ཟེར་ཞུ་ནི། རྫོགས་ཆེན་སྒོམ་ནི་ཕྱག་ཆེན་སྒོམ་ནི་ད་དབུ་མ་སྒོམ་ནི་ལ་སོགས་པ་འདི་ཨིན་པས་ཟེར་ཞུ་ནི། ཨ་ནི་སེམས་ཀྱི་གནས་ལུགས་སྒོམ་པའི་གི་སྐབས་ལུ་ད་རྫོགས་པ་ཆེན་པོ་ཕྱག་རྒྱ་ཆེན་པོ་ལ་སོགས་པ་སྒོམ་པའི་གི་སྐབས་ལུ་རང་བཞིན་ཤུགས་ཀྱིས་ངམ་ངམ་ཤུགས་ཀྱིས་རང་ལུ་ཡོད་པའི་གི་ལས་དང་ཉོན་མོངས་པ་འདི་ད་རང་བཞིན་གྱིས་ཆགས་ཏེ་གི་སྦེ་འགྱོཝ་ཨིན་པས་ཟེར་ཞུ་ནི། ལེགས་པའི་གི་ཡོན་ཏན་འདི་ངམ་ངམ་ཤུགས་ཀྱིས་རང་གི་རྒྱུད་ལུ་འཁྲུངསམ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཕྱག་གི་ནང་ལས་ལེགས་ཤོས་བླ་ན་མེད་པ་གོང་ན་མེད་པ་ཅིག་རབ་འདི་ལྟ་བ་རྟོགས་པའི་གི་ཕྱག་ཟེར་སེམས་ཀྱི་གནས་ལུགས་རྟོགས་ནི་འདི་ཨིན་པས་ཟེར་ཞུ་ནི། སེམས་ཀྱི་གནས་ལུགས་ཀྱི་ལྟ་བ་འདི་ངོ་འཕྲོད་ནི་འདི་ཨིན་པས་ཟེར་ཞུ་ནི། སེམས་ཀྱི་ངོ་བོ་འདི་ངོ་འཕྲོད་ཡར་སོང་པ་ཅིན་སེམས་འདི་ངོ་ཤེས་ད་པ་ཅིན་ཆོས་ཉིད་ཀྱི་དོན་འདི་རྟོགས་ད་པ་ཅིན་རིག་པ་ཡེ་ཤེས་འདི་མངོན་དུ་གྱུར་ད་པ་ཅིན་ད་རང་བཞིན་གྱིས་ད་མི་ལེགས་པའི་གི་ཉོན་མོངས་པ་རང་བཞིན་གྱིས་ཆགས། ལེགས་པའི་གི་ད་ཡེ་ཤེས་ཀྱི་ཡོན་ཏན་འདི་ད་རང་བཞིན་གྱིས་འཚལ་ཏེ་གི་སྦེ་འཚལ་ཏེ་ཐོབ་ནི་འདི་ད་ཨ་ནི་ཐོབ་སྟེ་གི་འོངམ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་རབ་ལྟ་བ་རྟོགས་པའི་གི་ཕྱག་ཟེར་སྨོ་ཤིག་ལགས། དེ་ལས་འབྲིང་སྒོམ་པ་སྒོམ་པའི་ཕྱག་ཟེར། ད་སྒོམ་པ་སྒོམ་པ་ཟེར་བའི་གི་སྐབས་ལུ་ད་ང་བཅས་ཀྱིས་ད་མ་ཎི་བཛྲ་གུ་རུ་ད་ཁ་ཐུན་གྱི་རིམ་པ་ག་ཅི་ར་གནང་སྟེ་ར་འབད་རུང་ད་བསྐྱེད་རིམ་གྱི་ཐོག་ཁ་ལུ་རྫོགས་རིམ་གྱི་ཐོག་ཁ་ལུ་ལགས། ད་ཨ་ནི་བཟུམ་གྱི་ད་ དེའི་ཐོག་ཁ་ལུ་ཉམས་ལེན་གནང་སྟེ་ཨིན་པས་ཟེར་ཞུ་ནི། ད་ནི་ད་བསྐྱེད་རིམ་རྫོགས་རིམ་ལ་སོགས་པ་ཉམས་ལེན་གནང་བའི་གི་སྐབས་ལུ་ངམ་ངམ་ཤུགས་ཀྱིས་ད་ཉོན་མོངས་པ་འདི་ཚུ་སྒྲོལ། ལེགས་པའི་ཡོན་ཏན་འདི་ཚུ་སངས་རྒྱས་ཀྱི་ཡོན་ཏན་འདི་ཚུ་ད་ངམ་ངམ་ཤུགས་ཀྱིས་འཁྲུངས་ནི་ཨིན་པས་ཟེར་ཞུ་ནི། ད་ནི་ད་འབྲིང་གོམས་པ་གོམས་པའི་གི་ཆ་ཟེར། དེ་ལས་ཐ་མ་མོས་གུས་གསུམ་ལྡན་གྱི་ཆ་ཟེར། ད་མོས་གུས་གསུམ་ལྡན་གྱི་ཆ་ལུ་ཡང་ད་རིམ་པ་གསུམ་སྦེ་ཡོད་ཟེར་ཞུ་ནི། ད་རིམ་པ་གསུམ་འདི་དང་པ་རབ་འདབ་ཆགས། གཉིས་པ་འབྲིང་འདི་ད་བརྐྱང་ཕྱག་འདི་ཨིན་པས་ཟེར་ཞུ་ནི། དེ་ལས་གསུམ་པ་འདི་བསྐུམ་ཕྱག་འདི་ཨིན་པས་ཟེར་ཞུ་ནི། ད་འདབ་ཆགས་ཟེར་བའི་གི་སྐབས་ལུ་ལགས་མགོ་ས་ལ་བརྡབས་ཏེ་འཚལ་བས་ན་འདབ་ཆགས་ཟེར། ད་འདབ་ཆགས་ཟེར་མི་འདི་སྔོན་ད་གྲུབ་ཐོབ་གོང་མ་ཚུ་གི་སྐབས་ལུ་ད་ང་བཅས་ཀྱིས་ད་ལགཔ་གཉིས་ཐལ་མོ་སྦྱར་ཏེ་གི་སྦེ་ལགཔ་འདི་མར་ས་ལུ་ང་བཅས་ཀྱིས་མ་བརྡབ་པར་མགོ་འདི་ཕྲང་ཕྲང་མར་ས་ལུ་བརྡབས་ཏེ་གི་སྦེ་ད་འཚལ་མི་ཅིག་ལུ་ཏེ་འདབ་ཆགས་ཟེར། དེ་སྦེ་ད་སྔོན་མ་སྔོན་མ་ཏེ་དེ་སྦེ་ད་ལུགས་སྲོལ་ད་སྡོད་ནུག་ཟེར་ཞུ་ནི། ཏེ་ད་རིས་ནངས་པ་ད་ང་བཅས་བཟུམ་གྱི་སྐབས་ལུ་ད་ཨ་ནི་གི་ལུགས་སྲོལ་འདི་ད་ཡལ་ཏེ་གི་སྦེ་ད་ཡར་སོངམ་བཟུམ་ཅིག་ཏེ་དེ་སྦེ་གསུང་ནི་ཡོད་ཟེར་ཞུ་ནི། ད་བླ་མ་བྱིན་རླབས་ཁྱད་པར་ཅན། སློབ་མ་ད་བསམ་གྱིས་མི་ཁྱབ་པ་དད་པ་ཅན་སྨོ་ཤིག་ལགས། ད་ཨ་ནི་བཟུམ་གྱི་སྐབས་ལུ་ད་བླ་མ་ལུ་དད་པ་ད་གདུང་ཤུགས་དྲག་པོའི་གི་སྒོ་ནས་ཏེ་དེ་སྦེ་འདབ་ཆགས་འཚལ་འཚལ་གྱི་ལོ་རྒྱུས་འདི་ཚུ་ཡོད་ཟེར་ཞུ་ནི། ད་དཔེ་འབད་བ་ཅིན་ད་ང་ར་གི་ད་ཨ་རྒས་འདི་ཚུ་གིས་ལགས་ད་ལོ་རྒྱུས་ཏེ་དེ་སྦེ་སླབ་མི་ད་ང་ར་གིས་གོ་དོ་བཟུམ་འབད་བ་ཅིན་ད་ཧེ་མ་ད་བོད་ལུ་ད་དེ་སྦེ་ཤར་ད་རིན་པོ་ཆེ་གི་སྐུ་མདུན་ལུ་ད་ཁམས་ད་ཨ་ཙང་རིན་པོ་ཆེ་ལ་སོགས་པ་གིས་ཏེ་དེ་སྦེ་ད་འདབ་ཆགས་ཕུལ་ཕུལ་གྱི་ད་ལོ་རྒྱུས་འདི་ཚུ་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ད་དེ་ལས་ད་ཨ་ནི་འདབ་ཆགས་ཕུལ་ནི་གི་ལུགས་སྲོལ་འདི་ད་ཉམས་ཉམས་བཟུམ་ཅིག་གི་ད་དུས་ཚོད་ཁར་ལུ་ད་དེ་སྦེ་ལྷོད་དེ་ཡོད་ཟེར་ཞུ་ནི། ད་ཨིན་རུང་ད་རིས་ནངས་པ་ཡོངས་སུ་གྲགས་ཏེ་གི་སྦེ་ཡོད་མི་ད་མོས་གུས་གསུམ་ལྡན་གྱི་ཕྱག་གི་ནང་ལས་ད་ད་ལྟོ་ཕྱག་ཡོངས་སུ་གྲགས་པ་སྦེ་ད་འཚལ་ནི་ཡོད་མི་འདི་ད་བརྐྱང་ཕྱག་དང་བསྐུམ་ཕྱག་འདི་ཨིན་པས་ཟེར་ཞུ་ནི། ད་བརྐྱང་ཕྱག་ཟེར་བའི་སྐབས་ལུ་ད་ལག་པ་གཉིས་རྐང་པ་གཉིས་བརྐྱང་སྟེ་རིང་པོར་བྱས་ནས་ཏེ་འཚལ་བས་ན་བརྐྱང་ཕྱག་ཟེར་སྨོ་ཤིག་ལགས། དེ་ལས་བསྐུམ་ཕྱག་ཟེར་བའི་སྐབས་ལུ་ད་ལག་པ་གཉིས་རྐང་པ་གཉིས་བསྐུམ་སྟེ་ཏེ་ཕྱག་འཚལ་མི་ཅིག་ལུ་བསྐུམ་ཕྱག་ཟེར་ཏེ་དེ་སྦེ་ཏེ་ཡོདཔ་ཨིན་པས་ཟེར་ཞུ་ནི། ད་ཕྱག་གི་རྣམ་གཞག་ཏེ་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི། རྒྱ་ཆེ་ལ་གྲངས་མང་བ་ཏེ་ཕྱག་གི་རྣམ་གཞག་འདི་ཚུ་ད་ཨིནྡྲ་བྷེ་རུ་ནང་ལུ་དྲི་བ་བཀོད་གནང་བཞག་ནི་དེ་གིས་ད་བསྡུས་པ་ཅིག་ཏེ་དེ་སྦེ་ཞུ་དོ་ཟེར་ཞུ་ནི། ད་ཧེ་མ་ར་འབྱུང་ཁུངས་དང་དེའི་དབྱེ་བ་གི་སྐོར་ལས་ཞུ་ཡི་ཟེར་ཞུ་ནི། ད་ང་བཅས་ཀྱིས་ཕྱག་ཕུལ་བའི་སྐབས་ལུ་ལགཔ་གཉིས་ཐལ་མོ་སྦྱར་ཏེ་གི་སྦེ་སྨོ་ཤིག་ལགས། ད་ཐལ་མོ་སྦྱར་དགོ་པའི་ཁུངས་ཡང་ཏེ་བསམ་གྱིས་མི་ཁྱབ་པ་ཡོད། ད་མཇུག་བསྡུ་བ་ཅིན་ཐབས་དང་ཤེས་རབ་ཀྱི་མཚོན་བྱེད་ཨིན་པས་ཟེར་ཞུ་ནི། ཏེ་སྟོང་ཉིད་སྙིང་རྗེ་སྙིང་པོ་ཅན་རྟོགས་པའི་གི་ད་སྟོང་པ་དང་སྙིང་རྗེ་ཟུང་དུ་འཇུག་པའི་གི་རྟགས་ཨིན་པས་ཟེར་ཞུ་ནི། ད་ཨ་ནི་ད་ལགཔ་གཉིས་ཐལ་མོ་སྦྱར་ཏེ་གི་སྦེ་ད་ང་བཅས་ཀྱིས་ད་ཕྱག་གཉིས་སྤྱི་བོར་བཀོད་པའི་གི་སྐབས་ལུ་ད་ལུས་ཀྱི་སྒྲིབ་པ་དག་ཐབས། མགྲིན་པ་ལུ་བཀོད་པའི་སྐབས་ལུ་ངག་གི་ད་སྒྲིབ་པ་དག་ཐབས། དེ་ལས་སྙིང་ག་ལུ་བཀོད་པའི་གི་སྐབས་ལུ་ད་ཡིད་ཀྱི་སྒྲིབ་པ་དག་ཐབས་ལ་སོགས་པ་ལགས། དེ་ལས་ལག་པ་གཉིས་རྐང་པ་གཉིས་དེ་ལས་ང་བཅས་ཀྱི་ད་སྤྱི་བོ་ཏེ་ས་ལུ་སྔགས་སྦེ་དེ་སྦེ་མར་ལུ་བརྡབ་པའི་གི་སྐབས་ལུ་ཉོན་མོངས་པ་དུག་ལྔ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་མར་ལུ་ཏེ་བརྡབ་པའི་གི་མགོ་གནོན་བཞག་པའི་གི་རྟགས་ཨིན་པས་ཟེར་ཞུ་ནི། དེ་ལས་ཡར་ལོང་སྟེ་གི་སྦེ་ད་ལོང་བའི་གི་སྐབས་ལུ་ཡེ་ཤེས་ལྔ་གི་ད་དགོངས་པ་ད་མངོན་དུ་གྱུར་བའི་གི་ཏེ་དེ་སྦེ་རྟགས་ལ་སོགས་པ་སྔོན་སོང་འདི་ལས་ང་བཅས་ད་འགྲོ་བ་རིགས་དྲུག་གི་གནས་འདི་ལས་ཏེ་ཐར་བའི་གི་རྟགས་མཚན་ལ་སོགས་པ་ཏེ་དེ་སྦེ་བསམ་གྱིས་མི་ཁྱབ་པ་ཅིག་ཏེ་དེ་སྦེ་ཕྱག་གི་རྣམ་གཞག་ནང་ལས་ཕར་གསུངས་ནི་ཡོད་ཟེར་ཞུ་ནི། ད་ང་བཅས་ཕྱག་འཚལ་བའི་སྐབས་ལུ་ད་ཁ་ལས་སྨོ་ཤིག་ལགས། མ་ཎི་བཛྲ་གུ་རུ་བཻ་རོ་སྐྱབས་འགྲོ་ལ་སོགས་པ་ཏེ་རང་གི་ཏེ་རྩ་བའི་བླ་མའི་གི་གསོལ་འདེབས་ལ་སོགས་པ་ཏེ་འདོན་སྨོ་ཤིག་ལགས། ཏེ་རང་གི་ལུས་ཀྱི་སྒོ་ནས་ད་ཕྱག་བསྐུམ་ཕྱག་ཨིན་རུང་བརྐྱང་ཕྱག་ཨིན་རུང་འཚལ། སེམས་ཀྱིས་མ་ཡེངས་པ་སྦེ་ད་ང་བཅས་ཀྱིས་ད་ཉམས་ལེན་གནང་མི་ཨིན་པ་ཅིན་ཉམས་ལེན་གྱི་ཐོག་ཁ་ལུ་ཏེ་དེ་མེན་རུང་བྱང་ཆུབ་ཀྱི་སེམས་རིན་པོ་ཆེ་སྙིང་རྗེ་ལ་སོགས་པ་སྒོམ་སྟེ་གི་སྦེ་དེ་སྦེ་ད་རང་གཞན་སེམས་ཅན་ཐམས་ཅད་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་སྒྲོལ། ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་རིན་པོ་ཆེ་ཐོབ་པའི་གི་ཆེད་དུ་ཏེ་དེ་སྦེ་ང་བཅས་ཀྱིས་ད་སྨོན་ལམ་བཏབ་སྟེ་གི་སྦེ་ཏེ་འཚལ་དགོ་ནི་ཨིན་པས་ཟེར་ཞུ་ནི། ད་ཕྱག་འཚལ་བའི་གི་སྐབས་ལུ་ད་དམ་པ་གསུམ་གྱི་རྩིས་འཛིན་དགོ་ཟེར་ཞུ་ནི། ད་དམ་པ་གསུམ་ཟེར་བའི་སྐབས་ལུ་སྦྱོར་བ་སེམས་བསྐྱེད་དམ་པ། དེ་ལས་བར་དངོས་གཞི་ཟེར་སླབ་ཨིན་པས། དངོས་གཞི་དམིགས་མེད་དམ་པ་ཟེར། དེ་ལས་མཐར་མཇུག་བསྔོ་བའི་དམ་པ་ཟེར། ད་ཨ་ནི་གི་ད་ང་བཅས་ཀྱིས་རྩིས་འཛིན་དགོ་ཟེར་ཞུ་ནི། ད་ཨ་ནི་རྩིས་འཛིན་ཏེ་གི་སྦེ་ཕྱག་འཚལ་ཚུགས་པ་ཅིན་བསམ་གྱིས་མི་ཁྱབ་པ་ཏེ་དེ་སྦེ་ད་ཕན་ཡོན་ཐོབ་ནི་ཨིན་པས་ཟེར་ཞུ་ནི། ད་རུང་ཏེ་ང་བཅས་ཀྱིས་ད་ཕྱག་མ་ཕུལ་བའི་གི་ཧེ་མ་ལུ་ད་ཕྱག་གི་འགྱུར་སྔགས་ཟེར་ད་སྔགས་ སྦྱང་ནི་ཡོད། ད་ཨ་ནི་སྔགས་ཀྱི་ཏེ་བླམ་ཚུ་གི་སྐུ་མདུན་ལས་ལུང་ཅིག་ཞུ་སྟེ་གི་སྦེ་ད་ང་བཅས་ཀྱིས་ད་ཕྱག་གི་འགྱུར་སྔགས་ལ་སོགས་པ་སྦྱང་ད་པ་ཅིན་ད་ཨ་ནི་ཕྱག་གི་འགྱུར་སྔགས་ཚར་གསུམ་དེ་ཅིག་སྦྱང་ད་པ་ཅིན་ཕྱག་ཕུད་རྡོག་ཅིག་འཚལ་བའི་སྐབས་ལུ་ཕྱག་འབུམ་ལ་སོགས་པ་དུང་ཕྱུར་ལ་སོགས་པ་ཐོབ་པའི་གི་ཕན་ཡོན་ད་ཨ་ནི་བཟུམ་སྦེ་འཕེལ་ཚུགས་པའི་གི་ད་འགྱུར་སྔགས་འདི་ཚུ་ཡོད་ཟེར་ཞུ་ནི། ད་ཨ་ནི་འགྱུར་སྔགས་འདི་ཚུ་ད་ང་བཅས་ཀྱིས་ཏེ་བླམ་ལས་ཞུ་སྟེ་གི་སྦེ་ད་ང་བཅས་ཀྱིས་ད་འདི་ཉམས་སུ་ལེན་དགོ་ཟེར་ཞུ་ནི། ད་ཕྱག་གི་སྐོར་ལས་ད་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། ད་ད་རུང་ད་ང་བཅས་ཀྱི་ད་ཆོས་གྲོགས་བསོད་ནམས་ཏ་ཐཱ་ག་ཏ་འབྲུག་པ་གི་ཁ་ཐུག་ལས་ད་དྲི་བ་ཅིག་བཀོད་བཞག་ནུག་ཟེར་ཞུ་ནི། སྐུ་གཟུགས་བཟང་པོ་ལགས། རིན་པོ་ཆེ། Hinduism says Atma exists. Buddhism says no self. So if there is no self, if person X does མི་དགེ་བ་བཅུ, and if he dies, since after dying there is no self, who will go to ངན་སོང་གསུམ། ལགས་སོ། ད་ང་བཅས་ཀྱི་ཆོས་གྲོགས་བསོད་ནམས་ཏ་ཐཱ་ག་ཏ་འབྲུག་པ་གི་ཁ་ཐུག་ལས་ད་དྲི་བ་ད་བསམ་གྱིས་མི་ཁྱབ་པ་ད་ང་བཅས་ག་ར་ལུ་ཕན་ཐོགས་ཚུགས་པའི་གི་ད་དྲི་བ་ཅིག་ཏེ་གནང་བཞག་ནུག། བཀའ་དྲིན་ཆེ་ཟེར་ཞུ་ནི། སློབ་དཔོན་བསོད་ནམས་ཏ་ཐཱ་ག་ཏ་ལུ་ལགས། ཏ་ཐཱ་ག་ཏ་ཟེར་མི་འདི་ད་བདེ་བར་གཤེགས་པ་དེ་བཞིན་གཤེགས་པ་ཟེར་བའི་གི་ད་སཾསྐྲྀཏ་ཀྱི་ཚིག་ཨིན་པས་ཟེར་ཞུ་ནི། ད་ག་ཅི་ར་ཨིན་རུང་ལགས། སློབ་དཔོན་བསོད་ནམས་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཧིན་དུ་གི་ཁ་ཐུག་ལས་ཨཱཏ་མཱན་ཟེར་སྨོ་ཤིག་ལགས། ཨཱཏ་མཱན་ཟེར་མི་འདི་བདག་ཟེར་སླབ་པའི་གི་རྟགས་ཨིན་ཟེར་ཞུ་ནི། ང་ཟེར་སླབ་པའི་གི་རྟགས་ཨིན་ཟེར་ཞུ་ནི། ཨི་གོ་ཡོད་པའི་གི་རྟགས་ཨིན་ཟེར་ཞུ་ནི། ཨཱཏ་མཱན་ཟེར་མི་འདི་སཾསྐྲྀཏ་ཀྱི་ཚིག་ཨིན་པས་ཟེར་ཞུ་ནི། ད་ང་བཅས་ནང་པའི་གི་ཁ་ཐུག་ལས་ཨིན་པ་ཅིན་ནང་པའི་གི་ད་ཉམས་ལེན་གྱི་དབང་དུ་ཨིན་རུང་ནང་པའི་གི་གྲུབ་མཐའ་གི་དབང་དུ་ཨིན་རུང་སྨོ་ཤིག་ལགས། ད་ཨ་ནཱཏ་མཱན་ཟེར། ད་སཾསྐྲྀཏ་ནང་ཨིན་པ་ཅིན་ཨ་ནཱཏ་མཱན་ཟེར། ཨ་ནཱཏ་མཱན་ཟེར་མི་འདི་ལགས་བདག་མེད་ཟེར་བའི་གི་ད་ལོ་རྒྱུས་ཨིན་ཟེར་ཞུ་ནི། ཧིན་དུ་གི་ཁ་ཐུག་ལས་ཨཱཏ་མཱན་ཟེར་སྨོ་ཤིག་ལགས། བདག་ཡོད་པ། ཨ་ནཱཏ་མཱན་ཟེར་མི་འདི་བདག་མེད་པ་ཟེར། ཧིན་དུ་གིས་ཨཱཏ་མཱན་ཟེར་དེ་སྦེ་སླབ་ཨིན་པས། བདག་ཡོད་པ་ཟེར། དེ་ལས་ང་བཅས་ནང་ཆོས་ཀྱི་ཁ་ཐུག་ལས་ཨིན་པ་ཅིན་བདག་མེད་ཟེར་སྨོ་ཤིག་ལགས། བདག་མེད་པ་ཟེར་སྨོ་ཤིག་ལགས། བདག་མེད་རྟོགས་པ་ཟེར་སྨོ་ཤིག་ལགས། ད་ཨ་ནི་འདི་ད་སཾསྐྲྀཏ་ཀྱི་ཐོག་ཁ་ལུ་འབད་བ་ཅིན་ཨ་ནཱཏ་མཱན་ཟེར་སླབ་ཨིན་ཟེར་ཞུ་ནི། ད་སྤྱིར་བཏང་ལུ་ད་ང་བཅས་རང་ཡོད་ག་མེད་ག། བདག་ཟེར་མི་འདི་ཡོད་ག་མེད་ག། ང་ཟེར་མི་འདི་ཡོད་ག་མེད་ག། ང་བཅས་ཀྱིས་སྤྱིར་བཏང་ཨིན་ཊེ་ལེག་ཅུ་ཨལ་གྱི་ཐོག་ཁ་ལུ་ཏེ་གནམ་མེད་ས་མེད་རྒྱ་ཆེན་པོ་སྦེ་གཏིང་ཆེན་པོ་སྦེ་ད་ང་བཅས་ཀྱིས་ད་ཨ་ནི་གི་ད་བདག་ཡོད་དང་མེད་པའི་གི་སྐོར་ལས་ཤེས་ཚུགས་པ་ཧ་གོ་ཚུགས་པ་ཏེ་རྒྱ་ཆེན་པོ་སྦེ་ཕུལ་དུ་ཕྱིན་པ་རྨད་དུ་བྱུང་བ་སྦེ་ཧ་གོ་ཚུགས་ནི་འདི་ད་ལཱ་ཁག་ཅིག་ཨིན་པས་ཟེར་ཞུ་ནི། ཨིན་ཏེ་ར་འབད་རུང་ལགས་དང་པ་ད་ཐོས་པའི་ཤེས་རབ། དེ་ལས་ཐོས་པ་ཟེར་བའི་སྐབས་ལུ་ང་བཅས་ཀྱིས་ད་བདག་མེད་རྟོགས་པའི་གི་ད་ཆོས་ཀྱི་ཉམས་ལེན་འདི་ཚུ་སྨོ་ཤིག་ལགས། ད་དཔེ་འབད་བ་ཅིན་ང་བཅས་ཀྱིས་ད་གྲུབ་མཐའ་བྱེ་བྲག་སྨྲ་བ་མདོ་སྡེ་པ་སེམས་ཙམ་པ་དབུ་མ་པ་ལ་སོགས་པ་སྨོ་ཤིག་ལགས། ད་ཨ་ནི་བཟུམ་གྱི་ད་ཆོས་སྐོར་འདི་ཚུ་ད་ང་བཅས་ཀྱིས་དང་པ་ཐོས། བླ་མ་སློབ་དཔོན་ཚུ་གི་སྐུ་མདུན་ལས་ང་བཅས་ཀྱིས་ད་ཉན། ཉན་ཚར་བའི་གི་ཤུལ་ལུ་ད་འདི་ང་བཅས་ཀྱིས་ད་ག་ཅི་འབད་དགོ་ག་ཟེར་ཞུ་བ་ཅིན་བསམ་བློ་བཏང་དགོ་པས་ཟེར་ཞུ་ནི། བསམ་བློ་བཏང་ཟེར་བའི་སྐབས་ལུ་ད་ཕར་རྩོད་པ་རྐྱབ་སྟེ་གི་སྦེ་ཨིན་ན་མེན་ན་བརྟག་ཞིང་དཔྱད་དེ་གི་སྦེ་རིག་པའི་གི་བརྟག་ཞིང་དཔྱད་དེ་གི་སྦེ་ལགས། ད་ལུང་འདི་ང་བཅས་ཀྱིས་ཐོས་ཅི། ད་ཨ་ནི་ལུང་འདི་ཐོས་མི་འདི་ད་རིག་པའི་གི་བརྟག་ཞིང་དཔྱད་དེ་གི་སྦེ་སྨོ་ཤིག་ལགས། ད་ཨ་ནི་ད་ང་བཅས་ཀྱིས་ད་ཐོས་པ་ལས་བརྟེན་ནས་ཐོས་པའི་གི་ད་ཐོས་བྱུང་གི་ཤེས་རབ་ཅིག་སྐྱེ། ད་ཐོས་བྱུང་གི་ཤེས་རབ་དེ་ལས་བརྟེན་ཏེ་གི་སྦེ་དེ་ལས་བསམ་བྱུང་གི་ཤེས་རབ་ལུ་ང་བཅས་ཀྱིས་བརྩོན། ཏེ་བསམ་བྱུང་གི་ཤེས་རབ་ལས་བརྟེན་ཏེ་གི་སྦེ་དེ་ལས་ད་ང་བཅས་ཀྱིས་ད་སྒོམ་བྱུང་གི་ཤེས་རབ་སྐྱེ་ནི་གི་དོན་ལུ་ད་སྒོམ་རྐྱབ་དགོ་པས་ཟེར་ཞུ་ནི། ད་སྒོམ་རྐྱབ་པའི་གི་སྐབས་ལུ་ང་ཟེར་མི་འདི་ཡོད་ག་མེད་ག། ད་གང་ཟག་གི་བདག་མེད། གང་ཟག་གི་བདག་མེད་རྟོགས་ཚུལ། ཨ་ནཱཏ་མཱན་ཟེར་མི་སྨོ་ཤིག་ལགས། ཨ་ནཱཏ་མཱན་ཟེར་མི་འདི་བདག་མེད་ཟེར། ང་མེད་ཟེར་བའི་གི་རྟགས་ཨིན་པས། ད་ཨ་ནི་འདི་ག་དེ་སྦེ་མེདཔ་ཨིན་ན་ཏེ་རིམ་པ་བཞིན་དུ་སྦེ་ང་བཅས་ཀྱིས་ཏེ་ད་ལུང་འདི་ང་བཅས་ཀྱིས་ཐོས། ད་ཨ་ནི་ལུང་གི་ཆོས་སྐོར་འདི་ཚུ་ང་བཅས་ཀྱིས་ད་རིག་པའི་གི་སྒོ་ནས་བརྟག་ཞིང་དཔྱད་དེ་གི་སྦེ་རྟོགས། རྟོགས་ཚར་བའི་གི་རྗེས་ལུ་དེ་ལུ་ད་ང་བཅས་ཀྱིས་མཉམ་པར་བཞག་སྟེ་གི་སྦེ་སྒོམ་རྐྱབ་དགོ་ནི་ཨིན་པས་ཟེར་ཞུ་ནི། ཨ་ནི་སྒོམ་རྐྱབ་པའི་གི་སྐབས་ལུ་ང་ཟེར་མི་འདི་ཡོད་ག་མེད་ག་ད་ཨ་ནཱ་ལུ་ང་བཅས་ཀྱིས་མཁྱེན་ཚུགས་ཟེར་ཞུ་ནི། ད་རོགས་ཧིན་དུ་གི་ཁ་ཐུག་ལས་འབད་བ་ཅིན་ ང་ཟེར་མི་འདི་སྨོ་ཤིག་ལགས། བདག་ཟེར་མི་འདི་ཡོད་པའི་གི་ལོ་རྒྱུས། ང་བཅས་ནང་པ་གི་ཁ་ཐུག་ལས་འབད་བ་ཅིན་བདག་ཟེར་མི་འདི་ད་རང་བཞིན་གྱིས་མ་གྲུབ་པ་རྟེན་འབྱུང་རྟེན་འབྲེལ་སྨོ་ཤིག་ལགས། ད་རྒྱུ་རྐྱེན་ལས་ཚོགས་ཏེ་གི་སྦེ་མཐར་ཐུག་ཐེ་རེ་བ་རེ་ད་དེ་སྦེ་མཛུབ་མོ་སྤར་ཏེ་གི་སྦེ་མཛུབ་མོ་ད་བཙུགས་ཏེ་གི་སྦེ་ང་བཅས་ཀྱིས་ད་རྙེད་ས་མེད་པའི་ཐོབ་ས་མེད་པའི་གི་ད་ཨ་ནི་ས་གོ་བཟུམ་ཅིག་ཁར་ལུ་ལྷོད་པའི་གི་སྐབས་ལུ་ད་ཨ་ནི་ཏེ་བདག་མེད་རྟོགས་པའི་གི་ཤེས་རབ་ཟེར་རང་རྒྱུད་ལུ་འཁྲུངས་ཨིན་པས་ཟེར་ཞུ་ནི། ད་དཔེ་འབད་བ་ཅིན་ད་ང་བཅས་ནང་པ་སངས་རྒྱས་པའི་གི་ད་ཆོས་ཀྱི་ཁ་ཐུག་ལུ་བདག་ཟེར་མི་འདི་མེད་ཟེར། ཧིན་དུ་ནང་ཨིན་པ་ཅིན་བདག་ཟེར་མི་འདི་ཡོད་ཟེར། ད་ང་བཅས་ནང་པ་ལུ་བདག་མེད་ཟེར་རང་ང་ཟེར་མི་འདི་མེད་པ་ཅིན་ད་ང་བཅས་ཀྱིས་ད་ལྟོ་སྡོད་པའི་གི་སྐབས་ལུ་མི་དགེ་བ་ལ་སོགས་པ་འབད་ནི་འདུག་ཟེར། མི་དགེ་བ་བཅུ་སྒྲུབ་ནི་འདུག། ཨ་ནི་མི་དགེ་བ་བཅུ་སྒྲུབ་ད་ལུ་སྒྲུབ་པའི་གི་འབྲས་བུ་འདི་དཔེ་འབད་བ་ཅིན་ཚེ་ཕྱི་མ་ལུ་ང་ཟེར་མི་མེད་པ་ཅིན་ག་གིས་འདི་ཉམས་སུ་མྱོང་ག། ད་ཨ་ནི་མི་དགེ་བ་སྒྲུབ་པའི་གི་འབྲས་བུ་འདི་ད་མ་འོངས་པ་ལུ་ད་ཚེ་ཕྱི་མ་ལུ་ག་གིས་ཐོབ་ནི་ཨིན་ན། ང་ཟེར་མི་མིན་འདུག། ང་ཟེར་མི་མེདཔ་ལས་བརྟེན་ཏེ་གི་སྦེ་ད་ཨ་ནི་མི་དགེ་བ་གིས་ད་སྒྲུབ་བཞག་མི་གི་སྡུག་བསྔལ་ཡང་མྱོང་མི་གི་མི་ཅིག་མིན་ནུག་མེན་ན་ཟེར་བའི་གི་ད་དྲི་བ་འདི་ཨ་ནི་ཨིན་པས་ཟེར་ཞུ་ནི། ད་ང་བཅས་ཀྱིས་ང་ཟེར་མི་འདི་དོན་དམ་གྱི་དབང་དུ་བཏང་སྟེ་གི་སྦེ་མེད་དེ་ར་འབད་རུང་ཀུན་རྫོབ་ཀྱི་དབང་དུ་ང་ཟེར་མི་འདི་ཡོད་ར་ཡོད་ཟེར་ཞུ་ནི། འཁྲུལ་སྣང་གི་ཐོག་ཁ་ལུ་ང་ཟེར་མི་འདི་ཡོད་ཟེར་ཞུ་ནི། འཁྲུལ་པ་གི་སྣང་ཆ་ལུ་འཁྲུལ་པ་གི་སྣང་ཡུལ་ལུ་ང་བཅས་ཀྱི་སེམས་འདི་རང་གི་ངོ་མ་འཕྲོད་སྨོ་ཤིག་ལགས། ཆོས་ཉིད་ཀྱི་དོན་འདི་ང་བཅས་ཀྱིས་མ་རྟོགས། ཡིན་པའི་གི་ཡིན་ལུགས། སྣང་ཚུལ་དང་ཡིན་ཚུལ་གནས་ཚུལ་ལ་སོགས་པ་ཨ་ནི་གི་སྐོར་ལས་རང་གི་ཆོས་ཀྱི་འབྱུང་ཁུངས་ཆོས་ཉིད་ཀྱི་དོན་འདི་རང་གིས་ཧ་མ་གོ་ལས་བརྟེན་ཏེ་གི་སྦེ་མེད་བཞིན་དུ་ཡོད་པར་སྣང་སྟེ་ཡོད་ཟེར་ཞུ་ནི། ང་ཟེར་མི་འདི་མེད། མེད་རུང་ཡོད་ཟེར་བའི་གི་ད་འཛིན་པ་ཆགས་ཏེ་གི་སྦེ། ད་ནི་འཛིན་པ་ལས་བརྟེན་ཏེ་གི་སྦེ་ད་འཁྲུལ་པ། འཁྲུལ་པ་ལས་བརྟེན་ཏེ་གི་སྦེ་སྡུག་བསྔལ་འབྱུང་སྟེ་ཡོད་ཟེར་ཞུ་ནི། ད་ལྟོ་དོན་དམ་གྱི་དབང་དུ་ང་ཟེར་མི་མེད་དེ་ར་འབད་རུང་ཀུན་རྫོབ་ཀྱི་དབང་དུ་བཏང་པ་ཅིན་ང་ཟེར་མི་འདི་ང་བཅས་ལུ་ཡོད་ཟེར་ཞུ་ནི། ག་ཅི་སྦེ་རང་གི་ང་ཟེར་མི་འདི་མེདཔ་ཨིནམ་མ་རྟོགས་པས་ཟེར་ཞུ་ནི། མེདཔ་ཨིནམ་མ་རྟོགསཔ་ལས་བརྟེན་ཏེ་གི་སྦེ་ཏེ་རང་ཟེར་ཡོད་བཞིན་ལས་ཏེ་ཕ་རོལ་པོ་ཡང་ཏེ་ང་བཅས་ཀྱི་ད་སྣང་བ་ཤར་ཏེ་ཡོད་ཟེར་ཞུ་ནི། ད་ནི་ཕ་རོལ་པོ་གི་སྣང་བ་ཤར་འོང་པའི་གི་སྐབས་ལུ་ད་ང་བཅས་ཀྱི་ད་ཕྱི་ལྟར་གཟུང་བའི་གི་ཡུལ་གཟུགས་སྒྲ་དྲི་རོ་རེག་བྱ་དང་འབྲེལ་བའི་གི་མི་དགེ་བ་བཅུ་ལ་སོགས་པ་ང་བཅས་ཀྱིས་སྒྲུབ་དང་སྒྲུབ་བཞིན་པ་ཡོད་ཟེར་ཞུ་ནི། ད་ནི་འབདཝ་ད་ལུ་ད་ངེས་དོན་གྱི་དབང་དུ་ང་ཟེར་མི་མེད་དེ་ར་འབད་རུང་དྲང་དོན་གྱི་དབང་དུ་ང་ཟེར་མི་འདི་ཡོད་ཟེར་ཞུ་ནི། ཨལ་ཊི་མེཊ་སེནསི་ནང་ལུ་ང་ཟེར་མི་འདི་མེད་དེ་ར་འབད་རུང་རེ་ལེ་ཊིབ་སེནསི་ནང་ལུ་ང་ཟེར་མི་འདི་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ད་ལྟོ་སྡུག་བསྔལ་མྱོང་མི་འདི་རེ་ལེ་ཊིབ་སེནསི་ཨིན་ཟེར་ཞུ་ནི། རེ་ལེ་ཊིབ་ཀྱི་ཐོག་ཁ་ལུ་ང་བཅས་སྡུག་བསྔལ་མྱོང་དོ་ཟེར་ཞུ་ནི། ང་བཅས་འཁོར་བ་འཁྱམས་མི་འདི་ཁམས་གསུམ་འཁོར་བ་གི་འགྲོ་བ་རིགས་དྲུག་གི་སེམས་ཅན་སྦེ་ང་བཅས་ཀྱིས་མཐོང་ནི་ཡོད་མི་འདི་ཨབ་སོ་ལུཊ་སེནསི་ནང་ལུ་མེན་ཟེར་ཞུ་ནི། དོན་དམ་གྱི་དབང་དུ་མེན་ཟེར་ཞུ་ནི། ངེས་དོན་གྱི་དབང་དུ་མེན་ཟེར་ཞུ་ནི། ཨ་ནི་འདི་ཚུ་ག་ར་ཀུན་རྫོབ་འཁྲུལ་སྣང་དེ་ལས་རེ་ལེ་ཊིབ་ཊུ་ཐི་ཨ་ནི་ཨིན་ཟེར་ཞུ་ནི། དོན་ངོ་ལུ་ང་བཅས་འཁོར་བ་འཁྱམས་འཁྱམས་མེད་དེ་ར་འབད་རུང་དོན་ངོ་ལུ་ང་བཅས་སྡུག་བསྔལ་མྱོང་མྱོངམ་མེད་དེ་ར་འབད་རུང་ལགས། ཨ་ནི་སྡུག་བསྔལ་རང་ཟེར་མི་འདི་རང་གིས་ངོ་མ་ཤེས། ང་ཟེར་མི་འདི་ཡོད་ག་མེད་ག་རང་གིས་རྩ་དང་བཅད་མ་ཚུགསཔ་ལས་བརྟེན་ཏེ་གི་སྦེ་ང་ཟེར་མི་ཡོད་པའི་གི་སྣང་བ་ཤར་ཏེ་གི་སྦེ་ད་མི་དགེ་བ་སྒྲུབ་དོ་སྨོ་ཤིག་ལགས། ཨ་ནི་མི་དགེ་བ་སྒྲུབ་པའི་གི་འབྲས་བུ་འདི་ཡང་ཚེ་ཕྱི་མ་ལུ་ཡང་ང་བཅས་ཀྱིས་ང་ཟེར་མི་འདི་ཡོད་ཟེར་བའི་གི་ད་བསམ་བློ་འདི་བཏང་སྟེ་ར་སྡོད་འོང་ཟེར་ཞུ་ནི། བག་ཆགས་ཀྱི་སྒྲིབ་པ་ཟེར། བག་ཆགས་ཀྱི་སྒྲིབ་པ་ལས་བརྟེན་ཏེ་གི་སྦེ་ང་བཅས་ཀྱིས་ད་ལས་དང་ཉོན་མོངས་པ་བསགས། ལས་དང་ཉོན་མོངས་པ་ལས་བརྟེན་ཏེ་གི་སྦེ་སྨོ་ཤིག་ལགས། ད་རུང་བག་ཆགས་བསགས། བག་ཆགས་ལས་ད་རྣམ་སྨིན་གྱི་ད་ང་བཅས་ཀྱི་ལུས་རྟེན་ད་ཚེ་ཕྱི་མ་ལུ་ཡང་ང་བཅས་ཀྱིས་ལེན་འོང་ཟེར་ཞུ་ནི། ཨ་ནི་ལེན་པའི་གི་སྐབས་ལུ་ང་ཟེར་མི་འདི་དོན་ངོ་ལུ་མེད་དེ་ར་འབད་རུང་ཨབ་སོ་ལུཊ་པོའིནཊ་ལུ་མེད་དེ་ར་འབད་རུང་ད་དོན་དམ་པ་ལུ་མེད་དེ་ར་འབད་རུང་ཀུན་རྫོབ་ཀྱི་ཐོག་ཁ་ལུ་ཡོདཔ་ལས་བརྟེན་ཏེ་གི་སྦེ་རང་གི་འཁྲུལ་སྣང་གི་ཐོག་ཁ་ལུ་ང་ཟེར་མི་ཡོདཔ་ལས་བརྟེན་ཏེ་གི་སྦེ་ད་སྡུག་བསྔལ་མྱོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས། ད་ང་བཅས་ཀྱིས་ང་ཟེར་མི་འདི་མེདཔ་རྟོགས་དགོ་པ་ཅིན་ད་ད་ཅི་ཞུ་དོ་བཟུམ་སྦེ་ཉམས་ལེན་འདི་ཚུ་གནང་དགོ་པས། ཉམས་ལེན་གནང་ཚར་བའི་ཤུལ་ལུ་ད་རིམ་པ་བཞིན་དུ་སྦེ་ད་ང་བཅས་ཀྱིས་ད་ངར་འཛིན་འདི་གྲོལ། ངར་འཛིན་འདི་ལས་སྨོ་ཤིག་ལགས་ཐར་ཏེ་གི་སྦེ་དེ་ལས་ང་བཅས་ཀྱིས་ད་རིམ་པ་བཞིན་དུ་སྦེ་སྡུག་བསྔལ་མེད་པའི་གི་ས་གོ་ལུ་ལྷོད་ནི་ཨིན་པས་ཟེར་ཞུ་ནི། དེ་མེན་པ་ཅིན་ང་བཅས་ཀྱིས་ཨིན་ཊེ་ལེག་ཅུ་ཨ་ལི་ད་ང་བཅས་ཀྱིས་ཇསཊ་ང་བཅས་ཀྱི་ཕྱི་ཁ་གི་ད་རབ་རོབ་ཅིག་སྦེ་ང་བཅས་ཀྱིས་ད་དཔེ་ཆ་གི་ཐོག་ཁ་ལུ་གོ་བ་སྐམ་པོ་གི་ཐོག་ཁ་ལུ་སྨོ་ཤིག་ལགས། བླ་མ་སློབ་དཔོན་གྱིས་གསུང་མི་གི་ཉན། ད་ཨ་ཙི་རེ་ང་བཅས་ཀྱིས་ཏེ་སློབ་སྦྱོང་འབད་འབདཝ་གིས་ད་ང་བཅས་ཀྱི་ང་ཟེར་མི་འདི་ད་ང་ཟེར་མི་གི་ས་བོན་ང་ཟེར་མི་གི་ངར་འཛིན་འདི་ཏེ་ད་བཤིག་མི་ཚུགས་དོ་ཡོདཔ་ཨིན་པས་ཟེར་ཞུ་ནི། ད་ཨ་ནི་བཤིག་མ་ཚུགས་པ་ཅིན་ད་ང་ལས་བརྟེན་ཏེ་གི་སྦེ་ཉོན་མོངས་པ་བསགས། ཉོན་མོངས་པ་ལས་བརྟེན་ཏེ་གི་སྦེ་སྨོ་ཤིག་ལགས། ད་འཁྲུལ་སྣང་གི་བདེ་སྡུག་གི་སྣང་བ་སྣ་ཚོགས་པ་ཏེ་ད་སྦེ་ཐོན་འོང་ནི་ཨིན་པས་ཟེར་ཞུ་ནི། ད་ཨ་ནི་ཐོན་འོངམ་ད་ལུ་ད་ང་བཅས་ཀྱིས་ད་ཁ་ལས་ང་ཡོད་ཟེར་སླབ་རུང་འདྲ། ཁ་ལས་ང་བཅས་ཀྱིས་ང་མེད་ཟེར་སླབ་རུང་འདྲ། ཨཱཏྨ་ཟེར་སླབ་རུང་འདྲ། ཨ་ནཱཏྨ་ཟེར་སླབ་རུང་འདྲ། སྡུག་བསྔལ་འདི་ད་ང་བཅས་མྱོང་སྟེ་ར་སྡོད་འོང་ཟེར་ཞུ་ནི། སྡུག་བསྔལ་མྱོང་མ་དགོ་པ་ཅིན་དོན་གྱིས་ད་ང་བཅས་ཀྱིས་ཉམས་སུ་ལེན་དགོ་ནི་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་བསམ་གྱིས་མི་ཁྱབ་པ་བཀའ་དྲིན་ཆེ། ད་ཨ་ནི་གི་སྐོར་ལས་བསམ་གྱིས་མི་ཁྱབ་པ་ཕྱི་ནང་གསང་གསུམ་སྦེ་ང་བཅས་ཀྱིས་ད་བརྗེད་དུ་སྒྲུངས་ཟིན་པས། ད་འདི་ལུ་ད་ང་བཅས་ཀྱིས་ཌིསི་ཀཱས་གནང་དགོཔ་ལེ་ཤ་ཅིག་ར་ཡོད། མ་འོངས་པ་ལུ་ད་ད་རུང་ད་ཨ་ནི་བཟུམ་སྦེ་ད་ག་ཅི་སྨོ་ལགས་དུས་ཚོད་ཐོབ་འབད་བ་ཅིན་ཏེ་འདི་ནང་ལུ་ཕུལ་གེ་ཟེར་ཞུ་ནི། ལགས་སོ་བཀའ་དྲིན་ཆེ། ཏེ་ད་རུང་ཏེ་ང་བཅས་ཀྱི་ཆོས་གྲོགས་ད་ཁ་ཙ་ཡང་ཏེ་ང་ར་གི་ཁ་ཐུག་ལས་ད་དྲི་བ་བཀོད་གནང་མི་འདི་ཚུ་ལགས་ད་ལན་འདི་ཚུ་ད་ལ་ལུ་ཏེ་དེ་སྦེ་ཕུལ་མ་ཚུགས་པས་ཟེར་ཞུ་ནི། དང་པ་དུས་ཚོད་ཀྱི་དཀའ་ངལ། ད་གཉིས་པ་འབདཝ་ད་ལུ་ཏེ་ང་ར་གི་ད་ལྟོ་ཏེ་ང་ར་གི་ད་རྒྱང་མཐོང་འདི་ད་ལེབ་ཊོབ་ཀྱི་ཐོག་ཁ་ལུ་སྦེ་དེ་སྦེ་སྟོན་ཏེ་ཡོད། ད་ཨ་ནི་འབདཝ་ད་ལུ་ཏེ་ང་ར་གི་ད་དྲི་བ་འདི་ཚུ་ཏེ་ག་དེ་སྦེ་ཡོདཔ་ཨིན་ན་གདོང་ཁ་ལུ་ཏེ་ལེགས་ཤོམ་ཅིག་སྦེ་ད་རིམ་པ་བཞིན་དུ་སྦེ་ཏེ་དེ་སྦེ་མཐོང་ཡང་མི་ཚུགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ཏེ་ང་ར་གིས་ཏེ་ད་ལྟོ་ད་ནཱ་མོ་བཱའིལ་གྱི་ཐོག་ཁ་ལུ་བརྒྱུད་འཕྲིན་གྱི་ནང་ལུ་ཡང་ཏེ་དེ་སྦེ་བལྟ་སྟེ་གི་སྦེ་ཏེ་ནཱ་ལུ་ལན་གསལ་འདི་ཚུ་ཕུལ་དོ་ཟེར་ཞུ་ནི། ལགས་སོ་བཀའ་དྲིན་ཆེ། དྲི་བ་བཀོད་གནང་མི་འདི་ལུ། ལགས་སོ། བསྟན་འཛིན་དབང་ཕྱུག Sir, why is མཆོད་ཕུལ་ནི important? ད་མཆོད་ཕུལ་ནི་འདི་མཆོད་པ་ཟེར་མི་འདི་ད་མཆོད་པ་ལུ་རིགས་གཉིས་སྦེ་ཡོད་ཟེར་ཞུ་ནི་ལགས། ད་སྤྱིར་བཏང་ཡུལ་གོང་མ་ལུ་ཕུལ་བའི་གི་ད་མཚོན་བྱེད་ཨིན་པས་ཟེར་ཞུ་ནི། ཨིན་ཏེ་ར་འབད་རུང་ད་ང་བཅས་ཀྱི་མཆོདཔ་འདི་ལུ་ཡང་ལགས་ད་ང་བཅས་ཀྱིས་དད་པ་གི་སྒོ་ནས་ཡར་མཆོད་འབད་ནི་ཅིག་དང་སྙིང་རྗེ་གི་སྒོ་ནས་མར་སྦྱིན་འབད་ནི་གི་ད་རིམ་པ་གཉིས་སྦེ་ཡོད་ཟེར་ཞུ་ནི། ཡར་དཀོན་མཆོག་ལུ་མཆོད་པ་ཕུལ་ནི། ད་ཨ་ནི་མཆོད་པ་འདི་དཀོན་མཆོག་གིས་བཞེས་ཞིནམ་ལས་འདིའི་བྱིན་རླབས་དངོས་གྲུབ་འདི་ཚུ་ད་མར་ལུ་ད་སྦྱིན་པ་བཏང་ནི། ད་སྦྱིན་པ་འདི་ག་ཅི་ལས་བརྟེན་ཏེ་བཏངམ་སྨོ། སྙིང་རྗེ་ལས་བརྟེན་ཏེ་གི་སྦེ། ཡར་དཀོན་མཆོག་ལུ་མཆོད་པ་ག་ཅི་ལས་བརྟེན་ཏེ་ཕུལ་དོ། དད་པ་ལས་བརྟེན་ཏེ་གི་སྦེ། ད་ང་བཅས་ཀྱིས་མཆོད་པ་ཕུལ་དགོ་མི་འདི་ང་བཅས་ཀྱི་ཚོགས་བསགས་སྒྲིབ་པ་སྦྱང་ནི་གི་དོན་ལུ་ཨིན་པས་ཟེར་ཞུ་ནི། རང་རྒྱུད་ལུ་ལེགས་པའི་ཡོན་ཏན་ཐོབ་ནི་དང་རང་རྒྱུད་ལུ་ཡོད་པའི་གི་མི་ལེགས་པའི་གི་ད་ཉོན་མོངས་པ་འདི་ཚུ་ཟད་ཐབས་ཀྱི་དོན་ལུ་ལགས་སྤང་ཐབས་ཀྱི་དོན་ལུ་ད་ཨ་ནི་ད་སྦྱང་ཐབས་ཀྱི་དོན་ལུ་ད་ང་བཅས་ཀྱིས་མཆོདཔ་ཕུལ་དོ་ཡོདཔ་ཨིན་པས་ཟེར་ཞུ་ནི། ད་མཆོད་པ་ལུ་ཡང་ད་བསམ་གྱིས་མི་ཁྱབ་པ་ད་ཕྱིའི་མཆོད་པ་ནང་གི་མཆོད་པ་གསང་བའི་མཆོད་པ་ལ་སོགས་པ་སྨོ་ཤིག་ལགས། ད་མཆོདཔ་ཟེར་བའི་སྐབས་ལུ་ད་ང་བཅས་ཀྱིས་ད་སྔ་དྲོ་ད་དཔེ་འབད་བ་ཅིན་ཡོན་ཆབ་ལ་སོགས་པ་ད་ཨ་ནི་རྐྱངམ་ཅིག་མེནམ་ཞིན་ན་ད་ང་བཅས་ཀྱིས་ད་མཆོད་པ་ལུ་རིགས་ལེ་ཤ་ཡོད་ཟེར་ཞུ་ནི། དངོས་སུ་འབྱོར་བའི་མཆོད་པ་དང་ཡིད་ཀྱིས་རྣམ་པར་སྤྲུལ་པའི་མཆོད་པ་དང་དེ་ལས་ཡེ་ཤེས་རང་སྣང་གི་མཆོད་པ་ཟེར་ད་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི། དངོས་སུ་འབྱོར་བའི་མཆོད་པ་ཟེར་མི་འདི་མངོན་སུམ་སྦེ་རྒྱུ་དང་རྐྱེན་ཚོགས་མི་དཔེ་འབད་བ་ཅིན་ཚོགས་འཁོར་ལ་སོགས་པ་བསྐོར། བསང་གསུར་ལ་སོགས་པ་བཏང་། དེ་ལས་ད་ང་བཅས་ཀྱིས་ད་སྤོས་ལ་སོགས་པ་ཏེ་ད་ང་བཅས་ཀྱིས་ད་ཡོན་ཆབ་ལ་སོགས་པ་ཕུལ། ད་ཨ་ནི་ཚུ་དངོས་སུ་འབྱོར་བའི་གི་མཆོད་པ་ཨིན་པས་ཟེར་ཞུ་ནི། དེ་ལས་ཡིད་ཀྱིས་རྣམ་པར་སྤྲུལ་པའི་མཆོད་པ་ཟེར་མི་འདི་ད་ང་བཅས་སེམས་ཀྱིས་ད་སྤྲུལ་ཏེ་གི་སྦེ་བཟོ་སྟེ་གི་སྦེ་ད་དཔེ་འབད་བ་ཅིན་ད་སྟོང་པའི་ངང་ལས་ད་ཚོགས་རྫས་མཆོད་པའི་གི་རྫས་ཟག་པ་མེད་པ་ད་ཡེ་ཤེས་ཀྱི་ད་དོན་ལོངས་སྤྱོད་ལ་སོགས་པ་ཡེ་ཤེས་ཀྱི་བདུད་རྩི་ལ་སོགས་པ་བསམ་གྱིས་མི་ཁྱབ་པ་ནམ་མཁའི་ཁམས་ཐམས་ཅད་གང་བར་གྱུར་ལ་སོགས་པ་ད་སྨོན་ལམ་བཏབ་སྟེ་གི་སྦེ་ཏེ་དཀོན་མཆོག་ལུ་མཆོད་པ་ཕུལ་ནི་འདི་སེམས་ཀྱིས་བཟོ་སྟེ་གི་སྦེ་སེམས་ཀྱིས་ད་དཔེ་འབད་བ་ཅིན་ད་སེམས་ཀྱི་ཐོག་ཁ་ལུ་སྦེ་ལགས་ད་མཆོད་པ་ད་བཟོ་སྟེ་གི་སྦེ་ད་དེ་སྦེ་ཕུལ་མི་ཅིག་ལུ་ཡིད་ཀྱིས་རྣམ་པར་སྤྲུལ་པའི་མཆོད་པ་ཟེར་མེན་ཊལ་ཨོ་ཕར་རིང་ཨིན་པས་ཟེར་ཞུ་ནི། དེ་ལས་ཡེ་ཤེས་ཀྱི་མཆོད་པ་ཟེར་རང་རིག་ཡེ་ཤེས་ཀྱི་མཆོད་པ་ཟེར་བའི་གི་སྐབས་ལུ་ད་རྒྱུ་རྐྱེན་གྱི་མཆོད་པ་ཡང་མེན། སེམས་ཀྱི་ཡིད་ཀྱིས་རྣམ་པར་སྤྲུལ་ཏེ་གི་མཆོད་པ་ཕུལ་ནི་ཡང་མེན། གནས་ལུགས་དེ་ཁོ་ན་ཉིད་བཅང་ནི་འདི་ཨིན་པས་ཟེར་ཞུ་ནི། སེམས་ཀྱི་ངོ་བོ་འདི་སྤྲོས་པའི་མཐའ་གཅིག་དང་བྲལ་བའི་གི་དགོངས་པ་སེམས་ཀྱི་གནས་ལུགས་དེའི་ཐོག་ཁ་ལུ་ད་ང་བཅས་ཀྱིས་གནས་ཚུགས་པ་ཅིན་དེའི་ཐོག་ཁ་ལུ་ངང་བསྐྱང་ཚུགས་པ་ཅིན་མཉམ་པར་བཞག་ཚུགས་པ་ཅིན་ལགས། ད་མཆོད་པ་གི་ནང་ལས་བསམ་གྱིས་མི་ཁྱབ་པ་མཆོད་པ་རབ་ད་རང་རིག་ཡེ་ཤེས་ཀྱི་ད་མཆོད་པ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མཆོད་པ་ལུ་ཡང་ད་རིགས་ལེ་ཤ་ཡོད་ཟེར་ཞུ་ནི། ཏེ་ད་རིས་ནངས་པ་ང་བཅས་ཀྱིས་ད་ཕྱི་ཁ་ལུ་ཕུལ་མི་འདི་ད་དངོས་སུ་འབྱོར་བའི་གི་མཆོད་པ་རྒྱུ་རྐྱེན་ད་འདུ་བའི་གི་ད་མཆོད་པ་ཨིན་པས་ཟེར་ཞུ་ནི། ད་མཆོད་པ་ལུ་ཡང་དཔེ་འབད་བ་ཅིན་ང་བཅས་ཀྱིས་ཚོགས་ཕུལ་བའི་སྐབས་ལུ་ད་ཚོགས་ད་སོ་ལིཌ་གི་རིམ་པ་ཡོད་སྨོ་ཤིག་ལགས། ཨ་ནི་འདི་ཐབས་ཀྱི་རང་བཞིན། ད་ལི་ཀུའིཌ་གི་རིམ་པ་ད་དཔེ་འབད་བ་ཅིན་ད་ཨོམ་གྱི་རིགས། དེ་ལས་ད་ང་བཅས་ཀྱིས་ད་ཇ་ཡི་རིགས། དེ་ལས་ཇུས་ཀྱི་རིགས་འདི་ཚུ་ཕུལ་དོ་སྨོ་ཤིག་ལགས། ཤེས་རབ་ཀྱི་རང་བཞིན་ཟེར་ང་བཅས་ཀྱིས་ཚོགས་འཁོར་བསྐོརཝ་ད་ལུ་ད་བིས་ཀུཊ་དང་ཁ་ཟས་དང་ཨ་ནི་རྐྱངམ་ཅིག་མེན་པར་ཏེ་ང་བཅས་ཆུ་ཡི་རིགས་འདི་ཡང་ཕུལ་དགོ་ནི་ཨིན་པས་ཟེར་ཞུ་ནི། ད་ཨ་ནི་ཕུལ་བ་ཅིན་ཐབས་དང་ཤེས་རབ་ཟུང་དུ་འཇུག་པའི་གི་ཏེ་རྟགས་ཟེར། ཏེ་དེ་སྦེ་ད་མཆོད་པ་ལུ་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི། ད་ནཱ་ལུ་ད་དྲི་བ་དྲིས་པ་ཅིག་གནང་བཞག་ནུག། ད་འདི་ལུ་ལན་ཡང་ད་དྲིས་པ་ཅིག་སྦེ་ཏེ་ཕུལ་བཞག་ཡི་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། ད་ང་བཅས་ཀྱི་ཆོས་གྲོགས་ཀུན་བཟང་དཔལ་འབྱོར་གྱི་ཁ་ཐུག་ལས་ལགས། ད་དར་གུ་གི་ཁ་ཐུག་ལས་ད་དྲི་བ་ཅིག་གནང་བཞག་ནུག་ཟེར་ཞུ་ནི། ད་དྲི་བ་འདི། Many say without lung received from Lama or teacher, I cannot practice or recite any prayers, as I won't reap any merit. Say your say on this, please. ལགས་སོ། ད་ང་བཅས་ཀྱིས་ད་ལུང་གི་སྐོར་ལས་ཨིན་པས་ཟེར་ཞུ་ནི། ཨོ་རལ་ཊེན་སི་མི་ཤཱན་གྱི་སྐོར་ལས་ཨིན་པས་ཟེར་ཞུ་ནི། ང་བཅས་ཨིང་སྐད་ནང་འབད་བ་ཅིན། ད་སྤྱིར་བཏང་ལུ་ད་ང་བཅས་ཀྱི་ཆོས་ལུ་མདོ་ཡི་ཆོས་སྐོར་ཅིག་དང་སྔགས་ཀྱི་ཆོས་སྐོར་ཟེར་ད་རིམ་པ་གཉིས་སྦེ་བརྩི་ནི་ཡོད་ཟེར་ཞུ་ནི། ད་རབ་ཏུ་བྱུང་པ་ཅིན་ང་བཅས་ཀྱི་མདོ་དང་སྔགས་གཉིས་ཆ་ར་ལུ་ལགས། ད་ང་བཅས་ཀྱི་ད་ལུང་གི་རིམ་པ་འདི་ད་དགོཔ་འདི་བསམ་གྱིས་མི་ཁྱབ་པ་ད་གལ་ཆེ་ནི་ཨིན་པས་ཟེར་ཞུ་ནི། ཨིན་ཏེ་ར་འབད་རུང་ལགས། རྒྱལ་བ་གོང་མ་ལ་ལུ་གིས་བླ་མ་དགེ་བའི་བཤེས་གཉེན་ལ་ལུ་གིས་ད་མདོ་གི་ཆོས་འདི་ནང་ལུ་ད་ང་བཅས་ཀྱིས་ག་དེམ་ཅིག་སྦེ་ལུང་མེད་དེ་ར་འབད་རུང་ལགས། ད་ང་བཅས་ཀྱིས་ད་སྐྱབས་སུ་འགྲོ་ཚར་བའི་ཤུལ་ལུ་ད་ཨ་ནི་འདི་དཔེ་འབད་བ་ཅིན་ད་ཨ་ཙི་རེ་འདོན་ད་པ། ཨ་ཙི་རེ་ཉམས་སུ་ལེན་ད་པ། ཨ་ཙི་རེ་ཐོས་བསམ་གནངམ་ད་ལུ་ཏེ་གནམ་མེད་ས་མེད་ཏེ་ཁྱད་པར་མེདཔ་བཟུམ་ཅིག་སྦེ་ཡང་ཏེ་དེ་སྦེ་གསུང་ནི་ཡོད་ཟེར་ཞུ་ནི། དེ་འབདཝ་ད་ལུ་ཏེ་ང་རའི་གི་ཁ་ཐུག་ལས་ཐད་པར་མང་པོ་སྦེ་ཞུཝ་མེན། ཏེ་ཡོད་པ་ཅིན་ཏེ་རབ་ཨིན་པས་ཟེར་ཞུ་ནི། དེ་ལས་ད་ང་བཅས་སྔགས་ཀྱི་ཆོས་སྐོར། ད་སྔགས་ཀྱི་ཆོས་སྐོར་ནང་ལུ་ད་ང་བཅས་ཀྱི་རྩི་ཐངས་ཀྱི་རིམ་པ་ཏེ་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི། མཇུག་བསྡུ་བ་ཅིན་སྨིན་བྱེད་ཀྱི་དབང་ཟེར། དེ་ལས་རྒྱབ་རྟེན་གྱི་ཁྲིད་ཟེར་སྨོ་ཤིག་ལགས། དེ་ལས་ལུང་གི་རིམ་པ་ཟེར། བླ་མའི་གི་ད་བྱིན་རླབས་འཇུག་པའི་གི་ཕྱིར་དུ་ད་ལུང་གི་རིམ་པ་ཟེར་ཏེ་དེ་སྦེ་རྒྱབ་རྟེན་གྱི་ཁྲིད། དེ་ལས་ཏེ་ལུང་གི་རིམ་པ་ལ་སོགས་པ། དབང་། ལུང་། ཁྲིད་ཟེར་ཏེ་དེ་སྦེ་གསུམ་སྦེ་ཏེ་དེ་སྦེ་དབྱེ་བ་ཕྱེ་ནི་ཡོད་ཟེར་ཞུ་ནི། ད་ད་ལྟོ་སྐབས་སུ་བབ་པ་ད་ལུང་གི་སྐོར་ལས་ཨིན་པས། ད་ང་བཅས་སྔགས་ཀྱི་ཆོས་སྐོར་ནང་ལུ་ལགས། ད་རབ་ཏུ་བྱུང་པ་ཅིན་རབ་ཏུ་བྱུང་ནི་རྐྱངམ་ཅིག་མེན། ད་ང་བཅས་ཀྱིས་ཐད་རི་བ་རི་སྦེ་ར་ད་སྔགས་ཀྱི་ཆོས་སྐོར་ནང་ལུ་ད་ང་བཅས་ཀྱི་ལུང་ད་ཡོདཔ་དང་མེད་པའི་གི་ཁྱད་པར་ཏེ་བསམ་གྱིས་མི་ཁྱབ་པ་ཅིག་ད་འོང་ནི་ཨིན་པས་ཟེར་ཞུ་ནི། ལུང་ཟེར་བ་ཅིན་ལགས། ད་དཔེ་འབད་བ་ཅིན་ད་གུ་རུ་རིན་པོ་ཆེ་གིས་ཁོ་ར་གི་དགོངས་པ་ཀློང་བརྡོལ་གྱི་ནང་ལུ་ཡེ་ཤེས་ཀྱི་ཐུགས་རྣམ་པར་མི་རྟོག་པའི་གི་ངང་ལས་སྨོ་ཤིག་ལགས། ད་གཏེར་མ་གི་ད་ཆོས་སྐོར་ཆོས་འདི་ཚུ་གསུངས་ནུག་སྨོ་ཤིག་ལགས། དགོངས་པ་ཀློང་བརྡོལ་གྱི་གཏེར་ཁ། ད་ཨ་ནི་གཏེར་མ་དཔེ་འབད་བ་ཅིན་དགོངས་གཏེར་ལ་སོགས་པ། ད་ཨ་ནི་གསུངས་མི་འདི་ད་གུ་རུ་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་གཏེར་མ་གི་ད་ཆོས་འདི་ད་དཔེ་འབད་བ་ཅིན་གཏེར་ལུ་སྦས་སྨོ་ཤིག་ལགས། ད་གཏེར་ལུ་སྦས་ཏེ་གི་སྦེ་ལོ་200 300 གི་རྒྱབ་ལས་མ་འོངས་པ་ལུ་ད་གཏེར་སྟོན་ཁོ་ར་ད་ལུང་བསྟན་དང་འཁྲིལ་ཏེ་གི་སྦེ་གུ་རུ་རིན་པོ་ཆེ་གིས་ད་གཏེར་ཁ་འདི་ད་ཨ་ནི་ད་ལོག་སྟེ་ཏེ་བཏོན། ད་ཨ་ནི་བཏོནམ་ད་ལུ་གུ་རུ་རིན་པོ་ཆེ་གིས་ཧེ་མ་ལས་ར་ད་ང་བཅས་ཀྱི་བྱིན་རླབས་འཇུག་ཐངས་ལུ་རིམ་པ་གསུམ་སྦེ་ཡོད་ཟེར་ཞུ་ནི། རྒྱལ་བ་དགོངས་བརྒྱུད། རིག་འཛིན་བརྡ་བརྒྱུད། གང་ཟག་སྙན་བརྒྱུད་ཟེར་སྨོ་ཤིག་ལགས། ད་གཏེར་སྟོན་པ་ཁོ་ར་ལུ་ཡང་ཅིན་ཚེ་ཧེ་མ་རྒྱལ་བ་དགོངས་བརྒྱུད་ཀྱི་ཐོག་ཁ་ལུ་ད་ལུང་གནང་གནངམ་དགོངས་པ་འཕོ་འཕོཝ་སྨོ་ཤིག་ལགས། ཡང་ཅིན་རིག་འཛིན་བརྡ་བརྒྱུད་ཀྱི་ཚུལ་ལུ་སྦེ་ད་ཁོང་ལུ་ད་དེ་སྦེ་བྱིན་གྱིས་བརླབས་བརླབས། ཡང་ཅིན་གང་ཟག་སྙན་བརྒྱུད་ཀྱི་ཐོག་ཁ་ལུ་དཔེ་འབད་བ་ཅིན་གུ་རུ་རིན་པོ་ཆེ་ཡར་བོད་ཁ་བ་ཅན་གྱི་ལྗོངས་བཞུགས་པའི་གི་སྐབས་ལུ་རྗེ་འབངས་ 25 ལ་སོགས་པ་ལུ་ད་བསམ་གྱིས་མི་ཁྱབ་པ་ད་ཆོས་ཀྱི་འཁོར་ལོ་བསྐོར་བའི་གི་སྐབས་ལུ་ད་ལུང་འདི་ཚུ་ད་གནང་གནངམ་ད་ཨ་ནི་ཡོད་འབད་བ་ཅིན། ཡང་ཅིན་ད་གཏེར་སྟོན་ཁོ་ར་ད་ལས་འཕྲོ་གིས་སྦེ་སྨོ་ཤིག་ལས་དང་སྨོན་ལམ་གྱིས་སྦེ་ད་གཏེར་སྟོན་ཅིག་འཁྲུངས། ད་གུ་རུ་རིན་པོ་ཆེ་ཁོ་ར་བཀའ་བབས་དང་འཁྲིལ་ཏེ་གི་སྦེ་ད་ཁོ་ར་གི་ནང་ལུ་ད་ལུང་འདི་ཚུ་ད་གཏེར་སྟོན་པའི་གི་སྐབས་ལུ་ད་རྒྱལ་བ་དགོངས་བརྒྱུད་ཀྱི་ཚུལ་ལུ་སྦེ་ད་རང་བཞིན་གྱིས་སྦེ་ད་དེ་སྦེ་ལུང་འདི་གཏེར་སྟོན་པ་ཁོ་གིས་ད་ཐོབ་ཨིན་པས་ཟེར་ཞུ་ནི། ད་ཨ་ནི་གཏེར་སྟོན་པ་འདི་གིས་ད་དཔེ་འབད་བ་ཅིན་ད་དགོངས་གཏེར་སྨོ་ཤིག་ལགས། ཨ་ནི་དགོངས་གཏེར་འདི་ད་གཞན་ལུ་གནང་བའི་གི་སྐབས་ལུ་ད་གཏེར་སྟོན་པ་ཁོ་གིས་ད་ཉམས་ལེན་གནང་ད་ཆོག། རབ་ཏུ་བྱུང་པ་ཅིན་དེའི་དབང་འདི་ཡང་གནང་། དེ་ལས་ལུང་འདི་ཡང་གནང་། དེ་ལས་ལུང་འདི་ཧ་གོ་ཚུགས་ནི་གི་དོན་ལུ་ཚུལ་དང་ལྡནམ་སྦེ་ཐོས་བསམ་གནང་ཚུགས་ནི་གི་དོན་ལུ་ལགས། དགོན་པ་ལུ་ ད་ནོར་འཁྲུལ་མེད་པར་ཉམས་ལེན་གནང་ཚུགས་ནི་གི་དོན་ལུ་ད་ང་བཅས་ཀྱིས་ད་སྒྲོ་འདོགས་བཅད་ཚུགས་ནི་གི་དོན་ལུ་ད་ཁྲིད་འདི་ཚུ་ཡང་གནང་སྨོ་ཤིག་ལགས། ད་ཨ་ནི་གནང་མི་གི་སྲོལ་རྒྱུན་འདི་མ་ཆད་པ་སྦེ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ད་ང་བཅས་ད་ཆོས་ཉམས་སུ་ལེན་མི་གི་གཏེར་ཁ་ཉམས་སུ་ལེན་མི་འདི་ཚུ་ལུ་ཏེ་ད་ལྟོ་ང་བཅས་ཀྱིས་ད་བརྒྱུད་པ་མ་ཉམས་པ་སྦེ་ད་ང་བཅས་ཚུན་ཚོད་ཀྱི་རིང་ལུ་ཏེ་དེ་སྦེ་འོང་སྟེ་ཡོད་ཟེར་ཞུ་ནི། ད་དཔེ་སྦེ་ཞུ་དོ། ད་རྟོགས་ལྡན་བླ་མ་ཅིག་གིས་ད་ཨ་ནི་གཏེར་མ་འདི་ད་སློབ་མ་ལུ་སྨོ་ཤིག་ལགས་ལུང་ཅིག་གནང་། ད་ཨ་ནི་སློབ་མ་འདི་གིས་ད་རུང་ཡང་སློབ་ད་སློབ་མ་སོ་སོ་ལུ་གནང་། རིམ་པ་བཞིན་དུ་སྦེ་དེ་སྦེ་ད་འོང་མི་གི་ད་ཆོས་ཅིག་ཨིན་པས་ཟེར་ཞུ་ནི། ད་ཨ་ནི་རིམ་པ་བཞིན་དུ་སྦེ་འོང་དགོ་མི་འདི་བླ་མ་ཁོ་ར་གི་བླ་མ་གུ་རུ་རིན་པོ་ཆེ་དེ་ལས་གཏེར་སྟོན་ད་ཨ་ནི་གི་རིམ་པ་བཞིན་དུ་སྦེ་བྱིན་རླབས་འདི་མ་ཉམས་པ་སྦེ་ཆོས་ཉམས་སུ་ལེན་ཐག་ཆོད་པའི་གི་ཆོས་ཉམས་སུ་ལེན་པའི་གི་སྐབས་ལུ་བྱིན་རླབས་ཡོད་པའི་གི་བྱིན་རླབས་ཡོད་པ་མ་ཚད་བརྒྱུད་པའི་གི་བྱིན་རླབས་དང་ལྡན་པ་ཅིག་སྦེ་ད་ང་བཅས་ལུ་ད་བྱིན་རླབས་འཇུག་དགོ་པ་ཅིན་རང་གི་རྟོགས་པ་དེ་འཕེལ་དགོ་པ་ཅིན་ད་བྱིན་རླབས་འདི་དགོ་པས་ཟེར་ཞུ་ནི། ད་ཨ་ནི་བྱིན་རླབས་ཀྱི་རྒྱུན་ཁ་འདི་ད་མ་ཉམས་པ་སྦེ་བཞག་ནི་གི་དོན་ལུ་སྣང་བ་ཕྱོགས་མཐའམ་ཉམས་སུ་ལེན་ནི་གི་ད་ཨ་ནི་དཔེ་འབད་བ་ཅིན་ཨིང་སྐད་ནང་ཞུ་བ་ཅིན་ཨིན་ཊེ་ལེག་ཅུ་ཨལ་པོརོ་པར་ཊི་ཟེར་ཞུ་མས་སྨོ། ཨ་ནི་བཟུམ་སྦེ་ཁོང་གིས་ད་ང་བཅས་ཆོས་ཀྱི་ཁ་ཐུག་ལས་ཡང་ད་ཨ་ནི་བཟུམ་ཅིག་སྦེ་ད་ང་བཅས་ཀྱིས་ད་གུས་ཞབས་ཀྱི་ཚུལ་ཕྱི་ལྟར་དུ་ནང་ལྟར་དུ་ད་ཁོང་ལུ་བྱིན་རླབས་ཀྱི་ད་ཐོབ་བྱིན་རླབས་ཀྱི་ཚན་ཁ་བྱིན་རླབས་ཀྱི་བརྒྱུད་པ་འདི་ད་རང་ལུ་ཐོབ་ནི་གི་དོན་ལུ་ལུང་འདི་ངེས་པར་དུ་ཞུ་དགོ་ཟེར་ཞུ་ནི། ད་དཔེ་འབད་བ་ཅིན་ད་གཏེར་མ་གི་ཆོས་ཅིག་ང་བཅས་ཀྱིས་ཉམས་སུ་ལེན་དོ་སྨོ་ཤིག་ལགས། ད་ཨ་ནི་ཉམས་སུ་ལེན་མི་འདི་དཔེ་འབད་བ་ཅིན་ཚིག་བདུན་གསོལ་འདེབས་བཟུམ་ཅིག། ད་ཚིག་བདུན་གསོལ་འདེབས་བཟུམ་ཅིག་རང་གི་བླམ་ཅིག་ལས་ལུང་ཞུ། ད་ཨ་ནི་བླམ་འདི་གིས་ལུང་མེད་པ་ཅིན་ང་བཅས་ལུ་གནང་ར་མི་གནང་ཟེར་ཞུ་ནི། ད་ཨ་ནི་བླམ་འདི་གིས་ད་རུང་བླམ་སོ་སོ་ཁོ་ར་གི་རྩ་བའི་བླམ་བཟུམ། ཏེ་བླམ་གི་བླམ་བླམ་གི་བླམ་སྦེ་ད་ཨ་ནི་སྦེ་མཐར་ཐུག་ས་ལུ་ཏེ་གུ་རུ་རིན་པོ་ཆེ་ལུ་མཐར་ཐུག་འོང་ཟེར་ཞུ་ནི། གུ་རུ་རིན་པོ་ཆེ་དང་ང་བཅས་ཀྱི་བར་ན་ལུ་ཏེ་བླམ་གི་རིམ་པ་ཏེ་ག་དེམ་ཅིག་བྱོན་ཏེ་ར་འབད་རུང་ད་ཨ་ནི་འདི་ཏེ་བརྒྱུད་པ་རྒྱུན་མ་ཆད་པ་སྦེ་ད་ཡོད་ནི་འདི་གིས་ད་འདི་ལུ་བྱིན་རླབས་ཡོད་ཟེར་ཞུ་ནི། ད་ལུང་མེད་མི་ཅིག་གིས་ཕར་ལུ་ལུང་གནང་སྨོ་ཤིག་ལགས། ད་ཨ་ནི་འབདཝ་ད་འབད་བ་ཅིན་འདི་ལུ་བྱིན་རླབས་ཀྱི་རྒྱུན་ཁ་ཚན་ཁ་དེ་མེད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལུང་དགོཔ་འདི་ད་ཨ་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི། བརྒྱུད་པའི་བྱིན་རླབས་འདི་རང་ལུ་འོང་ནི་གི་དོན་ལུ་དཔེ་འབད་བ་ཅིན་ང་བཅས་ཀྱི་ད་ཨི་ལེག་ཊི་སི་ཊི་སྨོ་ཤིག་ལགས། ཨི་ལེག་ཊི་སི་ཊི་གི་མར་བཟོ་ས་གི་ད་འཕྲུལ་ཁང་ནང་ལས་ཏེ་ནང་ལུ་ད་འབག་འོང་པའི་གི་སྐབས་ལུ་རང་སྡོད་ས་ཁྱིམ་ནང་ལུ་འབག་འོང་པའི་གི་སྐབས་ལུ་ད་དཔེ་འབད་བ་ཅིན་ད་ཝ་ཡར་སྨོ་ཤིག་ལགས། ད་ཁོ་ར་གི་ད་ཝ་ཡར་འདི་ད་ཨ་ནི་བར་ན་ལུ་ཝ་ཡར་འདི་ཆད་སོང་པ་ཅིན་ཨི་ལེག་ཊི་སི་ཊི་མར་ལུ་ག་དེམ་ཅིག་ད་ཤུགས་ནུས་པ་ཡོད་དེ་ར་འབད་རུང་རང་གི་ཁྱིམ་ནང་ལུ་མེ་འབར་མི་ཚུགས་ཟེར་ཞུ་ནི། ཐགཔ་འདི་ལྡོག་ཡར་སོང་པ་ཅིན་ད་ཨ་ནི་ཐགཔ་འདི་མཐུད་དགོ་ཟེར་ཞུ་ནི། ཨ་ནི་བཟུམ་སྦེ་ད་ང་བཅས་ཀྱིས་ད་བྱིན་རླབས་ཆོས་ག་བཟུམ་ང་བཅས་ཀྱིས་ཏེ་ཉམས་ལེན་མཁྱེན་ཏེ་ར་འབད་རུང་ཏེ་ང་བཅས་ཀྱིས་ཆོས་ཏེ་ལུང་མེད་པར་ག་དེམ་ཅིག་ང་བཅས་ཀྱིས་འདོན་ཏེ་ར་འབད་རུང་ཐོས་བསམ་གནང་སྟེ་ར་འབད་རུང་ད་བྱིན་རླབས་ལུ་ད་བྱིན་རླབས་མེདཔ་ལས་བརྟེན་ཏེ་གིས་སྦེ་ད་ཨ་ནི་བྱིན་རླབས་འདི་ཏེ་འཇུག་མི་ཚུགས་དོ་ཡོདཔ་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ལུ་རབ་ཏུ་བྱུང་པ་ཅིན་མདོ་དང་སྔགས་ཀྱི་ཆོས་སྐོར་གཉིས་ཆ་ར་ལུ་ད་ང་བཅས་ཀྱིས་ད་ཆོས་ཀྱི་བྱིན་རླབས་ད་ལུང་འདི་ད་ཞུ་དགོ་ནི་འདི་གལ་ཆེ་ནི་ཨིན་པས་ཟེར་ཞུ་ནི། ད་དཔེ་འབད་བ་ཅིན་མདོ་གི་ཆོས་སྐོར་ཟེར་མི་འདི་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱིས་གསུངས་གསུངསམ་ཨིན་པས། ད་སངས་རྒྱས་ཀྱིས་ད་ཆོས་བསམ་གྱིས་མི་ཁྱབ་པ་ཆོས་ཀྱི་འཁོར་ལོ་བསྐོར་གནང་མི་གི་ནང་ལས་ད་དཔེ་འབད་བ་ཅིན་ང་བཅས་ཀྱིས་ད་དངོས་སུ་སྦེ་ད་མཇལ་ནི་ཡོད་མི་ཐོས་ནི་ཡོད་མི་ཉམས་སུ་ལེན་ནི་ཡོད་མི་འདི་རྒྱལ་བའི་བཀའ་འགྱུར་ཆེན་མོ་ལ་སོགས་པ་ཨིན་པས་ཟེར་ཞུ་ནི། ད་ཨ་ནི་རྒྱལ་བའི་བཀའ་འགྱུར་ཆེན་མོ་སངས་རྒྱས་ཀྱི་བཀའ་ཨིན་པས། སངས་རྒྱས་ཀྱིས་གསུངས་གསུངསམ་ཨིན་པས། ད་ཨ་ནི་སངས་རྒྱས་ཀྱི་ཉན་ཐོས་དགྲ་བཅོམ་པ་ལ་སོགས་པ་དེ་ལས་ད་སངས་རྒྱས་ཀྱི་ད་ཞལ་སློབ་འདི་ཚུ་གིས་སྦེ་ཏེ་དེ་སྦེ་ད་ཡི་གུ་གི་ཐོག་ཁ་ལུ་ཕབ། ཡིག་གཟུགས་ཀྱི་ཐོག་ཁ་ལུ་ཕབ་སྨོ་ཤིག་ལགས། ད་མི་བརྗེད་པའི་གི་གཟུངས་ཐོབ་པའི་གི་དགྲ་བཅོམ་པ་འདི་ཚུ་གིས་ཕབ། ད་ཨ་ནི་ལས་རིམ་པ་བཞིན་དུ་ད་རང་གི་རྩ་བའི་བླ་མ་གིས་ད་བར་ཚུན་ཚོད་བར་མ་ཆད་པ་སྦེ་ལུང་ཡོད་ཟེར་ཞུ་ནི། ད་རང་གིས་ཨ་ནི་ལུང་འདི་ཞུ་དགོ་ཟེར་ཞུ་ནི། མ་འོངས་པ་ལུ་ཏེ་བླ་མ་སློབ་དཔོན་ཚུ་གིས་ཏེ་གཞན་ལུ་ད་རུང་ཏེ་ཕར་ལུ་ད་གནང་དགོ་ཟེར་ཞུ་ནི། ད་ཨ་ནི་བཟུམ་སྦེ་ང་བཅས་ཀྱི་ཆོས་ཀྱི་རྒྱུན་ཁ་ཆོས་ཀྱི་བྱིན་རླབས་བྱིན་རླབས་ཀྱི་ཚན་ཁ་ད་ཨ་ནི་འདི་མ་ཉམས་པ་སྦེ་ང་བཅས་ཀྱིས་ད་ཨ་ནི་བཞག་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཨ་ནི་འབདཝ་ད་ལུ་ད་རིས་ནངས་པ་ད་ང་བཅས་འདི་ཚུ་གིས་བླ་མ་རྒྱལ་བ་གོང་མ་འདི་ཚུའི་སྐུ་མདུན་ལུ་གསོལ་བ་འདེབས་ཏེ་གིས་སྦེ་ད་དཔེ་འབད་བ་ཅིན་འཇིགས་གླིང་བཀའ་འབུམ། དེ་ལས་པད་གླིང་བཀའ་འབུམ་ལ་སོགས་པ། ཀློང་ཆེན་གྱི་མཛོད་བདུན་ལ་སོགས་པ། རྒྱལ་བའི་བཀའ་འགྱུར་ཆེན་མོ་ལ་སོགས་པ། བསྟན་འགྱུར་ཆེན་མོ་ལ་སོགས་པ། ད་ཨ་ནི་འདི་ཚུ་གི་ད་ལུང་གནང་བར་ཤོག་ཟེར་ད་གསོལ་བ་འདེབས་དགོ་མི་འདི་ཡང་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ག་དེམ་ཅིག་སྦེ་རྒྱལ་བ་གོང་མ་འདི་ཚུ་གིས་བླམ་འདི་ཚུ་གིས་ཨ་ནི་ལུང་འདི་མ་གནང་པ་སྦེ་ང་བཅས་ཀྱིས་ཡང་གསོལ་བ་མ་འདེབས་པ་སྦེ་ཨ་ནི་བཞག་ད་པ་ཅིན་མ་འོངས་པ་ལུ་ད་ཨ་ནི་བྱིན་རླབས་ཀྱི་རྒྱུན་ཁ་འདི་ཆད་འགྱོ་ནི་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱི་ཆོས་ཀྱི་ད་བསྟན་པའི་གི་ད་འགན་ཁུར་མི། བསྟན་པའི་གི་ད་ཚ་གྱང་ཡོད་མི། བསྟན་པའི་གི་ད་དོན་བཅང་མི་འདི་ཚུ། ད་ཨ་ནི་ད་ཆོས་མ་ཉམས་པར་བཞག་ནི་གི་ད་ཚ་གྱང་ཡོད་མི་འདི་ཚུ་ད་ཨ་ནི་ད་ང་བཅས་ཀྱིས་ད་ཨ་ནི་བཟུམ་གྱི་སྲོལ་བཟང་པོ་འདི་ད་ང་བཅས་ཀྱིས་ད་རྒྱུན་མི་ཆད་པ་སྦེ་ད་ཨ་ནི་ང་བཅས་ཀྱིས་ལག་ལེན་འཐབ་དགོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་ད་རུང་ཏེ་ང་བཅས་ཀྱི་ནཱ་ཆོས་གྲོགས་ས་མན་ཏ་བྷ་དྲ་ཀུན་ཏུ་བཟང་པོ་ཟེར་བའི་གི་ད་ཆོས་གྲོགས་ཅིག་གིས་ད་དྲི་བ་མ་རིག་པ་དང་ཚུལ་བཞིན་ཡིད་ལ་མི་བྱེད་པ་གཉིས་ཀྱི་ཁྱད་པར་གསུངས་གནང་ཟེར་བའི་གི་ད་དྲི་བ་ཅིག་བཀོད་བཞག་ནུག་ཟེར་ཞུ་ནི། ད་མ་རིག་པ་ཟེར་མི་འདི་ད་རང་གིས་ཨིན་མི་འདི་ཨིན་པས་མེན་མི་འདི་མེན་པས་ཧ་གོ་མ་ཚུགས་པའི་གི་མུན་པ་ཅིག་ལུ་གོཝ་ཨིན་པས་ཟེར་ཞུ་ནི། མ་རིག་པ་ཟེར་མི་འདི་ད་ང་བཅས་ཀྱིས་ དཔེ་འབད་བ་ཅིན་མུན་ཁང་བཟུམ་ཅིག་ལུ་ད་ཁྱིམ་འདི་མུན་པ་ཡོད་པ་ཅིན་ད་ཁྱིམ་ནང་ལུ་ང་བཅས་ཀྱིས་ག་ཅི་ཡོདཔ་ཨིན་ན་སྨོ་ཤིག་ལགས། ཁྱིམ་འདི་ནང་ལུ་ཅ་ལ་སྡོད་ས་དེ་ལས་ཅ་ལ་མ་འདྲཝ་མ་འདྲཝ་ག་ཅི་ཡོདཔ་ཨིན་ན་ང་བཅས་ཀྱིས་མཐོང་མི་ཚུགས་ཟེར་ཞུ་ནི། ཨ་ནི་བཟུམ་སྦེ་རང་གི་རྒྱུད་ལུ་སེམས་ཀྱི་ནང་ལུ་མ་རིག་པ་འདི་ཡོད་པ་ཅིན་ཨིན་མི་གི་ལཱ་མེན་མི་གི་ལཱ་འབད་དགོ་པའི་གི་ལཱ་འབད་མ་དགོ་པའི་གི་ལཱ་ད་ཨ་ནི་འདི་ཚུ་ག་ར་མགུ་འཐོམས་ཏེ་གི་སྦེ་ད་འབད་ཤེསཔ་དང་མ་ཤེསཔ་གི་ད་བསམ་གྱིས་མི་ཁྱབ་པ་འདི་ལུ་ད་འགྱོ་ནི་ཨིན་པས་ཟེར་ཞུ་ནི། འབད་དགོ་མི་འདི་མ་འབད། མ་འབད་དགོ་མི་འདི་འབད། སེམས་ཀྱི་རེ་བ་འདི་བདེ་བ་ཐོབ་ཐབས། དེ་འབདཝ་ད་ལཱ་འབད་ཐངས་འདི་ཕྱི་འགྱུར་སྦེ་སྨོ་ཤིག་ལགས། ད་འབྲས་བུ་ཐོབ་པའི་གི་སྐབས་ལུ་སྡུག་བསྔལ་ལ་སོགས་པ་ད་ཨ་ནི་འདི་ཚུ་འབྱུང་མི་ག་ར་མ་རིག་པ་ལས་བརྟེན་ཏེ་གི་ཨིན་པས་ཟེར་ཞུ་ནི། མ་རིག་པ་ཟེར་མི་འདི་ང་བཅས་ཨིང་སྐད་ནང་ལུ་འབད་བ་ཅིན་ད་ཨིག་ནོ་རེནསི་ཟེར་མི་འདི་ཨིན་པས་ཟེར་ཞུ་ནི། ཨིག་ནོ་རེནསི་ཟེར་སྨོ་ཤིག་ལགས། ད་ཨ་ནི་འདི་ཨིན་པས་ཟེར་ཞུ་ནི། མ་རིག་པ་ཟེར་མི་འདི་ད་རྩ་བ་ད་མ་རིག་པ་འདི་ཨིན་པས་ཟེར་ཞུ་ནི། ད་ཡིད་ལ་མི་བྱེད་པ་ཟེར་མི་འདི་ཡིད་ཟེར་མི་འདི་ང་བཅས་ཀྱི་སྐབས་སུ་བབ་པ་ད་སེམས། སེམས་ད་སེམས་ལུ་ཡང་ཏེ་ཁྱད་པར་བསམ་གྱིས་མི་ཁྱབ་པ་ཡོད། ཨིན་ཏེ་ར་འབད་རུང་སྤྱིར་བཏང་ལུ་ད་ང་བཅས་ཀྱི་ད་སེམས་ཟེར་སྨོ་ཤིག་ལགས། ད་ཨ་ནི་སེམས་ལུ་ཡིད་ལ་མི་བྱེད་པ་ཟེར་མི་སེམས་ཀྱི་ནང་ལུ་ང་བཅས་དྲན་པ་ཉམས་པའི་གི་རྟགས་ཨིན་ཟེར་ཞུ་ནི། དྲན་པ་མེད་པའི་གི་རྟགས་ཨིན་ཟེར་ཞུ་ནི། དྲན་པ་ཡོད་པ་ཅིན་ཡིད་ལ་བྱེད་པ་ཟེར། ཡིད་ལ་བྱེད་ཟེར་མི་འདི་སེམས་ཁ་ལུ་བཞག་ཚུགས་མི་ཅིག། སེམས་ཁ་ལུ་བཟུང་ཚུགས་མི་ཅིག་སྨོ་ཤིག་ལགས། མི་བརྗེད་པ་ཅིག། ཏེ་ང་བཅས་ཀྱིས་ཡིད་ལ་མི་བྱེད་ཟེར་བ་ཅིན་ང་བཅས་ཀྱིས་སེམས་ལུ་མ་བཞག། སེམས་ལུ་མ་བཞག་པ་ཅིན་ང་བཅས་ཀྱི་དྲན་པ་མེད་པའི་རྟགས་ཨིན་ཟེར་ཞུ་ནི། དྲན་པ་ཉམས་པའི་གི་རྟགས་ཨིན་ཟེར་ཞུ་ནི། ད་དྲན་པ་མེད་པ་ཅིན་ད་ཤེས་བཞིན་འདི་རང་བཞིན་གྱིས་མེད། ཤེས་བཞིན་མེད་འབད་བ་ཅིན་ད་དྲན་པ་དང་ཤེས་བཞིན་མེད་པའི་གི་སྐབས་ལས་ད་རུང་ད་ང་བཅས་ཀྱིས་ལཱ་ག་ཅི་ར་འབད་རུང་ལགས། ད་རུང་ཚུལ་དང་ལྡནམ་སྦེ་ང་བཅས་ཀྱིས་འབད་མི་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་ཡིད་ལ་བྱེད་པ་དང་ཡིད་ལ་མི་བྱེད་པ་ལ་སོགས་པ། ཡིད་ལ་བཟུང་བ་དང་ཡིད་ལ་མི་བཟུང་བ་ལ་སོགས་པ་ད་བསམ་གྱིས་མི་ཁྱབ་པ་ད་དེ་སྦེ་ད་བཤད་སྲོལ་ཡོདཔ་ཨིན་པས། ཨིན་རུང་ཏེ་ནཱ་ལུ་ད་ང་བཅས་ཀྱིས་གནམ་མེད་ས་མེད་གྲུབ་མཐའ་གི་དབང་དུ་ཏེ་བཏང་སྟེ་གི་སྦེ་ད་ང་བཅས་ཀྱིས་ཕི་ལོ་སོ་ཕི་གི་དབང་དུ་བཏང་དེ་སྦེ་ཡར་སོང་པ་ཅིན་ད་རུང་ཏེ་འདི་ནང་ལུ་གནམ་མེད་ས་མེད་ད་སྐད་ཆ་ད་ཅི་ད་རིང་སྦེ་ད་འགྱོ་ནི་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས། མ་རིག་པ་ཟེར་མི་འདི་ད་མ་ཤེས་མི་མ་མཐོང་མི་ཨིན་མི་འདི་འབད་མ་ཤེས། མེན་མི་འདི་གིས་དེ་སྦེ་འབད་མི་ཉོན་མོངས་ཅན་གཉིས་འཛིན་ཅན་རྣམ་རྟོག་ཅན་འཁྲུལ་སྣང་ཅན་གྱི་ད་གཞི་འདི་ལུ་དེ་སླབ་ཨིན་པས་ཟེར་ཞུ་ནི། ད་ཡིད་ལ་མི་བྱེད་ཟེར་མི་འདི་ད་སེམས་ཁ་ལུ་བཞག་མ་ཚུགས། མ་རིག་པ་ལས་བརྟེན་ཏེ་གི་སྦེ་དྲན་པ་བཟུང་མ་ཚུགས། དྲན་པ་གི་ཐོག་ཁར་གནས་མ་ཚུགས། དྲན་པ་གི་ཐོག་ཁར་ལུ་གནས་མ་ཚུགསཔ་ད་ར་ཤེས་བཞིན་འདི་མེད། ཤེས་བཞིན་མེདཔ་ལས་བརྟེན་ཏེ་གི་སྦེ་ད་ང་བཅས་ཀྱིས་ད་སེམས་ཁ་ལུ་ཏེ་དེ་སྦེ་བཟུང་མ་ཚུགས་མི་ཅིག་ལུ་ད་ཡིད་ལ་མི་བྱེད་པ་ཟེར། ཏེ་དེ་སྦེ་ཧ་གོ་རུང་སྐབས་སུ་བབ་པ་ད་མ་བཏུབ་ཅིག་ཏེ་དེ་སྦེ་མིན་ནུག་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་ཨར་ཝི་ད་རུང་ཆོས་གྲོགས་ཡེ་ཤེས་དཔལ་མོ་གི་ཁ་ཐུག་ལས། Are we allowed to follow Buddhism religion as well as other religion? ད་རི་ལི་ཇན་ཟེར་མི་འདི་ཏེ་གནམ་མེད་ས་མེད་ད་ང་བཅས་ཀྱིས་ད་མཁྱེན་དགོ་པ་ཅིན་ད་བསམ་གྱིས་མི་ཁྱབ་པ་ད་མཁྱེན་དགོཔ་ལེ་ཤ་ཅིག་ར་ཡོདཔ་ཨིན་པས་ཟེར་ཞུ་ནི། ད་ཨིན་ཏེ་ར་འབད་རུང་ད་ང་བཅས་ནང་པའི་གི་ད་ཆོས་ཟེར་མི་འདི་ད་སྤྱིར་བཏང་ལུ་རོགས་མཁས་དབང་འདི་ཚུ་གིས་གསུང་དོ་བཟུམ་འབད་བ་ཅིན་རི་ལི་ཇན་ཟེར་ཏེ་དེ་སྦེ་ཏེ་མཚན་འདི་དེ་སྦེ་ཡོངས་སུ་མ་གྲགས་རུང་ཏེ་མ་བཏགས་རུང་ཏེ་ཁྱད་མེདཔ་བཟུམ་ཅིག་སྦེ། ག་ཅི་སྦེ་ཟེར་ཞུ་བ་ཅིན་ང་བཅས་ནང་པ་སངས་རྒྱས་པའི་གི་ཆོས་འདི་ཨིན་པའི་གི་ཨིན་ལུགས་ད་སྣང་ཚུལ་གནས་ཚུལ་ཨིན་ཚུལ་ད་ཨ་ནི་སྟོན་མི་གི་ད་སའིན་ཊི་ཕིག་སི་ཊ་ཌི་བཟུམ་ཅིག། དོན་དམ་པ་གི་སྒོ་ནས་ཨིན་ཚུལ་གནས་ཚུལ་དེ་ལས་ད་ཀུན་རྫོབ་ཀྱི་སྒོ་ནས་ཨིན་ཚུལ་གནས་ཚུལ་སྣང་ཚུལ་ལ་སོགས་པ་ད་ཤན་ཕྱེ་སྟེ་གི་སྦེ་ཏེ་དེ་སྦེ་སྟོན་གནང་མི་གི་བླང་དོར་གསལ་བར་བྱེད་དེ་གི་སྦེ་སྟོན་གནང་མི། འཁོར་བ་སྡུག་བསྔལ་གྱི་རྒྱ་མཚོ་ལས་སྒྲོལ་ཐབས། འཁོར་བ་སྡུག་བསྔལ་གྱི་རྒྱ་མཚོ་ཟེར་མི་འདི་ག་དེ་སྦེ་བྱུང་དོ་ག། ད་ཨ་ནི་འབྱུང་ས་གི་ས་གོ་ག་ཏེ་ལས་བྱུང་དོ་ག། ག་ཅི་ལས་བརྟེན་ཏེ་བྱུང་དོ་ག། ད་ཨ་ནི་སྡུག་བསྔལ་སྒྲོལ་དགོ་པ་ཅིན་ང་བཅས་ཀྱིས་ག་ཅི་འབད་དགོཔ་ཨིན་ན། ལམ་གྱི་རིམ་པ། ད་ནི་འབད་ད་པ་ཅིན་ལམ་གྱི་རིམ་པ་ཚུལ་དང་ལྡན་པའི་ཉམས་སུ་ལེན་ད་པ་ཅིན་འབྲས་བུ་ཐོབ་ཚུལ་གྱི་རིམ་པ་འདི་ཚུ་ཧིང་སངས་སངས་སྦེ་དེ་སྦེ་སྟོན་བཞག་ནི་འདི་གིས་ལགས། ད་ང་བཅས་ནང་པ་ད་སངས་རྒྱས་ཀྱི་ད་ཆོས་ཟེར་མི་འདི་ད་རི་ལི་ཇན་ཟེར་ཏེ་དེ་སྦེ་མེནམ་ཞིན་ན་ད་སྤྱིར་བཏང་ལུ་ད་ཨིན་པའི་གི་ཨིན་ཚུལ་ད་སྟོན་པའི་གི་ད་བླང་དོར་གསལ་བར་བྱེད་པ། བླང་ཐངས་དོར་ཐངས་ད་ཨ་ནི་འདི་ཚུ་ཨིན་ཐངས་དེ་ལས་ཨིན་མི་མེན་མི་འདི་ཚུ་ད་ཆོས་ཉིད་ཀྱི་དོན་འདི་ཚུ་ལགས། ད་དེ་སྦེ་སྟོན་གནང་བའི་གི་ད་ཨ་ནི་ཅིག་ད་ཉམས་ལེན་ཅིག་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རི་ལི་ཇན་ཟེར་སྨོ་ཤིག་ལགས། ད་རང་རང་སོའི་གི་ཚེ་རབས་ཐོག་མ་མེད་པ་ལས་ལས་འབྲས་སྨོན་ལམ་ག་ཅི་ཡོདཔ་ཨིན་ན་ད་འདི་ད་ང་བཅས་ཀྱིས་ད་འཁྲུལ་དགོ་ཟེར་ཞུ་ནི། ཐད་རི་བ་རི་ཁྱོད་ཨ་ནི་འབད་དགོ། ཐད་རི་བ་རི་ཁྱོད་ཨ་ནི་འབད་ཐབས་མི་ཆོག་ཟེར་མི་གི་ད་ག་གིས་ཡང་སླབ་ས་མེད་ཟེར་ཞུ་ནི། སླབ་རུང་ད་ང་བཅས་ཀྱི་ལས་དང་སྨོན་ལམ་དང་འཁྲིལ་དགོ། སླབ་ས་ར་མེད་ཟེར་ཞུ་ནི། ད་དཔེ་འབད་བ་ཅིན་ནམ་མཁའི་ད་ཉིམ་འདི་ཡར་ཕར་ཁྱོད་ད་ལྟོ་ཚུན་ཚོད་ཤར་ལས་ཤར་ཡི། ད་མི་བཏུབ། ད་ལྷོ་ལས་ཤར་དགོ་ཟེར་བའི་སྐབས་ལུ་མི་བཏུབ་ཟེར་ཞུ་ནི། ཁོ་རང་གི་ད་གནས་སྟངས་དང་འཁྲིལ་དགོ་ཟེར་ཞུ་ནི། ད་ཨ་ནི་བཟུམ་སྦེ་ད་ང་བཅས་ཀྱི་མི་ལུ་ཡང་ད་རང་དབང་རང་བཙན་ཅིག་ཡོད། རང་གིས་ཆོས་ག་ཅི་སྒྲུབ་ནི་ཨིན་ན། རང་གིས་ཉམས་ལེན་ག་ཅི་འབད་ནི་ཨིན་ན། ད་རང་གི་ད་སྐྱེ་བ་དང་བསོད་ནམས་སྔ་མའི་གི་ལས་དང་སྨོན་ལམ་ལས་འཕྲོ་ད་ཨ་ནི་དང་འཁྲིལ་དགོ་ཟེར་ཞུ་ནི། ད་ཆོས་སྒྲུབ་པའི་གི་སྐབས་ལུ་ཆོས་བཟང་པོ་ཅིག་རང་ཕན་གཞན་ཕན་ཅིག་ད་ལ་སྡུག་བསྔལ་གྱི་རྒྱ་མཚོ་ལས་སྒྲོལ་ནུས་པའི་གི་ཆོས་ཅིག་ད་ཨ་ནི་ང་བཅས་ཀྱིས་ཐོས་བསམ་གནང་སྟེ་གི་སྦེ་བརྟག་ཞིང་དཔྱད་དེ་གི་སྦེ་ད་རང་གིས་ད་ཨ་ནི་ད་སྒྲུབ་དགོཔ་འདི་གལ་ཆེ་ཟེར་ཞུ་ནི། ད་རང་གི་ཆོས་ལེགས་ཤོམ། རོགས་ཀྱི་ཆོས་ཟོགཔ། རང་གི་ཆོས་ལུ་བྱིན་རླབས་ཡོད། རོགས་ཀྱི་ཆོས་ལུ་བྱིན་རླབས་མེད་ཟེར་ད་དེ་སྦེ་ང་བཅས་ཀྱིས་སླབ་ས་མེད་ཟེར་ཞུ་ནི། བྱིན་རླབས་ཡོདཔ་དང་མེདཔ་རང་གིས་མཁྱེན་དགོ་ཟེར་ཞུ་ནི། རང་གིས་མཁྱེན་ཞིནམ་ལས་ཐག་བཅད་དེ་གི་སྦེ་ད་རང་གིས་ད་འདི་རང་གིས་སྒྲུབ་དགོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་ད་རུང་ད་ང་བཅས་ཀྱི་ཆོས་གྲོགས་རྒྱལ་སྟོབས་ཟེར་མི་གིས་ད་དྲི་བ་ཅིག་ད་བཀོད་གནང་ནུག་ཟེར་ཞུ་ནི། ད་ཨ་ནི་དྲི་བ་འདི་རིན་པོ་ཆེ་differences between ཤེས་བྱ་གི་སྒྲིབ་པ་དང་ཉོན་མོངས་པའི་གི་སྒྲིབ་པ་ཟེར། ད་སྤྱིར་བཏང་ལུ་ད་ང་བཅས་ཀྱི་སྒྲིབ་པ་ལུ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཀྱིས་གསུངས་དོ་བཟུམ་འབད་བ་ཅིན་ཉོན་མོངས་84000ཟེར་ད་དེ་སྦེ་ད་གསུངས་བཞག་ནུག་ཟེར་ཞུ་ནི། ད་ཨ་ནི་འདི་ཡང་ང་བཅས་ཀྱིས་བཅུད་བསྡུ་བ་ཅིན་ད་དཔེ་འབད་བ་ཅིན་ད་སྒྲིབ་པ་ལུ་རིགས་ལེ་ཤ་འདུག་ཟེར་ཞུ་ནི། ཨིན་རུང་ད་རུང་ད་ང་བཅས་ཀྱིས་ད་ཆོས་དང་མཐུན་པའི་གི་ད་སྒྲིབ་པ་གི་རྣམ་གཞག་བཟུམ་ཅིག་ཨིན་པ་ཅིན་དང་པ་འདི་ཉོན་མོངས་པའི་གི་སྒྲིབ་པ་ཟེར་སྨོ་ཤིག་ལགས། དེ་ལས་གཉིས་པ་འདི་ཤེས་བྱ་གི་སྒྲིབ་པ་ཟེར། དེ་ལས་བག་ཆགས་ཀྱི་སྒྲིབ་པ་ཟེར། དེ་ལས་ལས་ཀྱི་སྒྲིབ་པ་ཟེར། ད་སྤྱིར་བཏང་ད་སྒྲིབ་པ་ལེ་ཤ་ཡོད་དེ་ར་འབད་རུང་ཨ་ནི་བཞི་ལུ་ཉོན་མོངས་ཀྱི་སྒྲིབ་པ། ཤེས་བྱ་གི་སྒྲིབ་པ། བག་ཆགས་ཀྱི་སྒྲིབ་པ། ལས་ཀྱི་སྒྲིབ་པ་ཟེར་ད་ཨ་ནི་བཞི་ལུ་བཅུད་བསྡུཝ་ཨིན་པས་ཟེར་ཞུ་ནི། སྐབས་སུ་བབ་པ་ཉོན་མོངས་ཀྱི་སྒྲིབ་པ་དང་ཤེས་བྱ་གི་སྒྲིབ་པ་གི་ཁྱད་པར་ག་ཅི་ཨིན་ན་ཟེར་བའི་གི་ད་དྲི་བ་ཅིག་ཨིན་པས་ཟེར་ཞུ་ནི། ད་ཉོན་མོངས་ཀྱི་སྒྲིབ་པ་ཟེར་མི་འདི་རང་གི་སེམས་ཟེར་མི་ཅིག་ཡོད་སྨོ་ཤིག་ལགས། ཨ་ནི་གི་སེམས་འདི་མ་རིག་པ་ལས་བརྟེན་ཏེ་གི་སྦེ། ད་མ་རིག་པ་གི་སྒྲིབ་པ་ལས་བརྟེན་ཏེ་གི་སྦེ་ཨ་ནི་གི་སེམས་ནང་ལུ་ང་བཅས་ཀྱིས་ད་དཔེ་འབད་བ་ཅིན་སེམས་ལས་བརྟེན་ཏེ་གི་སྦེ་རང་གི་ད་འཁྲུལ་སྣང་གི་གཟུགས་ཅིག་ཤར། འཁྲུལ་སྣང་གི་གཟུགས་ཅིག་སྣང་སྟེ་གི་འོང་ཡི་སྨོ་ཤིག་ལགས། སྣང་བ་ཅིག། ད་ཨ་ནི་ཉམས་མྱོང་ང་བཅས་ཀྱིས་མངོན་སུམ་སྦེ་ད་ང་བཅས་ཀྱི་ད་ཕུང་པོ་ལྔ་ལ་སོགས་པ་གཟུགས་ཚོར་བ་འདུ་ཤེས་འདུ་བྱེད་རྣམ་ཤེས་ལ་སོགས་པ་ད་ཨ་ནི་ཕུང་པོ་ལྔ་ལས་བརྟེན་ཏེ་གི་སྦེ་ད་རུང་ཕྱི་ལྟར་གཟུང་བའི་གི་ཡུལ་གཟུགས་སྒྲ་དྲི་རོ་རེག་བྱ་ལ་སོགས་པ། ཏེ་སྣང་ཡུལ་དེ་སྦེ་ཤར་ཏེ་འོང་ཡི་སྨོ་ཤིག་ལགས། ཨ་ནི་སྣང་ཡུལ་ཤར་ཏེ་འོང་མི་འདི་ཚུ་ལུ་ད་ང་བཅས་ཀྱིས་ད་དཔེ་འབད་བ་ཅིན་གཟུགས་ལེགས་ཤོམ་འདི་ལུ་ང་བཅས་ཀྱིས་ད་ཆགས་པ་སྐྱེ། ད་གཟུགས་མི་མཛེས་པ་ལུ་སྡང་བ་སྐྱེ། གཟུགས་མཛེས་དང་མི་མཛེས་པ་མེད་པ་སྨོ་ཤིག་ལགས། ད་རང་གི་སྣང་མེད་སྦེ་བཞག་མི་ལུ་བཏང་སྙོམས་འདུག། རྨོངས་པ། ད་དེའི་ཐོག་ཁ་ལུ་ད་ང་བཅས་ཀྱིས་ད་ཉིན་མཚན་དུས་དྲུག་ཏུ་ད་དེ་སྦེ་ད་བཟང་ངན་དབྱེ་བ་ཕྱེ་སྟེ་གི་སྦེ་སྡོད་སྡོད་ས་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ཉོན་མོངས་ཀྱི་སྒྲིབ་པ་ཟེར་མི་འདི་ད་ཨ་ནི་བཟུམ་སྦེ་གཟུགས་ལེགས་ཤོམ་ལུ་ཆགས། གཟུགས་ད་མི་མཛེས་པ་ལུ་ང་བཅས་ཀྱིས་སྡང་བ་སྐྱེ། སྒྲ་ལེགས་ཤོམ་ལུ་ཆགས། སྒྲ་མི་སྙན་པ་ལུ་ད་སྒྲ་ཟེར་མི་འདི་སའུནཌ་ཨིན་པས། རོགས་ཀྱིས་རང་ལུ་བསྟོད་པ་ཅིག་རྐྱབ་པ་ཁྱོད་མཁས་པ་ཨིན་པས། ཁྱོད་མ་འདྲཝ་ཨིན་པས། ལེགས་ཤོམ་ཨིན་པས། ཁྱོད་སེམས་དགའ། ཨའུ་ཁྱོད་ཨ་ནི་བཟུམ་སྦེ་ད་མི་ལེགས་ཤོམ་མེན་པས། ད་བཀྲ་མ་ཤིསཔ་ཨིན་པས། ཨ་ནི་བཟུམ་ཅིག་ཨིན་པས་ཟེར་བ་ཅིན་སེམས་ལུ་ད་ཚ་གྱང་ཅིག་ཕོག། སེམས་མ་དགའ་སྨོ་ཤིག་ལགས། ཨ་ནི་བཟུམ་ལས་ཨ་ནི་བཟུམ་གྱི་ད་ཆགས་སྡང་རྨོངས་གསུམ། ཆགས་པ་དང་སྡང་བ། རྨོངས་པ་སྨོ་ཤིག་ལགས། ད་ཨ་ནི་བཟུམ་སྦེ་འདོད་ཆགས་ཞེ་སྡང་གཏི་མུག་ལ་སོགས་པ་ད་ང་བཅས་སྐྱེ་ནི་འདི་གིས་ད་ང་བཅས་ཀྱི་སེམས་ལུ་སྒྲིབ་པ་ཆགས་ཏེ་ཡོད་ཟེར་ཞུ་ནི། ད་ཨ་ནི་འདོད་ཆགས་ཞེ་སྡང་གཏི་མུག་འདི་ཉོན་མོངས་པ་ཨིན་པས། ཨ་ནི་ཉོན་མོངས་པ་ལས་བརྟེན་ཏེ་གིས་སྦེ་སྒྲིབ་ཞུགས་ཏེ་ཡོད་ཟེར་ཞུ་ནི། ཨ་ནི་སྒྲིབ་ཞུགས་ལས་བརྟེན་ཏེ་གིས་སྦེ་ལཱ་འདི་ཚུ་ད་ང་བཅས་ཀྱིས་ད་ལས་ངན་པ་བསགས་ཏེ་གིས་སྦེ་འབྲས་བུ་སྡུག་བསྔལ་མྱོང་སྟེ་འཁོར་བར་འཁྱམས་ཏེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་སེམས་འདི་ནང་ལུ་སྒྲིབ་པ་ཉོན་མོངས་པ་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་འབད་དགོ་པའི་གི་ལཱ་འདི་འབད་མ་ཤེས། ཉམས་སུ་ལེན་དགོ་པའི་གི་ལཱ་འདི་ང་བཅས་ཀྱིས་ཉམས་ལེན་འབད་མ་ཤེས། ཉམས་ལེན་འབད་མ་དགོ་པའི་གི་སྤང་དགོ་པའི་གི་ད་རྒྱུ་ང་བཅས་ཀྱིས་སྡིག་པ་སྤང་མ་ཤེས། བླང་དགོ་པའི་གི་ད་རྒྱུ་དགེ་བ་ང་བཅས་ཀྱིས་སྒྲུབ་མ་ཤེསཔ་ལས་བརྟེན་ཏེ་གིས་སྦེ་ད་ང་བཅས་འཁོར་བར་འཁྱམས་ཏེ་ཡོད། འཁོར་བར་འཁྱམས་མི་འདི་གཙོ་ཉོན་མོངས་པ་ཡོདཔ་ལས་བརྟེན་ཏེ་ད་ཨ་ནི་ཉོན་མོངས་པ་འདི་སྒྲིབ་པ་ཟེར་སྨོ་ཤིག་ལགས། ད་ཨ་ནི་སྦེ་བརྩིཝ་ཨིན་པས་ཟེར་ཞུ་ནི། ཉོན་མོངས་ཀྱི་སྒྲིབ་པ་ཟེར། ད་ཤེས་བྱ་གི་སྒྲིབ་པ་ཟེར་བའི་གི་སྐབས་ལུ་ད་ཤེས་བྱ་གི་ད་སྒྲིབ་པ་ལུ་ཡང་ད་ཕྲ་རབ་འབྲིང་པོ་ད་བསམ་གྱིས་མི་ཁྱབ་པ་ཅིག་ད་དེ་སྦེ་བརྩི་ནི་ཡོདཔ་ཨིན་པས་ཟེར་ཞུ་ནི། ད་ཤེས་པ་ཤེས་བྱ་ཟེར་བའི་སྐབས་ལུ་ད་ཤེས་པ་ད་རང་གི་སེམས་ཁོ་ར་ལུ་ད་སྒྲིབ་པ་ཅིག་ད་ཞུགས་ཏེ་ཡོད་ཟེར་ཞུ་ནི། ད་ཤེས་པ་ཁོ་ར་ལུ་སྒྲིབ་པ་ཞུགས་དགོ་པའི་གི་རྩ་བ་ད་རུང་ལགས་མ་རིག་པ་ར་ཨིན་ཟེར་ཞུ་ནི། མ་རིག་པ་ལས་བརྟེན་ཏེ་གིས་སྦེ་ད་ང་མེད་པ་བཞིན་དུ་ང་ཟེར་སྨོ་ཤིག་ལགས། ཆོས་མེད་པ་བཞིན་དུ་ཆོས་ཟེར། བདག་མེད་པ་བཞིན་དུ་བདག། གཞན་མེད་པ་བཞིན་དུ་གཞན། གཉིས་འཛིན། དཔེ་འབད་བ་ཅིན་ཤར་མེད་པ་བཞིན་དུ་ཤར། ལྷོ་མེད་པ་བཞིན་དུ་ལྷོ། ནུབ་བྱང་སྐྱེ་བ་མེད་པ་བཞིན་དུ་སྐྱེ་བ། འཆི་བ་མེད་པ་བཞིན་དུ་འཆི་བ། སྐྱེ་འཆི་མེད་བཞིན་དུ་སྐྱེ་འཆི་གི་སྣང་བ་ཁྲ་ལམ་མེ་དེ་སྣང་སྟེ་ཡོད་སྨོ་ཤིག་ལགས། ད་ཨ་ནི་འདི་ཚུ་ག་ར་ད་རང་གི་ད་ཤེས་པ་སེམས་འདི་ནང་ལུ་ད་ང་བཅས་ཀྱིས་བླང་དོར་གྱི་གནས་ཕྱིན་ཅི་ལོག་པ་སྦེ་ཕྱིན་ཅི་མ་ལོག་པ་སྦེ་ང་བཅས་ཀྱིས་མ་མཁྱེནམ་ལས་ཕྱིན་ཅི་ལོག་པ་གི་ཐོག་ཁ་ལུ་ད་ང་བཅས་སེམས་འདི་ནང་ལུ་སྒྲིབ་པ་ཅིག་ཞུགས་ཏེ་ཡོདཔ་ལས་བརྟེན་ཏེ་གིས་འདི་ལུ་ཤེས་བྱ་གི་སྒྲིབ་པ། ཤེས་བྱ་གི་སྒྲིབ་པ་ཟེར་མི་འདི་གཞན་ད་རིམ་པ་ལེ་ཤ་ཡོདཔ་ཨིན་པས། ཨིན་རུང་བཅུད་བསྡུ་བ་ཅིན་ང་མེད་བཞིན་དུ་ང་ཡོད་ཟེར་མི་གི་ཨི་གོ། ད་ཅི་གསུངས་དོ་སྨོ་ཤིག་ལགས། ཨཱཏྨ་ཟེར། ད་ཨ་ནི་བཟུམ་སྦེ་ད་རང་བདག་ཟེར་མི་འདི་མེད་བཞིན་དུ་བདག་ཡོད་པར་སྣང་སྟེ་གིས་སྦེ་ང་ཟེར་མི་ཡོད་བཞིནམ་ལས་ང་སེམས་དགའ་ནི་གི་དོན་ལུ་ད་བསམ་གྱིས་མི་ཁྱབ་པ་ཉོན་མོངས་པ་བསགས། ང་ལུས་ཞུམ་འགྱོ་ནི་གི་དོན་ལུ་ཐབས་རྣམ་པ་སྣ་ཚོགས་སྟོན། ང་གཏམ་སྙན་གྲགས་ཐོབ་ནི་གི་དོན་ལུ་ལཱ་འདྲ་མིན་སྣ་ཚོགས་འབད། ང་སྟོབས་དང་གོ་ས་ཐོབ་ནི་གི་དོན་ལུ་ད་ཚོང་དང་ད་བསམ་གྱིས་མི་ཁྱབ་པ་གི་ད་འཇིག་རྟེན་གྱི་ད་ཆོས་བརྒྱད་ཀྱི་དབང་དུ་ཐལ་ཏེ་གིས་སྦེ་ད་འདྲ་མིན་སྣ་ཚོགས་འབད་མི་ག་ཅི་ར་ཨིན་རུང་མཐར་ཐུག་ལུ་ང་ཟེར་མི་གི་ངར་འཛིན་ཡོད་མི་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ཤེས་བྱ་གི་སྒྲིབ་པ་ཟེར་མི་འདི་ང་མངོན་སུམ་དུ་མ་རྟོགས་པ། བདག་མེད་རྟོགས་པའི་གི་ཤེས་རབ། གང་ཟག་གི་བདག་མེད་དང་ཆོས་ཀྱི་བདག་མེད་ལ་སོགས་པ་ད་ང་བཅས་ཀྱིས་རྟོགས་མ་ཚུགས་མི། ཀུན་རྫོབ་དང་དོན་དམ་གྱི་དབྱེ་བ་ཕྱེ་མ་ཤེས་མི། ངེས་དོན་དང་དྲང་དོན་འདི་ཚུ་དབྱེ་བ་ཕྱེ་མ་ཤེས་མི། སེམས་ཀྱི་གནས་ལུགས་འདི་ང་བཅས་ཀྱིས་རྟོགས་མ་ཚུགས་པ། ད་ཨ་ནི་ལུ་སྒྲིབ་པ་ད་ཞུགས་ཏེ་ཡོད་ང་བཅས་ཀྱི་སེམས་ལུ། ད་ཨ་ནི་འདི་ད་ཤེས་བྱ་གི་སྒྲིབ་པ་ཟེར་ད་ཨ་ནི་སླབ་ཨིན་པས་ཟེར་ཞུ་ནི། མདོར་བསྡུས་པ་ཅིན། ལགས་སོ། བཀའ་དྲིན་ཆེ། འབྲུག་པ་བསོད་ནམས་འབྲུག་པ་གི་ཁ་ཐུག་ལས་ད་ད་རུང་དྲི་བ་ཅིག་བཀོད་གནང་ནུག་ཟེར་ཞུ་ནི། ད་དྲི་བ་འདི་རིན་པོ་ཆེ་ལགས། Is there a ཚེ་ཕྱི་མ། ད་ཚེ་ཕྱི་མ་ཡོད་ག་མེད་ག་ད་ང་བཅས་ཀྱིས་ཏེ་གནམ་མེད་ས་མེད་ཅིག་ད་མཁྱེན་ནི་འདི་ལཱ་ཁག་ཅིག་མེན་པས་ཟེར་ཞུ་ནི། ང་བཅས་ཁམས་གསུམ་འཁོར་བའི་གི་སེམས་ཅན་ཟེར་མི་འདི་དུས་གསུམ་གྱི་དབང་དུ་ཏེ་ཐལ་ཏེ་གི་སྦེ་ཡོད་ཟེར་ཞུ་ནི། We are the ག་ཅི་སྨོ་ལགས། ད་ཨིང་སྐད་ནང་འབད་བ་ཅིན subjugated or suppressed or ད་ཨིང་སྐད་ཀྱི་ད་ཚིག་ཅིག་ཡང་ད་གནམ་མེད་ས་མེད་ཅིག་ད་ཐོན་མི་ཚུགས་པས། ད་ང་བཅས་ག་ཅི་ར་ཨིན་རུང་ལགས། ང་བཅས་དུས་གསུམ་གྱི་དབང་དུ་ཐལ་ཏེ་གི་ཡོད་ཟེར་ཞུ་ནི། འདས་པ་ཟེར་མི་ཅིག་སྨོ་ཤིག་ལགས། ད་ལྟོ་ཟེར་མི་ཅིག་ད་ལྟ་བ་ཟེར་མི། མ་འོངས་པ་ཟེར་མི་ཡོད་ཟེར་ཞུ་ནི། ཨ་ནི་གི་ནང་ལུ་གནས་ཏེ་ཡོད་ཟེར་ཞུ་ནི་ལགས། ང་བཅས་སྐྱེ་བ་ཧེ་མ་ང་བཅས་སྐྱེ་ཡི་སྨོ་ཤིག་ལགས། ད་ལྟོ་གནས་པ་ད་ལྟོ་ཡོད་སྨོ་ཤིག་ལགས། ང་བཅས་གནས་ཏེ་གི་སྦེ། ད་ཕྱི་མ་ད་ང་བཅས་ཤི་ནི་ཨིན་པས་སྨོ་ཤིག་ལགས། ད་ཨ་ནི་སྤྱིར་བཏང་ལུ་ཚེ་ཕྱི་མ་ལུ་ཚེ་སྔ་མ་ལུ་ཚེ་ད་ལྟ་ཟེར་མི་འདི་ལུ་རགས་པ་དང་ཕྲ་བ་ཟེར་ཧ་གོ་ཐངས་ལགས། རགས་པ་དང་ཕྲ་བ། ད་ང་བཅས་ཀྱི་ཚེ་ཕྱི་མ་ཟེར་མི་འདི་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ང་བཅས་ཤི་ཚར་བའི་གི་ཤུལ་ལུ་རྐྱངམ་ཅིག་ད་ཚེ་ཕྱི་མ་ཟེར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི། ད་ཨ་ནི་འདི་ད་ང་བཅས་ཀྱི་ད་རགས་པ་གི་མནོ་བསམ་ཨིན་པས་ཟེར་ཞུ་ནི། རགས་པ་གི་མནོ་བསམ་ཨིན་པས་ཟེར་ཞུ་ནི། ད་ཚེ་ཕྱི་མ་ཟེར་མི་འདི་ང་བཅས་ཤི་ར་མ་དགོ་པར་སྦེ་ལགས། ད་ལྟོ་ད་ཨ་ནི་སྦེ་སྡོད་པའི་གི་རིང་ལུ་སྐད་ཅིག་སྐད་ཅིག་གཅིག་གིས་ད་ང་བཅས་ཀྱི་དུས་ཚོད་འདི་ཏེ་དེ་སྦེ་ད་འགྱུར་ཏེ་འགྱུར་ཏེ་འགྱོ་དོ་ཟེར་ཞུ་ནི། ད་ལྟོ་སའུནཌ་པྲོ་ཌིའུསི་འབད་མ་ཤེས། སའུནཌ་པྲོ་ཌིའུསི་འབད་བའི་གི་དུས་མཉམ་དུ་སྐད་ཅིག་མ་འདི་དང་མཉམ་ད་མ་འོངས་པ་ཕྱི་མ་འདི་ད་གཅིག་ཁར་ལུ་ར་ད་འོང་ཡི་ཟེར་ཞུ་ནི། ག་ཅི་སྦེ། ད་ཅི་སྐད་རྐྱབ་མི་འདི་ད་ཅི་མ་འོངས་པ་ཡར་སོ། མ་འོངས་པ་ཡར་སོ་མ་འདས་པ་ཡར་སོ་མ་ཤེས་ལགས། པཱསཊ་ཡར་སོ། ག་ཅི་སྦེ་ང་བཅས་ཀྱིས་སའུནཌ་འདི་ཐོས་མ་ཚུགས་ཟེར་ཞུ་ནི། སའུནཌ་ཐོས་པའི་གི་ནམ་དུས་འདི་ད་ལྟ་བ་ཨིན་པས་ཟེར་ཞུ་ནི། པྲེ་ཛེནཊ། ད་ད་ལྟོ་ཐོས་ནི་མིན་འདུག་མ་ཤེས་ལགས། ཨ་ནི་འདི་ཕྱི་མ་ཨིན་པས་ཟེར་ཞུ་ནི། ཚེ་ཕྱི་མ་ཡོད་ག་མེད་ག་འདི་ད་ཨ་ནི་ད་ང་བཅས་ཀྱིས་ད་ཕྲ་བ་གི་ཐོག་ཁ་ལུ་མཁྱེན་ཚུགས་ཟེར་ཞུ་ནི། ད་ཨིན་རུང་ད་ད་ལྟོ་སྐབས་སུ་བབ་པ་དམིགས་བསལ་ལུ་ད་ང་བཅས་ཀྱིས་ཕྱི་མ་ཡོད་ག་མེད་ག་ཟེར། ད་ཕྱི་མ་ཡོད་ག་མེད་ག་འདི་ད་ལྟོ་མ་ཤི་བར་སྡོད་ནི་སྨོ་ཤེས་ལགས། ད་ང་བཅས་མ་ཤི་བར་སྦེ་འགྱུར་ལྡོག་མེད་པའི་སྡོད་ནི་ཡོད་པ་ཅིན་ཕྱི་མ་མེད་པའི་གི་རྟགས་ཨིན་ཟེར་ཞུ་ནི། ནངས་པ་གནངས་ཚེ་ང་བཅས་ཤི་ནི་ཅིག་ཡོད་པ་ཅིན་ད་ལྟོ་ཨ་ནི་སྦེ་སྡོད་མི་འདི་འགྱུར་ཡར་སོ་བའི་རྟགས་ཨིན་ཟེར་ཞུ་ནི། ཨ་ནི་བཟུམ་སྦེ་འགྱུར་ཡར་སོ་བ་ཅིན་ད་ཕྱི་མ་ཡོད་པའི་གི་རྟགས་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་སྐྱེ་ནི་སྨོ་ཤེས་ལགས། ད་ང་བཅས་སྐྱེ་ནི་ཅིག་ཡོད་པ་ཅིན་ད་སྐྱེ་བའི་གི་ས་གོ་ཅིག་ཕར་འོང་ས་གི་ས་གོ་ཅིག་འོང་མེན་ན་ལགས། ད་ཨ་ནི་བཟུམ་སྦེ་ད་ནངས་པ་གནངས་ཚེ་ང་བཅས་ཤི་ནི་མས། ད་ང་བཅས་ཀྱི་ཤི་བའི་གི་ཤུལ་ལུ་སྨོ་ཤེས་ལགས། ད་རུང་འགྱོ་ས་གི་ས་གོ་ཅིག་ད་འོང་ར་འོང་ཟེར་ཞུ་ནི། ད་འགྱོ་ས་གི་ས་གོ་མེད་པ་ཅིན་ད་སྐྱེ་བའི་གི་ས་གོ་ཡང་མི་འོང་ཟེར་ཞུ་ནི། ད་སྐྱེ་བའི་གི་ས་གོ་མེད་པ་ཅིན་ང་བཅས་འཆི་དགོཔ་ཡང་མེད་ཟེར་ཞུ་ནི། ད་སྐྱེ་བ་དང་འཆི་བ་འདི་ད་བསམ་གྱིས་མི་ཁྱབ་པ་ད་ང་བཅས་ཀྱི་ལས་དང་ཉོན་མོངས་པ་མ་ཟད་ཀྱི་རིང་ལུ་ད་རྫོགས་ནི་མེད་ཟེར་ཞུ་ནི། ང་བཅས་ད་འཁོར་བ་འདི་ནང་ལུ་ད་ཐོག་མ་མེད་པ་ནས་འཁོར་བ་འཁྱམས་པ་རེད། ད་ད་ལྟོ་ད་ང་བཅས་ཀྱིས་འཁོར་བ་འདི་ལས་གྲོལ་ཐབས་ཆོས་ཡང་དག་པ་ཅིག་མ་གྲུབ་པ་ཅིན་གཉིས་འཛིན་གྱི་རྣམ་རྟོག་འདི་ལས་མ་གྲོལ་བར་ད་གཉིས་མེད་ཡེ་ཤེས་ཀྱི་དགོངས་པ་མངོན་དུ་མ་གྱུར་བར་ད་འགྱུར་ཐབས་ལུ་མ་བརྩོན་པ་ཅིན་ཏེ་ད་རུང་ཐོག་མ་མེད་པ་ནས་འཁོར་བ་འཁྱམས་པ་རེད། ཐ་མ་མེད་པ་ད་ང་བཅས་འཁོར་བ་འཁྱམས་ནི་ཨིན་པས་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། ད་ད་རུང་ཏེ་ང་བཅས་ཀྱི་ཆོས་གྲོགས་ཟླ་བ་ས་ཡུལ་པ་ཟེར་མི་གིས་ད་ཆོས་གྲོགས་ཅིག་གིས་ད་དྲི་བ་ཅིག་ཏེ་གནང་བཞག་ནུག་ཟེར་ཞུ་ནི། ད་དྲི་བ་འདི། Can you briefly speak about རྡོ་རྗེ་གོ་ཁྲབ་སྔགས chanting? This will help in present scenario to prevent from coronavirus spread ལགས། འོ་ལགས་སོ། བཀའ་དྲིན་ཆེ། ད་སྤྱིར་བཏང་ལུ་ང་བཅས་ཀྱིས་ད་རྡོ་རྗེ་གོ་ཁྲབ་ཀྱི་ད་རྡོ་རྗེ་གོ་ཁྲབ་ཀྱི་ད་མཚན་གྱི་རྣམ་གྲངས་འདི་ལུ་ལགས་ང་བཅས་ཀྱིས་དཀར་པོ་གཅིག་ཐུབ་ཟེར་ཡ་ཏེ་དེ་སྦེ་ཏེ་སླབ་སྲོལ་ཡོད་ཟེར་ཞུ་ནི། ད་རྡོ་རྗེ་གོ་ཁྲབ་ཀྱི་སྐོར་ལས་ཕྲ་སྟེ་ར་ཞུ་དགོ། ཏེ་ང་ལུ་ད་རྡོ་རྗེ་གོ་ཁྲབ་ཀྱི་སྐོར་ལས་ཏེ་ནཱ་ལུ་ཞུ་ནི་གི་རྡོ་རྗེ་གོ་ཁྲབ་ཀྱི་སྔགས་ཀྱི་སྐོར་ལས་ཏེ་ནཱ་ལུ་ད་ཁྲིད་ཁ་ཕུལ་ནི་གི་ད་འོས་འབབ་ད་ད་ནི་མེད་ཟེར་ཞུ་ནི། ང་ར་གི་རྩ་བའི་བླམ་གིས་ད་ང་ར་རྡོ་རྗེ་གོ་ཁྲབ་ཀྱི་ད་ལུང་འདི་ཚུ་ད་ཞུ་བའི་གི་སྐབས་ལུ་ལགས་ད་ཏེ་བླ་མ་གིས་ད་ག་ཅི་གསུངས་ཡི་གོ་ཟེར་ཞུ་བ་ཅིན་རྡོ་རྗེ་གོ་ཁྲབ་ཀྱི་སྔགས་ཟེར་མི་འདི་བསམ་གྱིས་མི་ཁྱབ་པ་གི་སྔགས་ཀྱི་རྒྱལ་པོ་ཅིག་ཨིན་པ་དང་། དེ་ལས་འདི་དཀར་པོ་གཅིག་ཐུབ་ཟེར། ད་རྡོ་རྗེ་གོ་ཁྲབ་ཀྱི་སྔགས་ཀྱི་ལུང་ཞུ་བའི་གི་སྐབས་ལུ་ཡང་ཏེ་བླམ་འདི་ལུ་ད་ལུས་ངག་ཡིད་གསུམ་གྱི་སྒོ་ནས་མཉེས་པ་གསུམ་གྱི་སྒོ་ནས་བསྟེན་ཏེ་གི་སྦེ་བླ་མའི་གི་ཐུགས་ཀྱི་དགོངས་པ་འདི་ད་བུ་ལུ་གཏོད་པའི་གི་སྐབས་ལུ་ད་ནཱ་ལུ་ལུང་འདི་གནང་བའི་གི་ལུགས་སྲོལ་ཡོད་ཟེར་ཏེ་དེ་སྦེ་གསུངས་ཡི་ཟེར་ཞུ་ནི། ད་དང་པོ་དང་པོ་ཨིན་པ་ཅིན་ལགས་བླམ་འདི་ཚུ་གིས་བླམ་ག་བཟུམ་རྩ་ཆེན་པོ་ཨིན་རུང་ཁོ་ར་གི་སློབ་མ་ངོ་མ་ཁོ་རང་གི་དངོས་སློབ་ཞལ་སློབ་ངོ་མ་འདི་ལུ་རེ་རེ་གཉིས་གཉིས་ལུ་རྡོ་རྗེ་གོ་ཁྲབ་ཀྱི་ལུང་ཏེ་གནང་བའི་གི་ལོ་རྒྱུས་མ་གཏོགས་ཅིག་གུ་སྤྱིར་བཏང་ལུ་ཏེ་དེ་སྦེ་ཁྲོམ་ཁྲ་སྦེ་ཏེ་གནང་བའི་གི་ལོ་རྒྱུས་ཅིག་ཏེ་དེ་སྦེ་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་རྡོ་རྗེ་གོ་ཁྲབ་ཀྱི་ལུང་འདི་ཡང་ཏེ་ཕར་ལུ་ཏེ་ཨིན་ཅི་མིན་ཅི་ཏེ་དེ་སྦེ་ཏེ་གནང་ནི་གི་སྲོལ་ཅིག་ཏེ་སྔོན་མ་ཏེ་དེ་སྦེ་མིན་འདུག་ཟེར་ཞུ་ནི། ཨིན་ཏེ་ར་འབད་རུང་ལགས་ཏེ་ད་རིས་ནངས་པ་ད་ང་བཅས་ཀྱི་འཇིག་རྟེན་གྱི་ཁམས་འདི་ནང་དོན་ཉིད་ལས་ཡང་ཏེ་འཛམ་བུ་གླིང་འདི་ནང་ལུ་ད་ཨ་ནི་བཟུམ་གྱི་ད་སྡུག་བསྔལ་བསམ་གྱིས་མི་ཁྱབ་པ་ད་སྡུག་བསྔལ་གྱི་ནང་ལས་ཡང་ད་ང་བཅས་ཀྱི་ད་ནད་ཡམས་ཀྱི་ད་ནད་གཞི་ད་ཨ་ནི་བཟུམ་ཐོན་འོང་པའི་གི་སྐབས་ལུ་ཏེ་བླ་མ་བྱེ་བ་གོང་མ་འདི་ཚུ་གིས་ལགས་དགེ་བའི་བཤེས་གཉེན་འདི་ཚུ་གིས་ད་ཐབས་དང་ཤེས་རབ་ཐབས་ཤེས་ཟུང་འཇུག་འདིའི་ཐོག་ཁ་ལུ་ད་སྙིང་རྗེ་ཚད་མེད་པའི་གི་ཐོག་ཁ་ལུ་ད་རྡོ་རྗེ་གོ་ཁྲབ་ཀྱི་ལུང་འདི་ཚུ་གནང་། ད་སེམས་ཅན་ལུ་ཕན་ཐོགས་ནི་གི་དོན་ལུ་ཐབས་ཤེས་ད་ཆེན་པོའི་གི་སྒོ་ནས་དེ་སྦེ་གནངམ་ཨིན་པས་ཟེར་བའི་གི་ད་ང་ར་གི་ཁ་ཐུག་ལས་དེ་སྦེ་མནོ་བསམ་བཏངམ་མ་གཏོགས་ཅིག་གུ་སྤྱིར་བཏང་ལུ་ཏེ་དེ་སྦེ་ད་ ད་ང་བཟུམ་ཅིག་གིས་ད་རྡོ་རྗེ་སྒོ་ཁྲབ་ཀྱིས་ད་དེ་གི་སྐོར་ལས་ཏེ་གནམ་རྒྱ་ཆེན་པོ་སྦེ་ད་ཞུ་ནི་གི་ཏེ་གནམ་མེད་ས་མེད་འོས་འབབ་ཅིག་མེད་ཟེར་ཞུ་ནི། གསང་བ་སྔགས་ཀྱི་ནང་ལས་ཡང་གསང་བླ་ན་མེད་པའི་གི་སྔགས། ད་ཡང་གསང་བླ་ན་མེད་པའི་གི་སྔགས་འདི་གསང་རྒྱ་གཏད་རྒྱ་ད་ཨ་ནི་བཟུམ་སྦེ་ད་གསང་དགོ་པའི་གི་སྔགས་ཅིག་ཨིན་པས་ཟེར་ཞུ་ནི། ད་ཨ་ནི་ད་རང་གི་རྡོ་རྗེ་སྒོ་ཁྲབ་ཀྱི་ལུང་ག་ལས་ཞུ་ཡི་ག། རྡོ་རྗེ་སྒོ་ཁྲབ་ཀྱིས་ད་སྒྲུབ་པ་ག་དེམ་ཅིག་བཏང་དོ་ག། རྡོ་རྗེ་སྒོ་ཁྲབ་ཀྱིས་ཉམས་ལེན་འབད་དོ་ག་མེན་འབད་དོ་ད་འབད་ནི་མེད་ག། ཨ་ནི་ཁ་ལས་ར་ཐོན་མ་བཏུབ་པའི་ད་གཞན་ལུ་སླབ་མ་བཏུབ་པའི་གི་གསང་བ་སྦེ་བཞག་དགོ་པའི་གི་སྐོར་ལས་ཏེ་དེ་སྦེ་ད་བསམ་གྱིས་མི་ཁྱབ་པ་ད་གསུངས་ཏེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ད་ང་ར་གི་ཁ་ཐུག་ལས་ད་རྡོ་རྗེ་སྒོ་ཁྲབ་ཀྱི་ད་སྐོར་ལས་ད་རྒྱ་ཆེན་པོ་ཅིག་ཞུ་ནི་མེད། ཨིན་ཏེ་ར་འབད་རུང་ད་རང་གི་ད་བླ་མ་མཚན་ཉིད་དང་ལྡན་མི་གི་སྐུ་མདུན་ལས་ད་ལུང་གནང་མི་རེ་ཡོད་པ་ཅིན་ད་ལུང་འདི་ཞུ། ད་རང་གི་ཉམས་ལེན་ད་རྩེ་གཅིག་ཏུ་གསང་བ་གི་ཐོག་ཁ་ལུ་གནང་ཚུགས་པ་ཅིན་ཚེ་འདི་དང་ཕྱི་མ་བར་དོ་གསུམ་ལུ་ད་སྐྱབས་གནས་དང་དེ་ནང་དོན་གཉིས་ལས་ཡང་ད་ང་བཅས་ཀྱི་ཕྱིའི་བར་ཆད་ས་ཆུ་མེ་རླུང་གི་འཇིགས་པ། ནང་གི་བར་ཆད་ད་ཤ་དང་ཁྲག་གིས་གྲུབ་པའི་གི་ཕུང་པོ་འདི་ལུ་ད་ནད་རིགས་404། བགེགས་རིགས་80000། ད་གློ་བུར་ཉེས་དྲེགས་300ལ་སོགས་པ། གདོན་བགེགས་ལ་སོགས་པ། དེ་ནང་དོན་གཉིས་ལས་ཡང་ནད་ཡམས་ད་ཨ་ནི་བཟུམ་གྱི་ད་ཚབས་ཆེན་པོ་རིམས་ནད་འདི་ཚུ་ལས་ད་གྲོལ་ཚུགས་པའི་གི་ད་ཕན་ཡོན་བསམ་གྱིས་མི་ཁྱབ་པ་ཅིག་ད་ཡོདཔ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལགས་ད་རང་གིས་ལུང་ཞུ། ད་ལུང་ཞུ་ཚར་བའི་གི་ཤུལ་ལུ་ང་གིས་ཨ་ནི་སྔགས་བགྱང་དོ་ཟེར་ད་ཕར་ལུ་བཤད་དགོཔ་ཡང་མེད། བླམ་ག་གིས་ང་ལུ་ལུང་གནང་ཡི་ག་དེ་གཞན་ལུ་སླབ་དགོཔ་ཡང་མེད། ད་རང་གི་གསང་བ་གི་ཐོག་ཁ་ལུ་ད་ཉམས་ལེན་གནང་དགོ་ནི་ཨིན་པས་ཟེར་ཞུ་ནི། ད་ཨ་ནི་འདི་ད་ང་གིས་ཞུ་མི་འདི་ད་སྔོན་མ་གི་དང་ཕུ་གི་ད་ལོ་རྒྱུས་དང་དང་ཕུ་གི་སྲོལ་དང་འཁྲིལ་ཏེ་གིས་ཞུཝ་ཨིན་ཟེར་ཞུ་ནི། ད་ད་རིས་ནངས་པ་ད་རྡོ་རྗེ་སྒོ་ཁྲབ་ཀྱི་སྐོར་ལས་ག་དེ་སྦེ་ཨིན་ན་ད་ཨ་ནི་གི་སྐོར་ལས་ད་ང་ར་གིས་ད་གནམ་མེད་ས་མེད་ཅིག་ག་ནི་ཡང་མི་ཤེས་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། ད་ད་རུང་ང་བཅས་ཀྱི་རྒྱལ་སྟོབས་ཟེར་བའི་གི་ད་ཆོས་གྲོགས་ཅིག་གིས་དྲི་བ་ཅིག་བཀོད་བཞག་ནུག་ཟེར་ཞུ་ནི། ད་དྲི་བ་འདི་རིན་པོ་ཆེ། Can you briefly explain us about four visions? སྣང་བཞི། ད་སྣང་བ་བཞི་ཟེར་སྨོ་ཤིག་ལགས། ད་ཨ་ནི་འདི་ད་ཕྲང་སྟེ་ར་ཞུ་བ་ཅིན་ད་རྫོགས་པ་ཆེན་པོའི་གི་ད་ཉམས་ལེན་མཐར་ཐུག་པའི་གི་ད་ཉམས་ལེན་ཅིག་ཨིན་པས་ཟེར་ཞུ་ནི། ཨིན་ཏེ་ར་འབད་རུང་ད་ང་བཅས་རྟེན་འབྲེལ་ལུ་ད་ང་བཅས་ཀྱི་ནང་ཆོས་གྲོགས་ད་ཁྱོད་ར་གི་དམ་ཚིག་གཙང་མའི་གི་ཐོག་ཁ་ལུ་ཏེ་དེ་སྦེ་དྲི་བ་འདི་ཚུ་བཀོད་གནང་དོ་འོང་མནོ་བའི་གི་ད་རེ་བ་དང་སྨོན་ལམ། ད་ལྷག་བསམ་རྣམ་དག་གི་སྒོ་ནས་ད་ང་ར་ག་ནི་ཡང་ཤེས། ད་དེའི་ཐོག་ཁ་ལུ་ཏེ་ནཱ་དང་གཅིག་ཁར་གསུང་གྲོས་ཕུལ། དེ་སྦེ་ད་ང་བཅས་ད་ཆོས་ཀྱི་རིམ་པ་འདི་ཚུ་ད་གོ་བསྡུར་འདི་ཚུ་ཏེ་ཕར་ཚུར་ཏེ་དེ་སྦེ་ད་ཕུལ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་སྣང་བཞི་གི་སྐོར་ལས་ད་མ་ཞུ་གི་ཧེ་མ་ལུ་དང་པ་ད་ང་བཅས་ཀྱི་རྫོགས་ཆེན་ཟེར་བའི་གི་ད་ཆོས་ཀྱི་སྐོར་ལས་ད་ང་བཅས་ད་ཚིག་གཅིག་གཉིས་དེ་ཅིག་ཏེ་དེ་སྦེ་ཞུ་གེ་ཟེར་ཞུ་ནི། ད་རྫོགས་པ་ཆེན་པོ་ཟེར་བའི་གི་སྐབས་ལུ་ད་རྫོགས་ཆེན་ཟེར་མི་འདི་ད་ང་བཅས་སྔ་འགྱུར་རྙིང་མ་པའི་གི་ལུགས་ལུ་ཨིན་པ་ཅིན་ད་ཐེག་པ་རིམ་པ་དགུ་ཟེར་སྨོ་ཤིག་ལགས། ད་ཐེག་པ་རིམ་པ་དགུ་ཟེར་བའི་སྐབས་ལུ་ད་ཉན་ཐོས་ཀྱི་ཐེག་པ། རང་རྒྱལ་གྱི་ཐེག་པ། བྱང་སེམས་ཀྱི་ཐེག་པ། དེ་ལས་ཀྲི་ཡ་གི་ཐེག་པ། ཨུ་པ་གི་ཐེག་པ། ཡོ་ག་གི་ཐེག་པ། དེ་ལས་མ་ཧཱ་གི་ཐེག་པ། ཨ་ནུ་གི་ཐེག་པ། ཨ་ཏི་གི་ཐེག་པ་ཟེར་ད་ཐེག་པ་རིམ་པ་དགུ་ཟེར། ད་ཐེག་པ་ཐམས་ཅད་ཀྱི་ཡང་རྩེ་འདི་ད་རྫོགས་པ་ཆེན་པོ་ཟེར། ང་བཅས་སྔ་འགྱུར་བ་རྙིང་མ་པ་གི་ལུགས་ལུ་ཨིན་པ་ཅིན་རྫོགས་པ་ཆེན་པོ་ཟེར། དེ་ལས་གསར་མ་བ་གི་ད་ལུགས་ལུ་བཀའ་བརྒྱུད་པའི་གི་ལུགས་ལུ་ཨིན་པ་ཅིན་ཕྱག་རྒྱ་ཆེན་པོ་ཟེར། ད་ཕྱག་རྒྱ་ཆེན་པོ་དང་རྫོགས་པ་ཆེན་པོ་ཟེར་མི་འདི་ད་ཐེག་པ་ཐམས་ཅད་ཀྱི་ཉམས་ལེན་ཐམས་ཅད་ཀྱི་ད་སྙིང་པོ་ད་དགོངས་པ་བཅུད་དུ་བསྡུས་པ་བླ་ན་མེད་པ། གསང་བ་ཐམས་ཅད་ཀྱི་སྙིང་པོ་ཡང་གསང་བླ་ན་མེད་པ་དེ་ཁོ་ན་ཉིད་ཀྱི་ཆོས་སྐོར་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་སྐབས་སུ་བབ་པ་ད་སྣང་བཞི་ཟེར་མི་འདི་ད་སྣང་བ་བཞི་ལུ་ཡང་རིམ་པ་ལེ་ཤ་ཡོད། ད་ཨ་ནི་མ་ཞུ་ཧེ་མ་ལུ་ད་རྫོགས་ཆེན་ཟེར་སྨོ་ཤིག། ད་ང་བཅས་ཀྱི་རྫོགས་ཆེན་ལུ་ཡང་ད་རྫོགས་པ་ཆེན་པོ་ཉམས་ལེན་འབད་བའི་སྐབས་ལུ་རྫོགས་ཆེན་ཟེར་མི་འདི་ད་ང་བཅས་ཀྱིས་ད་དོན་གྱི་སྒོ་ནས་རྫོགས་པ་ཆེན་པོ་བཤད་ཐངས་དང་ཉམས་སུ་ལེན་ཐངས་དང་དེའི་ངོ་འཕྲོད་ཐངས་དང་ངོ་སྤྲོད་ཐངས་ཀྱི་རིམ་པ་ལེ་ཤ་ཅིག་ར་ཡོདཔ་ཨིན་པས་ཟེར་ཞུ་ནི། དེ་ལས་སྤྱིར་བཏང་ལུ་ད་ང་བཅས་ཀྱིས་ད་རྫོགས་པ་ཆེན་པོ་ཚིག་གི་སྒོ་ནས་ད་དེ་སྦེ་ད་ང་བཅས་ཀྱིས་ད་ཐོས་བསམ་གནང་ནི་གི་རིམ་པ་འདི་ཚུ་ཡོདཔ་ཨིན་པས་ཟེར་ཞུ་ནི། ད་ག་ཅི་ར་ཨིན་ཏེ་ར་འབད་རུང་ད་མཇུག་བསྡུ་བ་ཅིན་རྫོགས་པ་ཆེན་པོ་ཉམས་ལེན་འབད་བའི་སྐབས་ལུ་ཕྱིའི་སེམས་སྡེ་གི་ཉམས་ལེན། ནང་ཀློང་སྡེ་གི་ཉམས་ལེན། གསང་བ་མན་ངག་སྡེ་གི་ཉམས་ལེན་ཟེར་ཏེ་དེ་སྦེ་དབྱེ་བ་གསུམ་སྦེ་ཏེ་ཕྱེ་ནི་ཡོདཔ་ཨིན་པས་ཟེར་ཞུ་ནི། ད་ཕྱིའི་སེམས་སྡེ་ཟེར་བའི་སྐབས་ལུ་སེམས་སྡེ་མ་བུ་18་ཟེར། ཀློང་སྡེ་ཟེར་བའི་སྐབས་ལུ་ཀློང་དགུ། དེ་ལས་མན་ངག་སྡེ་ཟེར་བའི་སྐབས་ལུ་ད་མན་ངག་ལུ་ད་རྒྱུད་འབུམ་ཕྲག་ད་64་ལ་སོགས་པ་ད་བསམ་གྱིས་མི་ཁྱབ་པ་དེ་སྦེ་བརྩི་ནི་ཡོད། ད་ད་རུང་ད་རྫོགས་པ་ཆེན་པོ་ལུ་ད་རྫོགས་པ་ཆེན་པོ་ཕྱིའི་སྐོར། རྫོགས་པ་ཆེན་པོ་ནང་གི་སྐོར། རྫོགས་པ་ཆེན་པོ་གསང་བའི་སྐོར། རྫོགས་པ་ཆེན་པོ་ཡང་གསང་བླ་ན་མེད་པའི་གི་སྐོར་ཟེར་ད་རྫོགས་ཆེན་སྐོར་བཞི་ཟེར་ད་དེ་སྦེ་བརྩི་ནི་ཡོད་ཟེར་ཞུ་ནི། ད་རྫོགས་ཆེན་སྐོར་བཞི་འདི་ཡང་ང་བཅས་ཀྱིས་ད་ཉམས་གཅིག་ཁར་ལུ་སྦེ་ད་ཉམས་སུ་ལེན་ནི་གི་ལགས། ད་ཨ་ནི་སྦེ་གཅིག་ཏུ་དགོངས་པ་གཅིག་ཏུ་བསྡུས་ད་པ་ཅིན་ད་མན་ངག་གི་སྐོར། སེམས་སྡེ་ཀློང་སྡེ་མན་ངག། ཏེ་མན་ངག་གི་སྐོར་འདི་ཡང་ང་བཅས་ཀྱིས་ད་བཅུད་བསྡུས་ཨ་ནི་འབད་བ་ཅིན་ད་རྫོགས་པ་ཆེན་པོ་ད་ཁྲེགས་ཆོད་ཀྱི་ཉམས་ལེན་ཟེར་སྨོ་ཤིག་ལགས། ཀ་དག་ཁྲེགས་ཆོད་ཟེར། དེ་ལས་ལྷུན་གྲུབ་ཐོད་རྒལ་ཟེར། ད་ང་བཅས་ད་ཨ་ནི་གཉིས་ལུ་ཏེ་མཐར་ཐུག་པས་ཟེར་ཞུ་ནི། ད་ཀ་དག་ཁྲེགས་ཆོད་ཀྱི་ཉམས་ལེན་འདི་ད་ང་བཅས་ཀྱིས་ད་སེམས་ཀྱི་གནས་ལུགས་ལུ་ད་གཙོ་བོ་འདི་ལུ་བསྟེནམ་ཨིན་པས་ཟེར་ཞུ་ནི། ད་ལྷུན་གྲུབ་ཐོད་རྒལ་ཟེར་བའི་གི་སྐབས་ལུ་ད་སེམས་ཀྱི་ངོ་བོ་འདི་ལས་ད་རྩལ་དང་རོལ་པ་གི་ད་འདི་ལུ་ད་ང་བཅས་ཀྱིས་ད་ཉམས་སུ་ཏེ་ལེནམ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལྟོ་སྐབས་སུ་བབ་པ་སྣང་བ་བཞི་ཟེར་བའི་སྐབས་ལུ་ཐོད་རྒལ་གྱི་ཉམས་ལེན་ཨིན་པས་ཟེར་ཞུ་ནི། ད་ཐོད་རྒལ་གྱི་ཉམས་ལེན། ད་ཐོད་རྒལ་གྱི་ཉམས་ལེན་འདི་ལུ་ཡང་ད་རིམ་པ་ཏེ་ལེ་ཤ་ཡོད། སྒྲོན་མ་དྲུག་གི་ཉམས་ལེན་ལ་སོགས་པ། དེ་ལས་ད་རུང་ཏེ་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི། ད་སྐབས་སུ་བབ་པ་སྣང་བ་བཞི་ཟེར། སྣང་བ་བཞི་ཟེར་བའི་སྐབས་ལུ་ད་དང་པ་ང་ར་གི་ཁ་ཐུག་ལས་ད་ཨ་ནི་གི་སྐོར་ལས་འདི་ད་ང་བཤད་པ་དང་ཁྲིད་ཀྱི་རིམ་པ་འདི་ཚུ་ད་སྤྱིར་བཏང་ད་ཨ་ནི་བཟུམ་གྱི་ནང་ལུ་ད་ཕུ་ཐག་རྩ་ལས་ར་མ་རུངམ་སྦེ་ཏེ་དེ་སྦེ་ཡོད་ཟེར་ཞུ་ནི། ཨིན་རུང་ད་ཚིག་རྐང་གཅིག་ང་བཅས་ཀྱི་རྟེན་འབྲེལ་གྱི་ད་རང་དང་འབྲེལ་བ་བཟང་པོ་བྱུང་རུང་འདྲ་ངན་པ་བྱུང་རུང་འདྲ་ད་སྐྱིད་སྡུག་གང་བྱུང་དཀོན་མཆོག་ལུ་ད་ང་བཅས་ག་ར་བློ་གཏད་གསང་བ་སྔགས་ཀྱི་ད་སྨིན་བྱེད་ཀྱི་དབང་གྲོལ་བྱེད་ཀྱི་གདམས་ངག་རྒྱབ་རྟེན་གྱི་ད་ཁྲིད་ལུང་ལ་སོགས་པ་ད་ཐོབ་མི་ཙང་ཙང་ཨིནམ་ལས་བརྟེན་ཏེ་གི་སྦེ་དམ་ཚིག་གཅིག་པའི་གི་ད་ང་བཅས་ཆོས་གྲོགས་ཅིག་ད་ཨིན་པའི་གི་བསམ་བློ་བཏང་སྟེ་གི་སྦེ་ད་རྐང་གྲངས་ཅིག་ཏེ་འདི་ནང་ལུ་ཞུ་གེ་ཟེར་ཞུ་ནི། ད་སྣང་བཞི་ཟེར་བའི་སྐབས་ལུ་དང་པ་འདི་ད་ཆོས་ཉིད་མངོན་སུམ་གྱི་སྣང་བ་ཟེར་སྨོ་ཤིག་ལགས། ད་ཨ་ནི་འདི་ཨིན་པས་ཟེར་ཞུ་ནི། ཁྲིད་ཁ་གི་རིམ་པ་ནང་ལུ་ད་ཕུལ་ནི་གི་ད་ང་ལུ་འོས་འབབ་མེད། ད་ང་གིས་ཤེས་ཡང་མི་ཤེས་ཟེར་ཞུ་ནི། ཨིན་རུང་ང་གིས་རྐང་གྲངས་ཅིག་ནང་ལུ་ཞུ་གེ་ཟེར་ཞུ་ནི། ཁྲིད་ཁ་གི་རིམ་པ་ཕུལ་དགོ་པ་ཅིན་ད་ང་བཅས་ག་ཅི་སྨོ་ལགས། ཚེ་རབས་ཐོག་མ་མེད་པ་ལས་ད་ལས་འབྲས་སྨོན་ལམ་ད་གཅིག་གིས་གཅིག་ལུ་དམ་ཚིག་གཙང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་མ་འོངས་པ་ལུ་ད་རང་དང་རང་འདྲ་བའི་གི་ད་ཆོས་གྲོགས་ཟེར་རུང་རང་དང་རང་འདྲ་བའི་གི་ད་བླ་སློབ་ཟེར་རུང་རང་དང་རང་འདྲ་བའི་གི་ད་ཆོས་ཀྱི་ཉམས་ལེན་གྱི་ད་དགེ་འདུན་གྱི་གྲོགས་ཟེར་རུང་ད་ཨ་ནི་ད་སྨོན་ལམ་རེ་ཡོད་པ་ཅིན་ད་འདི་ད་ང་བཅས་ཀྱི་ད་ཁྲིད་ཁ་འདི་ཚུ་ད་ཨ་ནི་ད་ཕུ་ཐག་དེ་སྦེ་ད་ཕུལ་ནི་གི་ད་ཕུལ་རུང་ད་ཨ་ནཱ་ལུ་ད་མ་རུངམ་ཅིག་མིན་འདུག་ཟེར་དེ་སྦེ་མནོཝ་མས་ཟེར་ཞུ་ནི། ཨིན་ཏེ་ར་འབད་རུང་ད་ལྟོ་སྐབས་སུ་བབ་པ་ད་ནཱ་ལུ་དྲི་བ་བཀོད་བཞག་ནི་འདི་གིས་ད་ཚིག་ཅིག་ཞུ་བ་ཅིན་རྐང་གྲངས་ཅིག་ཞུ་བ་ཅིན་སྣང་བ་བཞི། Briefly explain us on སྣང་བ་བཞི་ཟེར། ད་ཨེགསི་པི་ལེ་ནེ་ཤཱན་འདི་ད་ང་ར་གི་ཁ་ཐུག་ལས་ནཱ་ལུ་ཨ་ཙི་ཙི་ད་མ་བཏུབ་བཟུམ་ཅིག་སྦེ་བྱུངམ་མས་ཟེར་ཞུ་ནི། ད་ང་བཅས་ཀྱི་གསང་བ་སྔགས་ཀྱི་ཆོས་སྒྲུབ་པའི་གི་སྐབས་ལུ་ད་སྔོན་འགྲོ་དངོས་གཞི་དེ་ལས་བསྐྱེད་རྫོགས་ཀྱི་ཉམས་ལེན། རབ་ཏུ་བྱུང་པ་ཅིན་རྩ་རླུང་གི་ཉམས་ལེན་ལ་སོགས་པ། དེ་ལས་ད་རིམ་པ་བཞིན་དུ་ད་ང་བཅས་ཀྱི་ད་ཁྲེགས་ཆོད་ཀྱི་ཉམས་ལེན་ཐོད་རྒལ་ལ་ཁྲེགས་ཆོད་ཐོད་རྒལ་ལ་སོགས་པ་ད་རིམ་པ་བཞིན་དུ་གནང་ད་གནང་དགོ་ནི་ཨིན་པས་ཟེར་ཞུ་ནི། ད་ཨ་ནི་མ་གནང་པ་ཅིན་ད་ཨ་ནི་གི་ད་ནཱ་ལུ་ཏེ་ཞུ་སྟེ་གི་སྦེ་ད་ང་ར་ཤེས་ཡང་མི་ཤེས། ད་ག་དེམ་ཅིག་སྦེ་ནཱ་ལུ་ཚིག་གཅིག་གཉིས་ཞུ་རུང་གནམ་མེད་ས་མེད་དོན་དག་ཅིག་ཡང་མེད་ཟེར་ཞུ་ནི། ད་རང་གནམ་མེད་ས་མེད་ཀྱི་ད་སྣང་བ་བཞི་གི་ཉམས་ལེན་ད་རྫོགས་པ་ཆེན་པོའི་ཉམས་ལེན་གནང་ནི་གི་ཐུགས་འདོད་དད་པ་དག་སྣང་ཡོད་པ་ཅིན་ད་རང་སོའི་གི་ད་རྩ་བའི་བླ་མ་མེ་ཏོག་གང་ལ་ཕོག་པའི་གི་ལྷ་སྐལ་ལས་འབྲེལ་ཡོད་པའི་གི་ཚེ་རབས་ཀྱི་བླམ་ཚུ་བསྟེན་ཏེ་གི་སྦེ་ད་འདི་ཉམས་ལེན་གནང་དགོ་ཟེར་ཞུ་ནི། ད་སྣང་བཞི་གི་ད་ཚིག་རྐང་གཅིག་ཞུ་བ་ཅིན་དང་པ་འདི་ཆོས་ཉིད་མངོན་སུམ་གྱི་སྣང་བ་འདི་ཨིན་པས་ཟེར་ཞུ་ནི། ད་ཆོས་ཉིད་མངོན་སུམ་གྱི་སྣང་བ་འདི་ལས་ད་ང་བཅས་ཀྱིས་ད་འདི་ལས་ད་ང་བཅས་ཀྱིས་ད་དྲོད་ཅིག་ཐོབ་སྟེ་ཉམས་སུ་ལེགས་ཤོམ་སྦེ་ཏེ་བླང་ཚུགས་པ་ཅིན་དེ་ལས་ཉམས་གོང་འཕེལ་གྱི་སྣང་བ་ཟེར་ད་སྣང་བ་གཉིས་པ་འདི་ཨིན་པས་ཟེར་ཞུ། ད་ཉམས་གོང་དུ་འཕེལ་ཏེ་གི་སྦེ་ད་འདི་ཉམས་ལེན་གནང་ད་པ་ཅིན་ཏེ་ཉམས་ལེན་འདི་མཐར་འཁྱོལ་བ་ཅིན་དེ་ལས་རིམ་པ་བཞིན་དུ་རིག་པ་ཚད་ཕེབས་ཀྱི་སྣང་བ་ཟེར། ད་རིག་པ་ཚད་དུ་ཕེབས་ཏེ་གི་སྦེ་ད་ཨ་ནི་ད་ཉམས་ལེན་ལེགས་ཤོམ་ཡར་སོང་པ་ཅིན་དེ་ལས་ཆོས་ཉིད་ཟད་སར་གྱི་སྣང་བ་བློ་འདས་ཆོས་ཟད་ཀྱི་སྣང་བ་ཟེར་སླབ་ཨིན་པས། ད་ཡོངས་གྲགས་ལུ་ད་ང་བཅས་ཀྱིས་ཆོས་ཉིད་ཟད་སར་གྱི་སྣང་བ་ཟེར། ད་ཨ་ནི་བཞི་འདི་ད་ང་བཅས་ད་སྣང་བ་བཞི་ཟེར་རྫོགས་པ་ཆེན་པོའི་གི་ཉམས་ལེན་ཐུན་མོང་མ་ཡིན་པ། ད་དུས་དང་རྣམ་པ་ཀུན་ཏུ་ཉིན་མཚན་དུས་དྲུག་ཏུ་ཟ་ཉལ་འགྲོ་འདུག་སྤྱོད་ལམ་གང་གི་སྐབས་སུ་ཡང་སེམས་ཀྱི་གནས་ལུགས་དེ་ཁོ་ན་ཉིད་ཀྱི་ངང་དུ་ད་གཡོ་འགུལ་མེད་པ། གནས་ཚུགས་པའི་གི་ད་ཉམས་ལེན་པ་འདི་ཚུ་གི་ཉམས་ལེན་ཨིན་པས་ཟེར་ཞུ་ནི། ད་ཨ་ནི་བཟུམ་སྦེ་ད་བསམ་གྱིས་མི་ཁྱབ་པ་ད་སེམས་ཀྱི་གནས་ལུགས་རྟོགས་མི་གི་རང་ངོ་རང་གིས་འཕྲོད་དེ་གི་སྦེ་རང་ངོ་འཕྲོད་པ་མ་ཚད་ད་ངོ་ཤེས་པ་མ་ཚད་རྩལ་རྫོགས་བརྟན་པ་ཐོབ། བརྟན་པ་ཐོབ་པའི་གི་རྗེས་སུ་ད་ཨ་ནི་གནང་ནི་གི་ཉམས་ལེན་ཨིན་པས་ཟེར་ཞུ་ནི། ཨིན་རུང་ད་ང་བཅས་ནཱ་ཆོས་གྲོགས་ཅིག་གིས་དྲི་བ་བཀོད་བཞག་ནི་འདི་གིས་ད་ང་རའི་གི་ཁ་ཐུག་ལས་ད་རྐང་གྲངས་བཟུམ་ཅིག་སྦེ་ད་ནཱ་ལུ་ཞུ་ཡི་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་ད་རུང་ད་ང་བཅས་ཀྱིས་ད་དུས་ཚོད་ག་དེ་སྦེ་ཨིན་ན་ད་ནཱ་ཐུགས་ཡང་སུན་དུ་འོང་ཟེར་ཞུ་ནི། ད་ང་ར་ཡང་ད་ནཱ་ཧ་ལམ་དགོངས་ཞུ་ནི་གི་དུས་ཚོད་ད་རན་ཅི་ནུག། ད་ང་བཅས་ཀྱི་ཆོས་གྲོགས་ནཱ་ལུ་དག་པ་ཅིག་ད་ཁོང་ད་ང་སྡོད་ས་ལུ་ད་རོགས་ཕྱི་ཁར་འགྱོ་ནི་སྦེ་ད་སྒུག་སྟེ་ཡོད་ཟེར་ཞུ་ནི་ལགས། ལགས་སོ། ད་ག་ཅི་ར་ཨིན་རུང་ཏེ་ནཱ་ལུ་ད་འཚོ་བྱེད་ཟླ་བ་གི་ཁ་ཐུག་ལས་ཆོས་སྐུ་དང་ངོ་བོ་ཉིད་ཀྱི་སྐུ་གི་ཁྱད་པར་ཅིག་གསུངས་གནང་ཟེར་ཨིན་པས། ད་ཆོས་སྐུ་དང་ངོ་བོ་ཉིད་ཀྱི་སྐུ་གི་ཁྱད་པར་ཟེར་བའི་གི་སྐབས་ལུ་ད་དང་པ་ང་བཅས་ཀྱིས་མཁྱེན་དགོཔ་འདི་ཆོས་སྐུ། དེ་ལས་ང་བཅས་ཀྱིས་མཁྱེན་དགོཔ་འདི་ལོངས་སྐུ། དེ་ལས་ང་བཅས་ཀྱིས་མཁྱེན་དགོཔ་འདི་སྤྲུལ་སྐུ། ད་ཨ་ནི་གསུམ་འདི་མཁྱེན་དགོ་ཟེར་ཞུ་ནི། ད་ཆོས་སྐུ་དང་ལོངས་སྐུ་དང་སྤྲུལ་སྐུ་འདི་ང་བཅས་ཀྱིས་ཁ་ལས་བརྗོད་པའི་གི་སྐབས་ལུ་སླབ་པའི་གི་སྐབས་ལུ་ཕར་ལུ་སྟོན་པའི་གི་སྐབས་ལུ་ངོ་སྤྲོད་འབད་བའི་གི་སྐབས་ལུ་སོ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 ་སྦེ་ངོ་སྤྲོད་འབད་དོ་སྨོ་ཤིག་ལགས། ཨིན་རུང་དོན་ངོ་བོ་ལུ་གཅིག་ཨིན་ཟེར་ཞུ་ནི། ཆོས་སྐུ་ཟེར་མི་འདི་ཡོད་པ་ཅིན་དེ་ལུ་ལོངས་སྐུ་ཡོད་ར་ཡོད། ལོངས་སྐུ་ཡོད་པ་ཅིན་ད་ལོངས་སྐུ་གི་རྩལ་མ་འགགས་པ་ད་སྤྲུལ་སྐུ་འདི་ཡོད་ར་ཡོད་ཟེར་ཞུ་ནི། ད་སྤྲུལ་སྐུ་འདི་ཡོད་པ་ཅིན་ད་སྤྲུལ་སྐུ་ཁོ་ར་གི་རོལ་པ་འདི་ད་ལོངས་སྐུ་ཡོད་ར་ཡོད། ལོངས་སྐུ་ཡོད་པ་ཅིན་ལོངས་སྐུ་གི་འབྱུང་གནས་འདི་ཆོས་སྐུ་ཨིན། ད་ཨ་ནི་འབདཝ་ད་ལུ་ད་ཆོས་སྐུ་ཡོད་ར་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཆོས་སྐུ་ལོངས་སྐུ་སྤྲུལ་སྐུ་ཟེར་སྨོ་ཤིག་ལགས། ཨ་ནི་ཆོས་སྐུ་ད་ལྟོ་སོ་སོ་སྦེ་སླབ་དོ་ང་བཅས་ཀྱི་ཁ། ལོངས་སྐུ་སོ་སོ་ཡོདཔ་བཟུམ་ཅིག་སྦེ་སྤྲུལ་སྐུ་སོ་སོ་ཡོདཔ་བཟུམ་ཅིག་སྦེ་སྨོ་ཤིག་ལགས། ཨ་ནི་སོ་སོ་མེད་མི་ཐ་མི་དད་པ་ཅིག་ལུ་ཆོས་སྐུ་ལོངས་སྐུ་སྤྲུལ་སྐུ་གཅིག་ཏུ་འདུས་པ་ཅིག་ལུ་ལགས། སོ་སོ་སྦེ་དབྱེ་བ་ཕྱེ་ནི་མེད་མི་ཅིག་ལུ་ངོ་བོ་ཉིད་ཀྱི་སྐུ་ཟེར་དེ་སྦེ་སླབ་ཨིན་པས་ཟེར་ཞུ་ནི། ཆོས་སྐུ་ལོངས་སྐུ་སྤྲུལ་སྐུ་འདི་ཐ་མི་དད་པ་སོ་སོ་མ་ཡིན་པ་གཅིག་ཏུ་ང་བཅས་ཀྱིས་ཧ་གོ་ཚུགས་པ་ཅིན་ཁོང་གི་དགོངས་པ་ཆོས་སྐུའི་དགོངས་པ་ལོངས་སྐུའི་དགོངས་པ་སྤྲུལ་སྐུའི་དགོངས་པ་འདི་གཅིག་ཏུ་འདུས་མི་ཅིག་ལུ་ངོ་བོ་ཉིད་ཀྱི་སྐུ་ཟེར་དེ་སྦེ་སླབ་ཨིན་པས་ཟེར་ཞུ་ནི། ད་དེ་གི་སྐོར་ལས་ད་དབྱེ་བ་རྣམ་གྲངས་ད་བསམ་གྱིས་མི་ཁྱབ་པ་ཡོད། ད་ཨིན་རུང་ད་ལྟོ་དྲི་བ་ད་སྐབས་སུ་བབ་པ་ད་ཨ་ནེམ་ཅིག་ཨིན་པས་ཟེར་ཞུ་ནི། ད་དེའི་ལན་བསྡུས་བསྡུས་ཅིག་ནཱ་ལུ་ཕུལ་བཞག་ཡི་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་ད་རུང་ད་དྲི་བ་སློབ་དཔོན་ཚེ་དབང་རིག་འཛིན་གྱི་ཁ་ཐུག་ལས་རིན་པོ་ཆེ་ལགས། ད་ཆོས་ཞེས་པ་གང་ལ་ངོས་འཛིན་དགོས་ཟེར། ཆོས་ཟེར་མི་འདི་ད་ག་བཟུམ་ཅིག་ལུ་ངོས་འཛིན་དགོ་ག་ཟེར་སྨོ་ཤིག་ལགས། ད་ཆོས་ཟེར་མི་འདི་ང་བཅས་ནང་པའི་གི་ལུགས་ལུ་ཨིན་པ་ཅིན་ལགས། ད་ཆོས་ཟེར་མི་འདི་ད་ཉམས་ལེན་ག་ཅི་ར་ཨིན་ཏེ་ར་འབད་རུང་ད་ཨ་ནི་ཉམས་ལེན་ལས་བརྟེན་ཏེ་གི་སྦེ་རང་རྒྱུད་ལུ་ཡོད་པའི་གི་ཉོན་མོངས་པ་སྒྲོལ་ཚུགས་མི་ཅིག་དང་། རང་གི་རྒྱུད་ལུ་ཡོད་དེ་མ་ཉིད་ནས་ཡོད་པའི་གི་ལེགས་པའི་གི་ད་ཡོན་ཏན། མཁྱེན་པའི་གི་ཡེ་ཤེས། བརྩེ་བའི་གི་སྙིང་རྗེ། དྲན་པའི་གི་ནུས་པ་ལ་སོགས་པ་དངོས་གནས་ཡེ་ནས་རང་ལུ་ཡོད་མི་འདི་ད་འདི་ངོ་ཤེས་ཚུགས་པའི་གི་ཉམས་ལེན་ཅིག་ལུ་ད་ང་བཅས་ཀྱིས་ཆོས་ཟེར་དེ་སྦེ་སླབ་ཨིན་པས་ཟེར་ཞུ་ནི། དོན་ངོ་བོ་ལུ་ད་ཆོས་ཟེར་མི་འདི་ང་བཅས་ཀྱི་སྤྱིར་བཏང་གི་ལོ་ལས་ལོ་རྒྱུས་ཨིན་པ་ཅིན་ལཱ་ལེགས་ཤོམ་འབད་ནི་ཅིག་དང་། དེ་ལས་ལཱ་ངན་པ་འདི་སྤང་ནི་གི་ཉམས་ལེན་ཅིག་ལུ་ཆོས་ཟེར་སྨོ་ཤིག་ལགས། ཡང་ཅིན་རང་གི་མ་དག་པའི་གི་ལུས་ངག་ཡིད་གསུམ་འདི་དག་པ་སྐུ་གསུང་ཐུགས་ལུ་བསྒྱུར་ནི་གི་ཉམས་ལེན་ཅིག་ལུ་ཆོས་ཟེར། ད་རང་གི་སེམས་ད་འཁོར་བ་འཁྱམས་མི་འདི་ད་མ་དག་པའི་གི་སེམས་འདི་དག་པ་ཡེ་ཤེས་ཀྱི་སེམས་ལུ་བསྒྱུར་ནི་གི་ཉམས་ལེན་ཅིག་ལུ་ཆོས་ཟེར་ཏེ་དེ་སྦེ་སླབ་ཨིན་པས་ཟེར་ཞུ་ནི། ཆོས་ཟེར་མི་འདི་ག་ཅི་ར་ཨིན་རུང་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་སྒྲོལ། ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་རིན་པོ་ཆེ་ཐོབ་པའི་གི་ཆེད་དུ་འདི་ང་བཅས་ཀྱིས་ཐོས་བསམ་སྒོམ་གསུམ་གནང་ནི་གི་ཉམས་ལེན་ཅིག་ལུ་ཆོས་ཟེར་ཏེ་དེ་སྦེ་སླབ་ཨིན་པས་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་ད་རུང་དྲི་བ་ཅིག་ད་ང་བཅས་ཀྱི་ཆོས་གྲོགས་བློ་བཟང་འཇིགས་མེད་ཀྱི་ཁ་ཐུག་ལས་ལགས། རིན་པོ་ཆེ། If we do depend fully on ཡི་དམ་སེང་གདོང་མ, will it can fully exactly help us from worldly gods harm? ད་ ད་ང་བཅས་ཀྱིས་ཡི་དམ་སེང་གདོང་མ་འདི་བསྟེན་ད་པ་ཅིན་ད་འཇིག་རྟེན་པའི་གི་ལྷ་འདི་ལས་སྐྱོབ་ཚུགས་ག་ཟེར་བའི་གི་དྲི་བ་ཨིན་པས་ཟེར་ཞུ་ནི། ཡི་དམ་སེང་གདོང་མ་ཟེར་མི་འདི་ཡེ་ཤེས་པའི་གི་ཡི་དམ་ཨིན་ཟེར་ཞུ་ནི། ཡེ་ཤེས་པའི་གི་ད་མཁའ་འགྲོ་མ་ཨིན་ཟེར་ཞུ་ནི། ཡེ་ཤེས་པ་ཟེར་མི་འདི་སངས་རྒྱས་ད་སྐུ་གསུམ་མངོན་དུ་གྱུར་པའི་གི་ཡེ་ཤེས་ཀྱི་ལྷ་མོ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཡེ་ཤེས་ཀྱི་ལྷ་མོ་ལུ་ང་བཅས་ཀྱིས་གསོལ་བ་འདེབས། འདི་སྒྲུབ་པ་དང་ཉམས་ལེན་གནང་ད་པ་ཅིན་འཇིག་རྟེན་པའི་གི་ལྷ་རྐྱངམ་ཅིག་མེནམ་ཞིན་ན་ད་ང་བཅས་ད་ལྷ་ཅིག་རྐྱངམ་ཅིག་མ་ཡིན་པར་སྟེང་ལྷ་འོག་ཀླུ་བར་མི་དང་བཙན་ལ་སོགས་པ་གི་གནོད་པ་ཐམས་ཅད་ལས་བཟློག་ཚུགས་པ་མ་ཚད། ཚེ་ད་ལྟ་གི་ཕྱི་ནང་གསང་གསུམ་གྱི་བར་ཆད་སེལ། ཚེ་ཕྱི་མ་ང་བཅས་ངན་སོང་ལུ་འགྱོ་མ་དགོ། བར་དོ་གི་འཇིགས་པ་དང་འཁྲུལ་སྣང་སྡུག་བསྔལ་འདི་ལས་ཡང་གྲོལ་ཏེ་གི་སྦེ་ད་ང་བཅས་ཚུ་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་རིན་པོ་ཆེ་ཐོབ་ཚུགས་ནི་ཨིན་པས་ཟེར་ཞུ་ནི། ད་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་ཐོབ་ཚུགས་ག་མི་ཚུགས་ག་འདི་ང་བཅས་ཀྱི་ད་སྒྲུབ་པ་ཡི་དམ་འདིའི་སྒྲུབ་པ་འདི་ང་བཅས་ཀྱི་གནང་ཐངས་ཀྱི་རིམ་པ་གནང་ཐངས་ཀྱི་ཁྱད་པར་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི། ད་རང་གི་སྒྲུབ་པ་ཉམས་ལེན་ལེགས་ཤོམ་གནང་སྟེ་གི་སྦེ་སྒྲུབ་པ་ཐོབ་ད་པ་ཅིན་ཡི་དམ་སེང་གདོང་མ་གིས་རང་ལུ་ད་ཞལ་གཟིགས་ཏེ་གི་སྦེ་ཡི་དམ་སེང་གདོང་མ་གི་ཐུགས་རྣམ་པར་མི་རྟོག་པའི་གི་ཡེ་ཤེས་སྐུ་གསུམ་གྱི་ཡེ་ཤེས་དང་གཅིག་ཁར་ལུ་ད་རང་གི་སེམས་མ་དག་པ་འདི་ད་དེའི་དག་པ་ད་དགོངས་པ་འཕོས་ད་པ་ཅིན་གཉིས་སུ་མེད་པའི་གི་དགོངས་པ་རྟོགས་ད་པ་ཅིན་ད་ང་བཅས་སངས་རྒྱས་ནི་གི་གོ་སྐབས་ཡང་ད་དེ་ལས་བརྟེན་ཏེ་གི་སྦེ་ཐོབ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་སྤྱིར་བཏང་གི་ད་ལྷ་འཇིག་རྟེན་པའི་གི་ལྷ་ལས་འདི་ད་ག་ཅི་མི་སྐྱོབ་པ་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་མཐའ་དག་སྦེ་ད་ང་བཅས་གཏན་གྱི་བདེ་བ་བླ་ན་མེད་པ་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཡང་ད་ཐོབ་ཚུགས་ནི་ཨིན་པས་ཟེར་ཞུ་ནི། ད་ད་རུང་ཏེ་སློབ་དཔོན་ཚེ་དབང་རིག་འཛིན་གྱི་ཁ་ཐུག་ལས་ལགས་ཉོན་མོངས་དང་བག་ཆགས་ཀྱི་ཁྱད་པར་ཟེར། ད་ཉོན་མོངས་པ་ཟེར་མི་འདི་མ་རིག་པ་ལས་བརྟེན་ཏེ་གི་སྦེ་ད་ང་བཅས་ཀྱི་ད་ཕྱི་ལྟར་གཟུང་བའི་ཡུལ་ལུ་ད་ཡུལ་ལེགས་ཤོམ་འདི་ལུ་ཆགས་པ། ད་ཡུལ་ངན་པ་འདི་ལུ་སྡང་བ། ཡུལ་བཟང་ངན་མེད་པ་ལུ་བཏང་སྙོམས་སུ་གནས་མི་ཅིག་ལུ་ལགས་ད་ཉོན་མོངས་པ་ཟེར་ཏེ་དེ་སྦེ་སླབ་ཨིན་པས་ཟེར་ཞུ། ཉོན་མོངས་པ་འདི་འདོད་ཆགས་ཞེ་སྡང་གཏི་མུག་ཟེར་སྨོ་ལགས། ད་ཨ་ནི་ཉོན་མོངས་པ་གི་ལཱ་འདི་ང་བཅས་ཀྱི་ལས་འདི་ལས་སྒྲུབ་པའི་གི་སྐབས་ལུ་ལས་ཟེར་མི་འདི་ལཱ་ཨིན་པས་ཟེར་ཞུ་ནི། ཨ་ནི་ལཱ་འབད་བའི་གི་སྐབས་ལུ་ལགས་ད་ང་བཅས་ཀྱི་ཉོན་མོངས་པ་གི་ཐོག་ཁ་ལུ་འབད་ད་པ་ཅིན་ད་ཨ་ནི་གི་ནུས་པ་ཅིག་ཨེ་ནར་ཇི་ཅིག་སྨོ་ཤིག་ལགས། བསགས་ཏེ་སྡོད་སྨོ་ཤིག་ལགས། ད་ཨ་ནི་ཨེ་ཀུ་མུ་ལེཊ་འབད་སྡོད་སྨོ་ཤིག་ལགས། ད་ཨ་ནི་ཨེ་ཀུ་མུ་ལེཊ་འབད་སྡོད་མི་འདི་ལུ་བག་ཆགས་ཟེར་སླབ་ཨིན་པས་ཟེར་ཞུ་ནི། ད་དཔེ་འབད་བ་ཅིན་ད་རིས་ཏེ་ང་རའི་གི་ཁ་ཐུག་ལས་སེམས་ཅན་ཅིག་ད་དམར་བསད་འབད་དེ་སྨོ་ཤིག་ལགས། སེམས་ཅན་དམར་བསད་འབད་དགོ་མི་འདི་གཙོ་བོ་རྒྱུ་མ་རིག་པ་ལས་བརྟེན་ཏེ། མ་རིག་པ་ལས་བརྟེན་ཏེ་གི་སྦེ་སེམས་ཅན་ད་ང་གིས་བསད་པ་ཅིན་ང་སྡུག་བསྔལ་ཐོབ། ལེགས་ཤོམ་མེན་ཟེར་མི་འདི་ད་ང་གིས་ཤེས་མ་ཚུགས་པར་ང་ར་འདོད་ཆགས་ཀྱི་དབང་དུ་ཞེ་སྡང་གི་དབང་དུ་འདི་ནང་དོན་ཉིད་ལས་ད་ང་ར་ལོངས་སྤྱོད་ནི་གི་དོན་ལུ་ད་ཆགས་པ་འདོད་ཆགས་ཀྱི་དབང་དུ་ང་གིས་བསད་དེ་སྨོ་ཤིག་ལགས། ཨ་ནི་བསད་མི་གི་ད་རྣམ་པར་སྨིན་པ་འདི་ཐོབ་ནི་གི་ལགས་ས་བོན་བཟུམ་ཅིག། ད་ཨ་ནི་འདི་ས་བོན་བཟུམ་ཅིག། ད་ཨ་ནི་འདི་ད་ང་བཅས་ཀྱི་ཀུན་གཞི་ཟེར་སྤྱིར་བཏང་ང་བཅས་ཀྱི་སེམས་ཟེར་རུང་ད་ལྟོ་ད་མ་བཏུབ་མིན་འདུག་ཟེར་ཞུ་ནི། ད་བག་ཆགས་ཀྱི་ཀུན་གཞི་ལ་སོགས་པ་ད་ལེ་ཤ་ཅིག་ར་སླབ་ནི་ཡོད། ང་བཅས་ཀྱི་ཀུན་གཞི་ཟེར་རུང་སེམས་ཟེར་རུང་བག་ཆགས་ཀྱི་ཀུན་གཞི་ཟེར་རུང་ད་ཨ་ནཱ་ནང་ལུ་ད་སེབ་རྐྱབ་སྟེ་གི་སྦེ་སྡོད་ནི་ཨིན་པས་ཟེར་ཞུ་ནི། སེབ། ད་དཔེ་འབད་བ་ཅིན་ང་བཅས་ཀྱི་ད་ལེབ་ཊོབ་འདི་ནང་ལུ་སྨོ་ཤིག་ལགས། ད་ང་བཅས་ཀྱིས་ད་ལྟོ་ལཱ་ཅིག་འབད་ལཱ་འབད་དེ་གི་སྦེ་ཨོཕ་བཏང་བཞགཔ་ད་ལུ་ད་ཨ་ནི་ནང་ན་ལུ་ཡོད་པའི་གི་ད་ལེབ་ཊོབ་ནང་ལུ་ཡོད་པའི་གི་ང་བཅས་ཀྱི་པར་གྱི་རིགས་འདི་ཚུ་ལེབ་ཊོབ་ཨོཕ་འགྱོཝ་ད་ལུ་པར་འདི་ཚུ་ཨོཕ་འགྱོ་ནི་མེད་ཟེར་ཞུ་ནི། མཐོང་ནི་མེད། ཨིན་དེ་ར་འབད་རུང་ནང་ན་ལུ་ཏེ་སབ་ཊལ་ལེ་ཝེལ་ནང་ལུ་སེབ་འབད་དེ་གི་ཡོད་སྨོ་ཤིག་ལགས། ང་བཅས་ཀྱི་ལེབ་ཊོབ་འདི་ད་ལེབ་ཊོབ་ནང་ལུ་པར་བཙུགས་བཙུགས་ཏེ་གི་སྦེ་ད་ལེབ་ཊོབ་ཨོཕ་འབདཝ་ད་ལུ་ཡ་ད་པར་ཡར་སོ་ཡི་སྨ་རེ། ད་པར་མིན་འདུག་ཟེར་ང་བཅས་ཀྱིས་སླབ་ནི་མེད་ཟེར་ཞུ་ནི། ལེབ་ཊོབ་འདི་ཨོན་འབདཝ་ཅིག་ད་ཨ་ནི་པར་འདི་ལོག་སྟེ་གི་སྦེ་ང་བཅས་ཐོན་ཚུགས་ཟེར་ཞུ་ནི། མཐོང་ཚུགས་ཟེར་ཞུ་ནི། ཨ་ནི་བཟུམ་སྦེ་ང་བཅས་ཀྱི་ལས་ངན་པ་ཉོན་མོངས་པ་ལས་བརྟེན་ཏེ་གི་སྦེ་བསགས་པའི་གི་ད་ཨ་ནི་གི་རྣམ་པར་སྨིན་པ་ངན་པ་འདི་ལགས། ད་ཨ་ནི་ལེབ་ཊོབ་ནང་ལུ་ང་བཅས་ཀྱིས་པར་སེབ་འབད་དོ་བཟུམ་སྦེ་ང་བཅས་ཀྱི་སེམས་འདི་ནང་ལུ་ང་བཅས་ཀྱིས་མཐོང་ནི་མེད་པའི་གི་སེམས་འདི་ནང་ལུ་བག་ཆགས་ཀྱི་ཀུན་གཞི་ནང་ལུ་ད་ང་བཅས་ཀྱིས་ད་བསགསཔ་ཨིན་པས་ཟེར་ཞུ་ནི། ད་ཨ་ནི་བསགས་ཏེ་གི་སྡོད་མི་ཅིག་ལུ་ད་བག་ཆགས་ཟེར་སྨོ་ཤིག་ལགས། ད་ཨ་ནི་སླབ་ཨིན་པས་ཟེར་ཞུ་ནི། ད་དཔེ་འབད་བ་ཅིན་ད་ཨ་ལོ་ཆུང་ཀུ་ལ་ལུ་ད་ང་སློབ་དཔོན་གྱིས་དཔེ་ཆ་སྟོནམ་ཅིག་ར་ཀ་ཁ་ག་ང་ཟེར་ཚར་གཅིག་ཁོང་ལུ་སྟོནམ་ཅིག་ར་ཁོང་གིས་ཤེས་མས་སྨོ་ཤིག་ལགས། ཧ་གོ་འགྱོ་མས། ལ་ལུ་ག་དེམ་ཅིག་སྟོན་རུང་མ་ཤེས་མས། ད་ག་ཅི་སྦེ་ཟེར་ཞུ་བ་ཅིན་བག་ཆགས་ཡོདཔ་དང་མེད་པའི་ཁྱད་པར་ཨིན་ཟེར་ཞུ། ད་ཨ་ལུ་དེ་གིས་ཀ་ཁ་ག་ང་ཚར་གཅིག་བཏོནམ་ད་ལུ་ཤེས་མི་དེ་ཁོ་ཧེ་མ་ཁོ་ར་གི་སེམས་ཀུན་གཞི་ནང་ལུ་སེབ་འབད་དེ་གིས་སྦེ་བཞག་པའི་གི་རྟགས་ཨིན་ཟེར་ཞུ། ད་ལྟོ་བཏོནམ་ཅིག་ར་རྒྱུ་རྐྱེན་ཚོགས་འོང་པའི་གི་སྐབས་ལུ། Cause and condition ཚོགས་ཏེ་འོང་པའི་གི་སྐབས་ལུ་ཁོ་གིས་ཚེ་ཧེ་མ་གི་ད་ཨ་ནི་འདི་ད་ཅེ་རི་ཁྲ་ལམ་བཏང་སྟེ་གིས་སྦེ་ཁོ་ར་གིས་ཤེསཔ་སྦེ་ཅེ་རི་བཏང་ནི་ཅིག་དང་མ་ཤེསཔ་སྦེ་ཅེ་རི་བཏང་ནི། ད་ཨ་ནི་བཟུམ་སྦེ་བག་ཆགས་ཧེ་བིཊ་འདི་ཚེ་ཧེ་མ་གི་ཧེ་བིཊ་འདི་ཁོ་གིས་ད་ལྟོ་ཏེ་ཀ་ཁ་ག་ང་བཏོནམ་ཅིག་ར་ཁོ་ཤེས་འགྱོ་མི་འདི་ཨ་ནི་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་ཨ་ལུ་སོ་སོ་འདི་ག་དེམ་ཅིག་ཀ་ཁ་ག་ང་བཏོན་རུང་མ་ཤེས་མི་འདི་ཚེ་ཧེ་མ་ཀ་ཁ་ག་ང་ཟེར་མི་འདི་ཐོས་ར་མ་མྱོང་། སློབ་སྦྱོང་ཡོད་ར་མེད། དེ་ལས་བརྟེན་ཏེ་ཁོང་གིས་ད་ལྟོ་ཏེ་འཇམ་ཏོང་ཏོ་སྦེ་ཤེས་མ་ཚུགས་མི་འདི་ཨ་ནི་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཉོན་མོངས་པ་ཟེར་མི་འདི་འདོད་ཆགས་ཞེ་སྡང་གཏི་མུག་འདི་ཨིན་པས། ད་འདོད་ཆགས་ཞེ་སྡང་གཏི་མུག་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ལཱ་ཅིག་འབད། ལཱ་འབད་མི་གི་ད་ག་ཅི་སྨོ་ལགས་ནུས་པ་བཟུམ་ཅིག་མ་འོངས་པ་ལུ་ད་དེའི་འབྲས་བུ་ཐོབ་ཆོག་ཆོག་གི་ནུས་པ་འདི་ལུ་ད་བག་ཆགས་ཟེར་ཧེ་བིཊ། ང་བཅས་ཀྱི་སེམས་ལུ་སེབ་སྦེ་ད་སྡོད་མི་ཅིག་ལུ་ལགས་ད་བག་ཆགས་ཟེར་ད་དེ་སྦེ་སླབ་ཨིན་པས་ཟེར་ཞུ་ནི། ད་བག་ཆགས་གནས་ས་གི་ས་གོ་འདི་ག་ཏེ་སྨོ་ཟེར་བ་ཅིན་ད་ང་བཅས་ཀྱི་སེམས་ཀུན་གཞི་གི་ཁམས་འདི་ནང་ལུ་ཨིན་པས་ཟེར་ཞུ་ནི། ད་ཨ་ནི་ཀུན་གཞི་གི་ཁམས་འདི་ནང་ལུ་གནས་པའི་གི་རིང་ལུ་འདིའི་མིང་འདི་བག་ཆགས་ཀྱི་ཀུན་གཞི་ཟེར་ད་དེ་སྦེ་སླབ་ནི་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། I think this is the last question. Now, ད་ང་བཅས་ཀྱི་ཆོས་གྲོགས་བཀྲ་ཤིས་ཀྱི་ཁ་ཐུག་ལས་ལགས། Could you please explain what really is ཆོས and its difference between དམ་པའི་ཆོས། ད་ཆོས་དང་དམ་པའི་ཆོས་ཀྱི་ད་ཁྱད་པར་གྱི་སྐོར་ལས་ཨིན་པས་ཟེར་ཞུ་ནི། ད་ཆོས་ཟེར་མི་འདི་ད་ཅི་ཞུ་དོ་བཟུམ་སྦེ་ད་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་སྒྲོལ། ཐར་པ་དང་ཐམས་ཅད་མཁྱེན་པའི་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་རིན་པོ་ཆེ་ད་ཐོབ་ནི་གི་ཉམས་ལེན་ཅིག་ལུ་ཐོས་བསམ་སྒོམ་གསུམ་གྱི་ད་ཉམས་ལེན་ཅིག་ལུ་ཆོས་ཟེར་ཏེ་དེ་སྦེ་སླབ་ཨིན་པས་ཟེར་ཞུ་ནི། ཕྱིན་ཅི་མ་ལོག་པའི་གི་ད་ང་བཅས་ཀྱི་ལམ་སྟོན་མཛད་མི་ང་བཅས་ཀྱི་ཐར་ལམ་སྟོན་པའི་གི་ད་ཉམས་ལེན་ཅིག་ལུ་ཆོས་ཟེར་སླབ་ཨིན་པས་ཟེར་ཞུ་ནི། ད་དམ་པའི་ཆོས་ཟེར་ཨ་ནི་ཆོས་འདི་ལུ་ག་ཅི་སྦེ་དམ་པ་ཟེར་ག་ཅི་སྦེ་དམ་པ་ཨིན་ཟེར་སྨོ་ཤིག་ལགས། ཏེ་སླབ་དགོཔ་ཨིན་ན་ཟེར་ཞུ་བ་ཅིན། སྤྱིར་བཏང་ལུ་ང་བཅས་ཀྱི་ད་ཆོས་ཀྱི་རིམ་པ་ད་ཕྱིའི་ཆོས་ནང་གི་ཆོས་ཕྱི་རོལ་མུ་སྟེགས་པའི་གི་ཆོས་ཀླ་ཀློ་གི་ཆོས་ད་ནང་པའི་གི་ཆོས་ཟེར་ཆོས་ལུགས་རིགས་ལེ་ཤ་འདུག་སྨོ་ཤིག་ལགས། ད་ཆོས་རིགས་ལེ་ཤ་ཡོད་དེ་ར་འབད་རུང་ད་ཆོས་ལ་ལུ་གིས་ཚེ་ད་རིས་རྐྱངམ་གཅིག་གིས་ད་སྡུག་བསྔལ་སེལ་ཚུགས་པའི་གི་ནུས་པ་ཡོད་མི། ཆོས་ལ་ལུ་གིས་ད་ང་བཅས་ཀྱི་ད་ངན་སོང་ལས་གྲོལ་ཚུགས་པའི་གི་ངན་སོང་ཟེར་བའི་སྐབས་ལུ་དཔེ་འབད་བ་ཅིན་ད་དམྱལ་བ་ཡི་དྭགས་དུད་འགྲོ་ལ་སོགས་པ་ལས་ད་གྲོལ་ཚུགས་མི་དཔེ་སྦེ་ཞུ་དོ་ལགས། ཆོས་ལ་ལུ་གིས་ད་ང་བཅས་ཀྱི་ད་ནད་ལས་གྲོལ་ཚུགས་པའི་གི་ད་ཨ་ནི་བཟུམ་གྱི་ཆོས་ཀྱི་རིམ་པ་ཏེ་ལེ་ཤ་ཅིག་ར་ཡོདཔ་ཨིན་པས་ཟེར་ཞུ་ནི། དེ་འབདཝ་ད་ལུ་སྡུག་བསྔལ་ཆོས་ལ་ལུ་གིས་ད་སྡུག་བསྔལ་ཚེ་ད་ལྟ་གི་སྡུག་བསྔལ་ད་ཨ་ནི་བཟུམ་སྦེ་གྲོལ་ཚུགས་པའི་གི་ནུས་པ་ཡོདཔ་ཨིན་པས་ཟེར་ཞུ་ནི། ད་ཆོས་ལ་ལུ་གིས་སེམས་བདེ་བར་བཞག་ནི་གི་ཡང་ཅིན་ཆོས་ལ་ལུ་གིས་ད་ལྷ་ཡི་གོ་འཕང་ཐོབ་ནི་གི་ད་ཨ་ནི་བཟུམ་སྦེ་ཆོས་ཀྱི་རིམ་པ་ལེ་ཤ་ཡོདཔ་ཨིན་པས་ཟེར་ཞུ་ནི། ད་ཨ་ནི་ཚུ་གི་གྲས་ལས་ཆོས་འདི་ཚུ་གི་ནང་ལས་ད་མཆོག་ཏུ་གྱུར་པ་བླ་ན་མེད་པ་ད་དམ་པ་ཟེར་མི་འདི་ད་བསམ་གྱིས་མི་ཁྱབ་པ་ཁྱད་པར་དུ་འཕགས་པ་ཅིག་ལུ་གོཝ་ཨིན་པས་ཟེར་ཞུ་ནི། དམ་པ་ཟེར་སྨོ་ཤིག་ལགས། དམ་པ་ཟེར་མི་འདི་འབྱུང་བར་དཀོན་པ་བསམ་གྱིས་མི་ཁྱབ་པ་ད་གོང་ན་མེད་པ་བླ་ན་མེད་པ་དེ་ལས་ཁྱད་པར་དུ་འཕགས་པ་གཞན་མེད་མི་ཅིག་ལུ་ད་དམ་པ་ཟེར་སླབ་ཨིན་པས་ཟེར་ཞུ་ནི། ད་ང་བཅས་ལུ་ང་བཅས་ནང་པ་སངས་རྒྱས་པའི་གི་ཆོས་འདི་ག་ཅི་སྦེ་དམ་པ་ཟེར་བརྩིཝ་ཨིན་ན་ཟེར་ཞུ་བ་ཅིན་ལགས། ང་བཅས་ནང་པ་སངས་རྒྱས་པའི་གི་ཆོས་འདི་སྒྲུབ་ད་པ་ཅིན་ང་བཅས་འཁོར་བ་འདི་ནང་ལས་མཐའ་དག་སྦེ་གྲོལ་སྨོ་ཤིག་ལགས། སྐབས་ཐེངས་གཅིག་གི་བདེ་བ་མེན་པར་གཏན་གྱི་བདེ་བ། རྫོགས་ནི་མེད་པའི་བདེ་བ། འགྱུར་ནི་མེད་པའི་གི་བདེ་བ། རྡོ་རྗེ་ལྟ་བུའི་གི་བདེ་བ། ད་གི་ས་གོ་ལུ་ལྷོད་ཚུགས་པའི་གི་ད་ཉམས་ལེན་ཅིག་འབདཝ་ལས་བརྟེན་ཏེ་གིས་སྦེ་ཁྱད་པར་དུ་འཕགས་པ་བསམ་གྱིས་མི་ཁྱབ་པ་བླ་ན་མེད་པ་གོང་ན་མེད་པ་ཨ་ནི་ལས་ལྷག་སྟེ་གིས་སྦེ་ཐབས་ཤེས་ཉམས་ལེན་གཞན་ཅིག་མེདཔ་ལས་བརྟེན་ཏེ་གིས་སྦེ་ད་དམ་པའི་ཆོས་ཟེར་དམ་པ་ཟེར་ དག་ནི་དེ་སྦེ་ཏེ་སླབ་སླབ་ཨིན་པས་ཟེར་ཞུ་ནི། ཆོས་ཀྱི་ནང་ལུ་ཆོས་བསམ་གྱིས་མི་ཁྱབ་པ་ཡོད། ཕྱི་ནང་ཕྱི་པ་ནང་པ་སྨོ་ཤིག་ལགས། དག་ནི་བཟུམ་སྦེ་ད་ཀླ་ཀློ་གི་ཆོས་ལ་སོགས་པ་ལེ་ཤ་ཡོད། དག་ནི་གི་གྲས་ལས་ཁྱད་པར་དུ་འཕགས་པ། དེ་ལས་ལྷག་བཀྲ་ཤིས་པ་ཕུན་སུམ་ཚོགས་པ་ཅིག་མེད་པ་ཅིག་ལུ་ཏེ་དམ་པ་ཟེར་ཏེ་དེ་སྦེ་སླབ་ཨིན་པས་ཟེར་ཞུ་ནི། ད་ང་བཅས་ཀྱི་ཆོས་གྲོགས་འདི་ཚུ་གི་ཁ་ཐུག་ལས་ལགས། ད་ང་བཅས་ཆོས་གྲོགས་ཚུ་གི་ཁ་ཐུག་ལས་ད་དྲི་བ། ད་ད་རུང་ད་ཆོས་གྲོགས་ཅིག་གིས་ད་དྲི་བ་ཅིག་བཀོད་བཞག་ནུག་ཟེར་ཞུ་ནི། ད་ཨ་ནི་ད་མཇུག་སྦེ་ད་བཞག་སྟེ་གི་སྦེ་ད་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ནཱ་རྒྱང་མཐོང་ད་དངོས་མཐོང་སྦེ་ད་གཟིགས་ཞུ་མི་འདི་ཚུ་ཡང་ད་ཧ་ལམ་ཐུགས་ཨོམ་ངེས་ངེས་འོང་ཟེར་ཞུ་ནི། ད་ང་རའི་གི་ཁ་ཐུག་ལས་ནཱ་ལུ་དྲི་བ་བཀོད་མི་འདི་ཚུ་གི་ལན་གསལ་འདི་ཚུ་ད་ང་ར་ག་ནི་ཡང་མི་ཤེས། ཨིན་ཏེ་ར་འབད་རུང་ད་ང་བཅས་ཀྱིས་རྟེན་འབྲེལ་ཙམ་ལུ་ཕུལ་ཡི་ཟེར་ཞུ་ནི། ད་མཇུག་འདི་ད་སྤྲུལ་སྐུའི་རྣམ་གྲངས་ཀྱི་སྐོར་ལས་ཨིན་པས་ཟེར་ཞུ་ནི། ད་སྤྲུལ་སྐུའི་རྣམ་གྲངས་ཇི་ཙམ་ཡོད་ཟེར། ད་སྤྲུལ་སྐུ་གི་སྐོར་ལས། ད་སྤྲུལ་སྐུ་གི་སྐོར་ལས་ད་སྤྲུལ་སྐུ་ཟེར་མི་འདི་ད་ང་བཅས་ཀྱིས་མཁྱེན་དགོ་པ་ཅིན་ད་དེའི་སྐོར་ལས་ད་བསམ་གྱིས་མི་ཁྱབ་པ་ཅིག་ཏེ་དེ་སྦེ་ཡོདཔ་ཨིན་པས་ཟེར་ཞུ་ནི་ལགས། ང་བཅས་སྤྲུལ་སྐུ་སྤྲུལ་སྐུ་ཟེར་མི་འདི་ད་སྤྲུལ་སྐུ་ལུ་དཔེ་འབད་བ་ཅིན་ད་རྒྱལ་བ་བཀའ་ཡི་སྤྲུལ་སྐུ། རིག་པ་བརྡ་ཡི་སྤྲུལ། སྣང་བ་བརྡ་ཡི་སྤྲུལ་སྐུ། རིག་པ་དོན་གྱི་སྤྲུལ་སྐུ། དེ་ལས་གང་ཟག་སྙན་བརྒྱུད་ཀྱི་སྤྲུལ་སྐུ། དེ་ལས་མཆོག་གི་སྤྲུལ་སྐུ། མེ་བཙའ་གི་སྤྲུལ་སྐུ། བཟོ་ཡི་སྤྲུལ་སྐུ། ད་བོན་པོའི་སྤྲུལ་སྐུ། ད་ཨ་ནི་བཟུམ་སྦེ་ད་བསམ་གྱིས་མི་ཁྱབ་པ་ཅིག་ད་ཡོདཔ་ཨིན་པས་ཟེར་ཞུ་ནི། ད་སྤྲུལ་སྐུ་སྤྲུལ་སྐུ་ཟེར་བའི་གི་སྐབས་ལུ་སྤྱིར་བཏང་ད་རིས་ནངས་པ་ད་བླམ་ཅིག་གིས་ངོས་འཛིན་འབད་དེ་གི་སྦེ་ཆོག་ཐམ་གནང་སྟེ་གི་སྦེ་ད་ངོས་འཛིན་འབད་ནི་གི་ལུགས་སྲོལ་འདི་ལགས་ང་བཅས་ཀྱི་ད་སིསི་ཊམ་ཅིག་ཨིན་པས་ཟེར་ཞུ་ནི། སྤྲུལ་སྐུ་གི་ད་དངོས་གནས་དྲང་གནས་ཀྱི་ཡིན་ལུགས་ཀྱི་ད་སྤྲུལ་སྐུ་ངོས་འཛིན་འབད་ཐངས་ཀྱི་རིམ་པ་འདི་ད་དེ་སྦེ་མེན་ཟེར་ཞུ་ནི། ད་ང་བཅས་ཀྱི་སྤྲུལ་སྐུ་ཟེར་མི་འདི་གཞན་དང་གཞན་གྱི་ཡིག་ཐོག་གི་ཐོག་ཁ་ལུ་གནང་སྟེ་གི་སྦེ་ངོས་འཛིན་འབད་ནི་གི་ད་ལུགས་སྲོལ་འདི་སྤྱིར་བཏང་རང་རང་སོ་སོ་གི་ལུང་པ་རང་རང་སོ་སོ་གི་ད་རང་རང་སོ་སོ་གི་ད་སིསི་ཊམ་དང་འཁྲིལ་ཚུལ་གྱི་ཨིན་པས་ཟེར་ཞུ་ནི། དོན་ངོ་ལུ་སྤྲུལ་སྐུ་ཟེར་མི་འདི་ད་ང་བཅས་ཀྱིས་དགོངས་པ་བརྙེས་དགོ་པ་ཅིན་སྤྲུལ་སྐུ་ཟེར་མི་འདི་ད་ང་བཅས་ཀྱིས་འགྱོ་དགོ་པ་ཅིན་དང་པ་ར་རང་གི་སེམས་ཀྱི་གནས་ལུགས་འདི་རྟོགས་དགོ་པས་ཟེར་ཞུ་ནི། ཆོས་སྐུ་ཟེར་མི་གི་ད་དགོངས་པ་འདི་མངོན་དུ་གྱུར་དགོ་པས་ཟེར་ཞུ་ནི། ཆོས་སྐུ་གི་རྒྱལ་ས་འདི་འཛིན་དགོ་ཟེར་ཞུ་ནི། ད་རང་གི་སེམས་འདི་ད་ཆོས་སྐུ་ཨིན་པ་ངོ་འཕྲོད་དེ་གི་སྦེ་ཆོས་སྐུའི་རྒྱལ་ས་འཛིན་ཏེ་གི་སྦེ་སྟོང་པ་ཉིད་ཀྱི་དོན་རྟོགས་པའི་གི་ཤུལ་ལུ་སྟོང་པའི་གི་ཡོན་ཏན་འདི་ད་ཡེ་ཤེས་ལྔ་གི་ད་རོལ་པ་བསམ་གྱིས་མི་ཁྱབ་པ་ད་ཡེ་ཤེས་ལྔ་གི་ད་རྩལ་དང་རོལ་པ་གིས་ཕྱུག་དགོ་པས་ཟེར་ཞུ་ནི། རྩལ་དང་རོལ་པ་གིས་ཕྱུག་སྟེ་གི་སྦེ་དེའི་རྩལ་ལས་རང་རྩལ་ལས་ཐུགས་རྗེ་མ་འགགས་པ་སེམས་ཅན་གྱི་དོན་ལུ་ལགས་ད་ལྷུན་གྲུབ་ཏུ་དེ་སྦེ་ད་གཟུགས་སྐུ་གི་རྣམ་པ་སྦེ་ད་དེ་སྦེ་ད་སེམས་ཅན་གྱི་དོན་ལུ་ད་བྱོན་མི་འདི་ལུ་ད་སྤྲུལ་སྐུ་ཟེར་དེ་སྦེ་སླབ་ཨིན་པས་ཟེར་ཞུ་ནི། ད་སྤྲུལ་སྐུ་འདི་ད་སྤྱིར་བཏང་ལུ་ད་ང་བཅས་ཀྱི་མཆོག་གི་སྤྲུལ་སྐུ་མེ་བཙའ་གི་སྤྲུལ་སྐུ་ད་བོན་པོའི་སྤྲུལ་སྐུ་སྐྱེ་བོའི་སྤྲུལ་སྐུ་ལ་སོགས་པ་དེ་ལས་སྣང་བ་བརྡ་ཡི་སྤྲུལ་སྐུ། རིག་པ་དོན་གྱི་སྤྲུལ་སྐུ། རྒྱལ་བ་བཀའ་ཡི་སྤྲུལ་སྐུ། གང་ཟག་སྙན་བརྒྱུད་ཀྱི་སྤྲུལ་སྐུ་ལ་སོགས་པ་བསམ་གྱིས་མི་ཁྱབ་པ་ཅིག་ཏེ་དེ་སྦེ་ཡོདཔ་ཨིན་པས་ཟེར་ཞུ་ནི། ད་ཨ་ནི་གི་སྐོར་ལས་འདི་ད་གནམ་མེད་ས་མེད་ད་རྙོག་དྲ་ཆེན་པོ་ཅིག་ད་ཨིན་པས་ཟེར་ཞུ་ནི། དོན་ངོ་ལུ་ད་ང་བཅས་ཀྱི་སྤྲུལ་སྐུ་ཟེར་བའི་སྐབས་ལུ་ངོས་འཛིན། ངོས་འཛིན་ཟེར་བའི་སྐབས་ལུ་ཡི་གུ་གི་ཐོག་ཁ་ལུ་ངོས་འཛིན་མེནམ་ཞིན་ན་རང་གི་སེམས་ཀྱི་གནས་ལུགས་ཀྱི་ཐོག་ཁ་ལུ་རང་གི་དོན་ངོ་བོ་གི་དོན་དམ་གྱི་སྤྲུལ་སྐུ་ཟེར་མི་འདི་རང་གིས་རང་དང་པ་སེམས་འདི་ཆོས་སྐུར་རྟོགས། གཉིས་པ་ལོངས་སྤྱོད་རྫོགས་པའི་སྐུ་དང་ཞིང་ཁམས་ཀྱི་ད་དགོངས་པ་འདི་ད་རང་གིས་རང་དབང་གིས་རྙེད། མཐར་ཐུག་ལུ་བསྟན་པ་དང་སེམས་ཅན་གྱི་མཐའ་དོན་ལུ་ལྷག་བསམ་རྣམ་དག་གི་སྒོ་ནས་ད་བསྟན་འགྲོ་གི་དོན་ཆེན་མཐའ་རུ་ཕྱིན་པའི་གི་ཕྱིར་དུ་ད་བྱོན་མི་ཅིག་ཨིན་པ་ཅིན་ད་འདི་ད་སྤྱིར་བཏང་ད་ང་བཅས་ཀྱི་ད་ཆོས་ཡིན་པའི་ཡིན་ལུགས་ཀྱི་ངེས་དོན་གྱི་དབང་དུ་བཏང་པ་ཅིན་ད་སྤྲུལ་སྐུ་ཟེར་མི་འདི་འདི་ཨིན་པས་ཟེར་ཞུ་ནི། ད་རུང་ད་ང་བཅས་ཀྱི་ད་གསང་བ་ལུ་ད་རུང་སྤྲུལ་སྐུ་ཟེར་བའི་གི་སྐབས་ལུ་ལགས་ད་ནང་རྟོགས་པ་ད་བསམ་གྱིས་མི་ཁྱབ་པ་རྟོགས་ཚུལ། དེ་ལས་ཕྱི་ནང་གསང་བ་ཟེར་ད་སྤྲུལ་སྐུ་གི་ད་རྣམ་གཞག་དབྱེ་བ་ཕྱེ་སྟངས་འདི་ཚུ་ད་ལེ་ཤ་ཅིག་ར་ཡོད་ཟེར་ཞུ་ནི། འདི་ད་ང་བཅས་ཀྱི་ཆོས་ཀྱི་ད་རིམ་པ་འདི་ཚུ་ལེགས་ཤོམ་སྦེ་མཁྱེན་ཚར་བའི་གི་ཤུལ་ལུ་ད་སྤྲུལ་སྐུ་ཟེར་མི་འདི་ག་བཟུམ་ཅིག་ཨིན་ན། སྤྲུལ་སྐུ་ཟེར་མི་འདི་ག་བཟུམ་ཅིག་ལུ་སླབ་དགོཔ་ཨིན་ན། སྤྲུལ་སྐུ་ཟེར་མི་གི་ཡོན་ཏན་འདི་ག་བཟུམ་ཅིག་ཡོད་དགོཔ་ཨིན་ན། སྤྲུལ་སྐུ་ཟེར་མི་འདི་ཕྱི་ཁ་ལས་སླབ་དགོཔ་ཨིན་ན། སྤྲུལ་སྐུ་ཟེར་མི་འདི་ནང་ལས་སྐྱེ་དགོཔ་ཨིན་ན། སྤྲུལ་སྐུ་ཟེར་མི་འདི་ད་རང་གིས་ད་ག་བཟུམ་ཅིག་ལུ་ངོས་འཛིན་དགོཔ་ཨིན་ན། ད་རང་གི་ཆོས་ཀྱི་ཡོན་ཏན་མཐའ་དག་སྦེ་མཁྱེན། ཐོས་བསམ་ལེགས་ཤོམ་སྦེ་འབད། སྒོམ་པས་ད་སྒོམ་པ་ཉམས་ལེན་ལེགས་ཤོམ་འབད། སེམས་ཀྱི་གནས་ལུགས་འདི་ཚུ་རྟོགས། སྟོང་ཉིད་ཀྱི་དོན་རྟོགས། སྟོང་ཉིད་སྙིང་རྗེ་སྙིང་པོ་ཅན་གྱི་ཉམས་ལེན་འདི་ཚུ་མཐིལ་ཕྱིན་སྦེ་འབད། མཐར་ཐུག་ད་རིག་པ་འོད་གསལ་བ་གི་ད་དགོངས་པ་ངོ་འཕྲོད་འགྱོ་བའི་སྐབས་ལུ་ད་སྤྲུལ་སྐུ་ཟེར་མི་འདི་ག་ཨིན་ན་ག་བཟུམ་ཅིག་ཨིན་ན་ཟེར་མི་འདི་ད་ང་བཅས་ཀྱིས་མཁྱེན་ཚུགས་ཟེར་ཞུ་ནི། དེ་མེན་པ་ཅིན་སྤྱིར་བཏང་ལུ་ད་ང་བཅས་ཀྱིས་ད་ཕྱི་ཁ་གི་ད་ལུགས་སྲོལ་བཟུམ་ཅིག་གི་ཐོག་ཁ་ལུ་ད་སྤྲུལ་སྐུ་ཟེར་མི་འདི་ཊའི་ཊལ་བཟུམ་ཅིག་གི་ཐོག་ཁ་ལུ་སྤྲུལ་སྐུ་ཟེར་མི་འདི་ང་བཅས་ད་སྤྱིར་བཏང་གི་ད་སྨོ་ཤིག་ལགས། ད་ཨ་ནི་གི་ཐོག་ཁ་ལུ་ར་མནོ་བསམ་བཏང་སྟེ་གི་སྦེ་ད་ང་བཅས་ད་ལུས་འགྱོ་མི་ཡང་ད་ལེ་ཤ་ཅིག་ར་ཡོད་ཟེར་ཞུ་ནི། དོན་ངོ་ལུ་ད་ཆོས་སྐུ་གི་དགོངས་པ་རྟོགས། ཆོས་སྐུ་གི་རྒྱལ་ཚབ་འཛིན། ད་ཆོས་སྐུ་གི་རྒྱལ་ཚབ་འཛིན་ཚར་བའི་གི་ཤུལ་ལུ་ད་ལོངས་སྤྱོད་རྫོགས་པའི་སྐུ་དང་ཞིང་ཁམས་ཇི་ལྟ་བ་མཁྱེན་པའི་ཡེ་ཤེས་ཇི་སྙེད་གཟིགས་པའི་གི་ཡེ་ཤེས་ཡེ་ཤེས་གཉིས་ལྡན་གྱི་དགོངས་པ་དེ་ཉིད་དུ་མེད་པ་རྟོགས་པ་ཅིན་ད་རང་གི་སེམས་འདི་ནང་ལུ་ཆོས་དབྱིངས་ཡེ་ཤེས་མེ་ལོང་ཡེ་ཤེས་མཉམ་ཉིད་ཡེ་ཤེས་སོར་རྟོག་ཡེ་ཤེས་བྱ་གྲུབ་ཡེ་ཤེས་ལ་སོགས་པ་ཡེ་ཤེས་དགོངས་པ་ཡེ་ཤེས་ལྔའི་དགོངས་པ་དེ་དུས་དང་རྣམ་པ་ཀུན་ཏུ་དེའི་ཐོག་ཁ་ལུ་ད་འདི་མངོན་དུ་ད་གྱུར་མི་ཅིག་ད་མངོན་དུ་གྱུར་བའི་གི་ཤུལ་ལུ་ཐུགས་རྗེ་མ་འགགས་པ་གཞན་དོན་ཁོ་ན་ད་སྐྱོང་དགོ། ད་སྐྱོང་དགོ་ནི་དེ་ཨིན་མི་དེ་ད་སྤྲུལ་སྐུ་གི་འགན་ཁུར་ཨིན་པས་ཟེར་ཞུ་ནི། ད་ཨ་ནི་འདི་ཚུ་ལུ་ད་སྤྲུལ་སྐུ་ཟེར་དེ་སྦེ་སྤྱིར་བཏང་ལུ་ད་རང་ངོས་ནས་ད་དེ་སྦེ་ད་ང་བཅས་ཀྱིས་ངོས་འཛིན་དགོ་ནི་ཨིན་པས་ཟེར་ཞུ་ནི། ད་དེའི་སྐོར་ལས་ད་བསམ་གྱིས་མི་ཁྱབ་པ་ཅིག་ད་ཡོདཔ་ཨིན་པས་ཟེར་ཞུ་ནི། ད་ང་རའི་གི་ཁ་ཐུག་ལས་ད་ག་ནི་ཡང་མི་ཤེས་ཟེར་ཞུ་ནི། ལགས་སོ། ད་ད་རིས་ད་ཨ་ནེམ་ཅིག་སྦེ་ད་བཞག་དགོ་པས་ཟེར་ཞུ་ནི། ད་ནངས་པ་ལས་ད་རུང་ད་ང་ར་གིས་དུས་ཚོད་ཐོབ་ད་ཨ་ནི་འབད་བ་ཅིན་ད་ང་བཅས་ད་ཆོས་གྲོགས་ཚུ་དང་གཅིག་ཁར་ལུ་ལགས་ད་ང་ར་ཤེསཔ་མཐོངམ་ད་ག་ནི་ཡང་མེད་དེ་ར་འབད་རུང་ད་ང་བཅས་ཀྱི་ཚེ་རབས་ཐོག་མ་མེད་པ་ནས་ལེན་འགྲོ་ཡོད་མི་གི་ཆོས་གྲོགས་ཚུ་དང་གཅིག་ཁར་ལུ་ད་གྲོགས་ཉམས་མྱོང་ཅན་གྱི་གྲོགས་ཉམས་མྱོང་ཅན་གྱི་གོ་བསྡུར་སེམས་ལ་ཕན་ཟེར་གཅིག་གིས་གཅིག་ལུ་སྨོ་ཤིག་ལགས། ལ་ལུ་གིས་དྲི་བ་བཀོད། ལ་ལུ་གིས་ཐུགས་འཆར་བཀོད། ང་ར་གིས་ད་ནཱ་ལུ་ད་བསམ་འཆར་བཟུམ་ཅིག་སྦེ་ད་དྲི་བ་ད་གནམ་མེད་ས་མེད་རྒྱ་ཆེན་པོ་ཅིག་ད་ཨ་ནི་བཟུམ་ཅིག་ཕུལ་མ་ཚུགས་དེ་ར་འབད་རུང་ད་ཁ་ཤས་སྐམ་པོ་གི་ཐོག་ཁ་ལུ་ད་ནཱ་ལུ་ཕུལ། ད་ང་བཅས་ཚུ་ག་ར་ད་གཅིག་གིས་གཅིག་ལུ་ད་དེ་སྦེ་ད་ལེགས་ཤོམ་འགྱོ་ཚུགས་པའི་གི་ད་རེ་བ་དང་སྨོན་ལམ་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི། བདག་ལ་བཟང་ངན་ལས་ཀྱི་འབྲས་བུ་གང་། གནས་སྐབས་མཐར་ཐུག་བྱ་བའི་རྗེས་འཛིན་ཤོག། འགྲོ་རྣམས་བླ་མེད་ཐེག་པའི་སྒོར་ཞུགས་ནས། ཀུན་བཟང་རྒྱལ་སྲས་ཆེན་པོ་ཐོབ་པར་ཤོག། རྒྱལ་བ་ཀུན་གྱི་སྨོན་ལམ་གཅིག་པུར། རྒྱལ་བའི་ཡོངས་བསྔོ་ཐེག་མཆོག་རྫོགས་པ་ཆེ། རྒྱལ་དབང་པདྨའི་རིང་ལུགས་སྔ་འགྱུར་བའི། རྒྱལ་བསྟན་ཕྱོགས་མཐར་ཁྱབ་པའི་བཀྲ་ཤིས་ཤོག། ད་ང་ར་ད་ག་ཅི་ཐུན་བཏང་སྟེ་ར་འབད་རུང་ང་ར་ག་ཏེ་སྡོད་རུང་ག་ཏེ་འགྱོ་རུང་ད་ང་ར་ད་རྫོགས་པ་ཆེན་པོའི་གི་ཆོས་ལུ་བསམ་གྱིས་མི་ཁྱབ་པ་དད་པ་ཅིག་ཡོད། ང་ར་རྫོགས་པ་ཆེན་པོའི་གི་ད་ཉམས་ལེན་འདི་ག་ནི་ཡང་ད་འབད་ཤེསཔ་ཅིག་དང་མཐོངམ་ག་ནི་ཡང་མེད། ཨིན་རུང་རྫོགས་པ་ཆེན་པོ་ཟེར་གོ་ཙམ་ཅིག་གིས་བསམ་གྱིས་མི་ཁྱབ་པ་ད་དད་པ་སྐྱེས་ཏེ་གི་སྦེ་ད་སྡོད་མི་ཅིག་འབདཝ་ལས་བརྟེན་ཏེ་གི་སྦེ་ད་ཨ་ནི་རྫོགས་པ་ཆེན་པོའི་གི་ད་བཀྲ་ཤིས་ཀྱི་སྨོན་ལམ་འདི་ད་ཨ་རྟག་ར་ཕུལ་དོ་ཟེར་ཞུ་ནི། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་དང་། གོང་ནས་གོང་དུ་འཕེལ་བར་ཤོག། ནམ་མཁའི་མཐར་ཐུག་མཐའ་ཡས་སེམས་ཅན་རྣམས། མ་བོས་བཞིན་དུ་སྐུ་གསུམ་མངོན་གྱུར་ཏེ། ཕ་མ་གྲོགས་གྲོགས་སེམས་ཅན་མ་ལུས་པ། ཕྱམ་གཅིག་གདོད་མའི་ས་ལ་ཕྱིན་པར་ཤོག། ཨོཾ་བཛྲ་སཏྭ་ཧཱུྃ། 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 ལགས་སོ། བཀའ་དྲིན་ཆེ།